ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་སྤྱན་འདྲེན་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཏེ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་གཞུང་གི་བཅའ་ཡིག་2022ཅན་མ་གུ་ལུ་ཏེ་བཀའ་ཤོག་ཅིག་གནང་སྟེ་ཡོད་མི་འདི་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལན་དེ་ནི་སྤྱི་ལོ་2019ཡི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་རྒྱལ་སྲུང་ཟེར་ང་བཅས་རའི་མི་ཚེ་ནང་འགྲན་ཟླ་དང་བྲལ་བའི་རྒྱལ་རབས་ཅན་གྱི་ལས་འགུལ་ཅིག་འགོ་བཙུགས་ནི་གི་གནས་ཚུལ་མི་མང་ལུ་ཤེས་པའི་རྗེས་སུ་རྒྱལ་སྲུང་གི་ཁྱད་དུ་འཕགས་པའི་དགོངས་པ་དང་ཁེ་ཕན་དམིགས་གཏད་ལུ་མི་སེར་གྱི་བློ་གཏད་དང་ཡིད་ཆེས་བྱུང་ཡོད་པའི་ཁར་ངོས་ལེན་དང་རྒྱབ་སྐྱོར་ཡང་སྦོམ་སྦེ་ར་ཡོདཔ་མཁྱེན་གསལ་བྱུང་ཡི། རྒྱལ་སྲུང་ལས་བརྟེན་ཏེ་ང་བཅས་རའི་མ་འོངས་འབྲུག་གི་མི་སེར་ན་གཞོན་ཆ་ཁྱབ་ཀྱི་ཀུན་སྤྱོད་རྣམ་གཞག་དང་སྒྲིག་ལམ་ཆོས་གསུམ་བྱ་བ་སྤྱོད་ལམ་རིག་རྩལ་དང་ལྕོགས་གྲུབ་དེ་ལས་འབྲུག་མི་ཨིན་པའི་ངེས་ཤེས་ལུ་ཕན་རླབས་རྒྱ་ཆེཝ་སྦེ་ར་བྱུང་། ན་གཞོན་ཆ་ཁྱབ་ལས་རིམ་འདི་བརྒྱུད་དེ་ལེགས་སྒྱུར་གྱི་ཉམས་མྱོང་གཅིག་མཚུངས་སྦེ་ཐོབ་པའི་སྒང་ལས་ཁོང་རའི་བར་ན་མི་ཚེ་གཅིག་བློ་མཐུན་མཛའ་གྲོགས་ཀྱི་འདུ་ཤེས་ཡར་དྲག་འགྱོ་བའི་ཁར་དཔལ་ལྡན་འབྲུག་པའི་རྒྱལ་ཁབ་ལུ་དད་དམ་དེ་ལས་ཁོང་རའི་རྒྱུད་ལུ་ཡོད་པའི་རང་བཞིན་གྱི་རིག་རྩལ་ནུས་སྟོབས་དང་གསར་རྩོམ་གསར་གཏོད་ཀྱི་ལྕོགས་གྲུབ་ཚུ་ཡར་འཕེལ་བཏང་ཚུགས་ནི་ཨིནམ་མ་ཚད་ལྷག་པར་དུ་འབྲུག་གི་མ་འོངས་མཐའ་དོན་ལུ་རྒྱལ་ཡོངས་ངོ་རྟགས་གཅིག་མཚུངས་སྦེ་ཁྱབ་སྤེལ་འབད་དགོཔ་ཁག་ཆེ་ཧིང་ལུ་ཡིད་ཆེས་བསྐྱེད་ཚུགས་ནི་ཨིན་པས། རྒྱལ་སྲུང་ལས་རིམ་ལས་བརྟེན་ན་གཞོན་ཆ་ཁྱབ་ཁོང་རའི་མི་ཚེ་འཚོ་ཐབས་ལུ་ཕན་ནི་ཨིནམ་མ་ཚད་རྒྱལ་ཁབ་ཀྱི་ཆབ་སྲིད་གོང་འཕེལ་བཏང་ཐབས་ལུ་ཡང་ཕྱག་ཕྱིད་ཞུ་ཚུགས། འདས་པའི་ལོ་གཉིས་ཀྱི་ནང་འཁོད་ནད་ཡམས་ཀོ་བིཌ་ཀྱི་གདོང་ལེན་སྦོམ་སྦེ་ར་ཐོན་རུང་རྒྱལ་སྲུང་འགོ་བཙུགས་ནིའི་གྲ་སྒྲིག་ཚུ་འབད་བའི་སྒང་ར་ཡོད། ཕྱིའི་མཐུན་རྐྱེན་གཙོ་བོ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་བཞེངས་ནི་གི་ཕྱག་ལཱ་ཚུ་འགོ་བཙུགས་ཡོད་མིའི་ནང་ཤུལ་ལས་ན་གཞོན་བུ་ཚུ་དང་བུམོ་སྟོང་ཕྲག་ཁྲི་ཕྲག་ལས་བཅད་དེ་རྒྱལ་སྲུང་གི་སྦྱོང་བརྡར་འབད་འོང་། ལྟེ་བ་དེ་ཚུ་ཡང་རང་ལུགས་བཟོ་བཀོད་དང་དེང་སང་གི་བཟོ་རིག་འཕྲུལ་རིག་མཉམ་འདུས་འབད་དེ་བཞེངས་དོ་ཡོད་མི་ཚུ་ང་བཅས་རའི་རྒྱལ་ཁབ་ཀྱི་ས་ཁྱོན་དང་རྒྱལ་རབས་ནང་ད་ཚུན་གཞན་ར་མ་མྱོང་བའི་ཤུལ་བཞག་ཁྱད་དུ་འཕགས་པ་ཅིག་ལུ་འགྱུར་ནི་ཨིན་པས། ཕྱིའི་གཞི་རྟེན་གྱི་བཟོ་བཀོད་དང་མཛེས་ཧིང་རྣམ་པར་དག་པ་སྦེ་བཞེངས་མི་དེ་དང་མཚུངས་སྦེ་སྤུས་ཚད་དང་གནས་ཚད་ལྡན་པའི་ནང་གི་སློབ་ཚན་དང་རྩ་གཞུང་ཚུ་དགོཔ་ཨིན། ཨ་ནི་སློབ་ཚན་དང་རྩ་གཞུང་ཚུ་རྒྱལ་སྤྱིའི་གནས་ཚད་ལས་མ་དྲང་མ་ཞནམ་ཅིག་འབད་དགོཔ་ཨིན། རྒྱལ་སྤྱིའི་གནས་ཚད་དང་མཚུངས་པའི་སློབ་ཚན་དང་རྩ་གཞུང་བརྩམ་ནི་གི་ཕྱག་ལཱ་དང་སློབ་དཔོན་དང་ལེགས་སྦྱར་བའི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོད། ཕྱིའི་གཞི་རྟེན་དང་ནང་གི་སློབ་ཚན་རྩ་གཞུང་གཉིསཔོ་དེ་བར་ན་བཅའ་ཁྲིམས་ལེགས་ཤོམ་ཅིག་དང་སྒྲིང་སྒྲིང་ཅིག་ལུ་རག་ལས་དགོ། བཅའ་ཁྲིམས་དེ་གིས་རྒྱལ་སྲུང་དང་འབྲེལ་བའི་མངའ་ཞབས་ཀྱི་ཐུགས་ཀྱི་དགོངས་པ་དང་དམིགས་གཏད་ཚུ་གསལ་སྟོན་འབད་དགོཔ་མ་ཚད་དེ་ཚུ་སྒྲུབ་ནིའི་དོན་ལུ་གཙུག་སྡེ་དང་འབྲེལ་ཡོད་འགན་ཁུར་རྒྱུ་དངུལ་དེ་ལས་ལས་རིམ་ཚུ་ཁ་གསལ་སྦེ་བཀོད་དགོ། འདས་པའི་ལོ་ངོ་གཉིས་ཀྱི་ནང་འཁོད་རྒྱལ་སྲུང་བཅའ་ཡིག་འདི་ཟིན་བྲིས་བཏབ་པའི་རྗེས་སུ་མཁས་མཆོག་ཚུ་གིས་བསྐྱར་ཞིབ་དང་ལེགས་བཅོས་ཚུ་ཚུལ་མཐུན་སྦེ་འབད་ཡོད་པའི་ཁར་རྫོང་ཁག་20ནང་མི་མང་གྲོས་བསྟུན་ལས་རིམ་ཡང་ནད་ཡམས་ཀོ་བིཌ་ཀྱི་སྒྲིག་གཞི་ལུ་གནས་ཏེ་འབད་ཡོད་མི་དང་ལྷན་རྒྱས་གཞུང་ཚོགས་དང་སྤྱི་ཚོགས་ཀྱི་འཐུས་མི་མཉམ་གྲོས་བསྟུན་འབད་མི་དེ་གིས་ཁེ་ཕན་སྦོམ་བྱུང་ཡི། འབྲུག་གི་སྤྱི་ཚོགས་ཀྱིས་རྒྱལ་སྲུང་བཅའ་ཁྲིམས་འདི་ཆ་འཇོག་གྲུབ་གནང་བའི་ཉིནམ་འདི་རྒྱལ་རབས་ཅན་ཅིག་འོང་ནི་ཨིནམ་མ་ཚད་སྤྱི་ལོ་2024གི་ལོ་ལུ་རྒྱལ་སྲུང་ལས་རིམ་ཚུ་འགོ་བཙུགས་ནིའི་དོན་ལུ་ཐུན་མོང་མ་ཡིན་པའི་ཕྱག་ལཱ་ཅིག་ལུ་འགྱུར་ནི་ཨིནམ་ལས་མངའ་ཞབས་རང་ལས་རྒྱལ་ཁབ་དང་མི་སེར་གྱི་སྲུང་སྐྱོབ་དང་དགའ་སྐྱིད་ལུ་ཕན་རླབས་རྒྱ་ཆེཝ་སྦེ་འབྱུང་བཅུག་ཟེར་བའི་ཐུགས་སྨོན་དང་རེ་བ་བསྐྱེད་དེ་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་རྩ་ཚན་གཉིས་པའི་དོན་ཚན་16པའི་ལྔ་པ་ལས་འཁྲུངས་པའི་ཁེ་དབང་ལྟར་དུ་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་གཉིས་ལུ་རྒྱལ་སྲུང་བཅའ་ཡིག་འདི་སྤྱི་ཚོགས་ནང་ངོ་སྤྲོད་དང་གསུང་གྲོས་གནང་ནིའི་དོན་ལུ་བཀའ་ཤོག་འདི་རང་ལུགས་གནམ་ལོ་ཆུ་རྟ་ཟླ་9པའི་ཚེས་11ལུའམ་སྤྱི་ལོ་2022ཟླ་11པའི་ཚེས་4ལུ་གནང་བ་གལ། འབྲུག་མངའ་བདག་རྒྱལཔོ། གནས་སྤོ་ཡི་ར་འགྱོ་མི་ཏེ་བྱ་ཁྲུང་ཁྲུང་དཀརམོ་ཚུ་འཁྱམ་ས་གི་རྒྱལ་ཁབ་ཚུ་ནང་ལུ་བྱ་འདི་ཚུ་ཉམས་སྲུང་འབད་དེ་བཞག་ནི་འདི་དཀའ་ངལ་བྱུང་དོ་ཡོདཔ་ཨིན་པས། དེ་གིས་སྦེ་ཏེ་རྒྱལ་སྤྱིའི་གནས་ཚད་ནང་ལུ་ར་བྱ་འདི་ཚུ་ཉམས་སྲུང་འབད་ནི་ལུ་ཏེ་མཉམ་འབྲེལ་འབད་དགོཔ་ཨིན་པས། ཏེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ཚོགས་སྡེ་གིས་འབྲུག་དང་རྒྱ་གར་དེ་ལས་ཏེ་རྒྱ་ནག་གི་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་བྱ་ཁྲུང་ཁྲུང་ཚུ་ཏེ་ཉམས་སྲུང་ཉམས་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག། ཏེ་བྱ་ཚུ་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་ནི་གི་དོན་ལུ་ཏེ་རྒྱལ་ཁབ་ལྔའི་ནང་ལས་རྒྱལ་སྤྱིའི་མཁས་མཆོག་ཚུ་གིས་ཏེ་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ད་རིས་མཇུག་བསྡུ་མི་ཞལ་འཛོམས་འདི་ནང་ལུ་ཡུ་ཨེསི་དང་རྒྱ་གར་རྒྱ་ནག་དང་འཇར་མ་ནི་དེ་ལས་ཨོསི་ཊ੍ރེ་ལི་ཡ་ལས་ཞིབ་འཚོལ་དང་མཐའ་འཁོར་དེ་ལས་ཤེས་ཡོན་མཁས་མཆོག་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་མཁས་མཆོག་ཚུ་གིས་བྱ་ཁྲུང་ཁྲུང་དཀརམོ་དང་བྱ་འདི་ཚུ་འཁྱམ་སའི་ས་གནས་འཛིན་སྐྱོང་འབད་ནི་ནང་ལུ་ཞིབ་འཇུག་ཚུ་འབད་ནུག། ཨིན་རུང་བྱ་ཚུ་ཉམས་ནི་གི་ཉེན་ཁ་ཆེ་ཤོས་འདི་ར་བྱ་འདི་ཚུ་འཁྱམ་སའི་བཟའ་སྤྱོད་འབད་མི་ས་ཆ་ཚུ་བསྒྱུར་བཅོས་འབད་དོ་ཡོད་མི་འདི་ཡོདཔ་ཨིན་མས། Locally, like, there are, of course, issues of, you know, habitat degradation. རྒྱལ་ཁབ་ནང་འཁོད་ལུ་ཡང་བྱ་ཚུ་འཁྱམ་སའི་ས་གོ་མར་ཉམས་འགྱོ་དོ་ཡོད་པའི་དཀའ་ངལ་ཡོད། དེ་ཡང་སོ་ནམ་གྱི་ལཱ་འབད་ནིའི་དོན་ལས་ས་གཞི་རྒྱ་སྐྱེད་འབད་མི་དང་ས་གཞི་ནང་ལུ་རྫས་སྦྱོར་ཡོད་པའི་ལུད་ཚུ་ལག་ལེན་འཐབ་མི་དེ་གིས་བྱ་འདི་ཚུ་གི་རྩྭ་དང་ཚང་བཅའ་སྡོད་ས་ལས་ཕར་གནོད་པ་འདུག། དེ་བཟུམ་སྦེ་འཕྲལ་ཁམས་ཅིག་ཁར་རོ་ཁྱི་སྤྱང་ཁྱི་ཚུ་གིས་ཡང་བྱ་ཁྲུང་ཁྲུང་ཚུ་ལུ་གནོད་པ་བཀལ་བའི་སྟབས་མ་བདེཝ་ཚུ་ཐོན་ཡི། These are some of the challenges. And then recently we have issues with the wild dogs or the stray dogs, actually. ཏེ་མཐའ་འཁོར་ཉམས་སྲུང་མཁས་མཆོག་ཚུ་དང་འཁྲིལ་བ་ཅིན་ལྷ་བྱ་ཚུ་འཁྱམ་སའི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་གི་ལས་རིམ་ཡང་མིན་འདུག་ཟེར་ཨིན་མས། དེ་གིས་སྦེ་འབྲུག་དང་རྒྱ་གར་དེ་ལས་རྒྱ་ནག་རྒྱལ་ཁབ་ཚུ་གི་བར་ན་བྱ་འདི་ཚུ་ཉམས་སྲུང་འབད་ནི་ནང་ལུ་དུས་ཚོད་ཁར་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེཝ་ཡོདཔ་ཨིན་མས། ཏེ་རྒྱལ་སྤྱིའི་བྱ་ཁྲུང་ཁྲུང་དཀརམོ་གི་གཞི་ཚོགས་གཞི་བཙུགས་འབད་མི་གིས་སླབ་མི་ནང་རྒྱལ་ཁབ་གསུམ་གྱི་བར་ན་མཉམ་རུབ་ཀྱི་རྒྱབ་སྐྱོར་འབད་དགོཔ་འདུག་ཟེར་ཨིན་མས། The meeting of specialists from India, China, and རྒྱ་གར་དང་རྒྱ་ནག་དེ་ལས་འབྲུག་ལས་མཁས་མཆོག་ཚུ་གི་ཞལ་འཛོམས་འདི་ཁག་ཆེ་ཏོག་ཏོ་ཅིག་ཨིན་མས། འདི་ཡང་རབས་ཆད་ནི་ཉེན་ཁ་ཡོད་མི་བྱ་ཁྲུང་ཁྲུང་ཚུ་རྒྱལ་ཁབ་གསུམ་གྱི་བར་ན་འཁྱམ་དོ་ཡོདཔ་ལས་རྒྱལ་ཁབ་ག་ར་གིས་བྱ་ཚུ་ཉམས་སྲུང་འབད་ནི་གི་དོན་ལས་ལཱ་གཅིག་ཁར་འབད་དགོཔ་འདུག། And these birds do not recognize international borders. ད་རུང་ཞལ་འཛོམས་ཀྱི་སྐབས་ལུ་བྱ་ཁྲུང་ཁྲུང་དཀརམོ་ཚུ་ཉམས་སྲུང་འབད་ནིའི་དོན་ལས་རྒྱལ་སྤྱིའི་འཐབ་ཇུས་དང་ལེན་འཆར་གཞི་བརྩམ་ནི་གི་བསྟུན་གྲོས་ཡང་འབད་ནུག། ཏེ་ཞལ་འཛོམས་དེ་ཡང་རྒྱལ་སྤྱིའི་ཁྲུང་ཁྲུང་དཀརམོ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་དབངམོ་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་སྤེལ་ཁང་ནང་ལས་ཀརྨ་དབང་འདུས་ཀྱིས་འབྲུག་རྒྱལ་ཡོངས་ཀྱི་ཕྱེམ་ལ་འདི་ལོག་ངོས་འཛིན་འབད་ནི་ལས་འགོ་བཙུགས་ཏེ་ཕྱེམ་ལ་ཚུ་གི་སྐོར་ལས་ཏེ་སྐད་དེབ་ཚུ་པར་སྐྲུན་འབད་མི་ཚུ་བརྩིས་ཏེ་སྦེ་རྒྱལ་ཁབ་ནང་ཕྱེམ་ལ་ཉམས་སྲུང་འབད་ནི་ལུ་ཏེ་བརྩོན་ཤུགས་བསྐྱེད་དེ་ཡོདཔ་ཨིན། དེ་གིས་སྦེ་ཏེ་ཁ་ཙ་ཁོ་གིས་འཆི་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཞི་གཉེར་གཟེངས་ཐོན་གྱི་རྟགས་མ་དེ་ཞུ་སྟེ་ཡོདཔ་ད་ཏེ་རྟགས་མ་དེ་ལོ་གཉིས་ཀྱི་བར་ན་ཚར་རེ་བྱིནམ་ཨིན་མས། ཀརྨ་དབང་འདུས་ལུ་འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཞི་གཉེར་གཟེངས་ཐོན་གྱི་རྟགས་མ་དེ་འབྲུག་སྐལ་ལྡན་གནས་སྟངས་ཚོགས་སྡེ་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་གནང་ཡི། ཏེ་ཀརྨ་དབང་འདུས་འདི་ནགས་ཚལ་འགོ་དཔོན་ཅིག་ཨིནམ་ད་ད་རེས་ཁོ་ར་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་སྤེལ་ཁང་ནང་ལུ་ཞིབ་འཚོལ་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ཨིན་མས། ཁོ་གིས་སྤྱི་ལོ་2009ལུ་ལུད་ལོབ་ཌཱནསི་གློ་རི་ཟེར་མི་འདི་འབྲུག་རྒྱལ་ཡོངས་ཀྱི་ཕྱེམ་ལ་སྦེ་ལོག་སྟེ་ར་ངོས་འཛིན་འབད་དེ་ཡོདཔ་ཨིན། ཏེ་ཁོ་གིས་ཕྱེམ་ལ་འདི་བཀྲ་ཤིས་གཡང་རྩེ་ལུ་ངོས་འཛིན་འབད་དེ་ཡོདཔ་ད་དེ་སྤྱི་ལོ་1933ལུ་བྲི་ཊིཤ་གི་རྩི་ཤིང་རིག་པའི་མཁས་མཆོག་ཅིག་གིས་འགོ་དང་པ་ངོས་འཛིན་འབད་དེ་ལོ་76གི་ཤུལ་ལས་ཨིན་མས། ད་རུང་ཁོ་གིས་གཞན་མི་ཕྱེམ་ལ་གི་རིགས་60ཡང་ངོས་འཛིན་འབད་དེ་ཡོད་ས་ལས་34འདི་འབྲུག་ལུ་ཕྱེམ་ལ་གི་རིགས་གསརཔ་སྦེ་ཐོན་ཡོདཔ་ཨིན་མས། མ་གཞི་ལགས་ང་གིས་ཨ་ནི་བཟུམ་འདི་མཐོང་ཟེར་མ་མནོ་ལགས། ང་གིས་ཨ་ནི་བཟུམ་འདི་གནམ་མེད་ས་མེད་ད་རིས་འདི་ང་ལུ་ཨ་ནི་བཟུམ་འདི་གནམ་མེད་ས་མེད་གོ་སྐབས་ཅིག་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། མ་གཞི་ལགས་ང་ ཨ་ནི་བཟུམ་འདི་ང་ཡོན་ཏན་གནམ་མེད་ས་མེད་ཨ་ནི་མེད་ལགས། ཡོད་ནི་འདི་ང་གིས་མི་ཚེ་གཅིག་ནང་ཨ་ནི་བཟུམ་མནོ་བསམ་ཡང་བཏང་བཏངམ་མེད་ལགས། ད་དུས་ཅི་ལས་འབད་བ་ཅིན་ཏེ་ཨ་ནི་བཟུམ་ཏེ་ང་ལུ་ཨ་ནི་བཟུམ་ཅིག་ཏེ་ནཱ་ལས་འབྲུག་རྒྱལ་བཞི་པ་གིས་གསོལ་རས་གནང་སྦེ་གནམ་མེད་ས་མེད་ཨ་ནི་བཟུམ་ད་ག་དེ་སྦེ་ཞུ་ན་མི་ཤེས་པས་ལགས། ད་ང་ ཏེ་ཀརྨ་གིས་སློབ་རིམ་བརྒྱད་པ་ཚུན་ཚོད་ལྷབ་སྟེ་ཡོདཔ་ད་ཁོ་གིས་ལོ་25གི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་ནུག། འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་ཞིང་ངེ་གཟེངས་ཐོན་གྱི་རྟགས་མ་དེ་མི་ངོ་རྐྱང་དང་སྡེ་ཚན་དེ་ལས་གཙུག་སྡེ་ཚུ་གིས་འབྲུག་གི་མཐའ་འཁོར་གནས་སྟངས་དེ་ཉེན་སྲུང་དང་ལྡན་པའི་ཁར་ཡུན་བརྟན་སྦེ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ཡོད་མི་ལུ་བྱིན་དོ་ཡོདཔ་ཨིན་མས། ཏེ་རྟགས་མ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རང་དོན་ཡལ་བར་དོར་གཞན་དོན་ཁོ་ན་ལུ་བརྩོན་ཏེ་ཕྱག་ལཱ་བཟང་པོ་མཛད་གནང་མི་ལུ་གུས་བཏུད་ཞུ་ནི་གི་དོན་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ས་དྲོ་པ་ཆུ་ཚོད་2ཕྱེད་ཁམས་ཅིག་ཁར་བལ་པོ་གི་ཏེ་ནུབ་ཕྱོགས་ཁ་ཐུག་ས་ཡོམ་ཅིག་རྐྱབ་མི་དེ་གིས་མི་ལྔ་ལུ་རྨ་སྐྱོན་དང་ཏེ་གཞན་མི་དྲུག་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་རྒྱལ་ཡོངས་ས་ཡོམ་རིག་པའི་ལྟེ་བ་དང་འཁྲིལཝ་ད་ཏེ་ས་ཡོམ་དེ་གི་ཤུགས་ཚད་དེ་མེག་ནི་ཊིའུཌ་6དང་ཏེ་ཚེག་6རྐྱབ་སྟེ་ཡོདཔ་ཨིན་མས། དྷོ་ཏི་རྫོང་སྡེའི་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཤི་རྐྱེན་བྱུང་མི་ག་ར་ས་ཡོམ་རྐྱབ་མི་དེ་གིས་ཁྱིམ་ཚུ་མེདཔ་བཏང་པའི་སྐབས་རག་རོག་ཚུ་གིས་ཨེབ་ནུག་ཟེར་ཨིན་མས། རྨ་སྐྱོན་བྱུང་མི་ལྔཔོ་དེ་ས་གནས་ཀྱི་སྨན་ཁང་ནང་སྨན་བཅོས་འབད་བར་བསྐྱལ་ནུག། ཏེ་ཀཏ་མན་ཌུ་པོསཊ་ཟེར་མི་བརྡ་བརྒྱུད་ལས་ཁང་དང་འཁྲིལཝ་ད་ས་ཡོམ་གྱི་བྱེམ་དེ་ཀཏ་མན་ཌུ་དང་རྒྱ་གར་ལུ་ཡང་ཚོར་ཏེ་ཡོདཔ་ལས་སྡོད་ཁྱིམ་དག་པ་ཅིག་ར་མེདཔ་བཏང་ནུག་ཟེར་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་ནང་སྲོག་སྐྱབས་འབད་མི་ཚུ་གིས་རག་རོག་ཚུ་བསད་དེ་མི་ཚུ་འཚོལ་བའི་མཐོང་སྣང་ཚུ་སྟོནམ་ཨིན་མས། ཏེ་བལ་པོ་ལུ་སྤྱི་ལོ་2015ལུ་ས་ཡོམ་ཚར་གཉིས་རྐྱབ་མི་དང་བསྟུན་མི་སྟོང་ཕྲག་དགུ་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་ཁྲོམ་དང་ལོ་བརྒྱ་ཕྲག་ལས་ལང་མི་ལྷ་ཁང་དང་དགོན་སྡེ་ཚུ་མེདཔ་བཏང་མི་གི་བྱེམ་དེ་ར་སངས་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལུ་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་ཚེས་16ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་བཟང་རུང་ས་བདག་ངན་པ་དབྱིབས་ལ་དོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་1དང་སྐར་མ་13ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་9པའི་ཚེས་17ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གལ་ཆེ་བའི་གི་ཏེ་ལཱ་དང་བྱ་བ་ཚུ་ག་ནི་ཡང་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ལས་རིམ་ནང་ལུ་ཏེ་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་སྟེ་སྲོལ་རྒྱུན་དང་འབྲེལ་བའི་གི་ཏེ་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་བྱ་དོན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དུས་ཆེན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་17645044གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་བ་བི་ས་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367དང་17500316དེ་ལས་1780 211ཀྱི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་17372087དང་77382685དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་གསོ་དཔྱད་ཀྱི་དོན་ལུ་1778469དང་17618237དེ་ལས་1788718ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.bt གི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.bt གི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-326-0434དང་326-0435གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་KV་11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་ཐུན་དངུལ་ཀྲམ་19,500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་ཏི་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། ཏི་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་འདི་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་འདི་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དེད་ཞིནམ་ལས་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། ད་ངེའི་མིང་འཇིགས་མེད་འོད་ཟེར་ཟེར་སླབ་ཨིན། ཀརྨ་ཨོ་རྒྱན་ཨིན་ཟེར་ཞུ་ནི་ལགས། ངེའི་མིང་འདི་བསྟན་འཛིན་ལྷུན་གྲུབ་ཨིན་ཟེར་ཞུ་ནི་ཨིན་ལགས། ངེའི་མིང་འདི་བསོད་ནམས་སྒྲོལ་མ་ཨིན། ང་རའི་ཁ་ཐུག་ལས་འབད་བ་ཅིན་ད་ལམ་ལུགས་སྲོལ་ཟེར་བའི་སྐབས་སུ་ལུ་ད་ང་བཅས་ཀྱི་མནོ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་ཕམ་བཟང་པོའི་བཙུགས་བཞག་བཞག་པའི་ལམ་ལུགས་སྲོལ་ཨིན་ཟེར་དེ་སྦེ་མནོ་བཏངམ་མས་ཟེར་ཞུ་ནི། ད་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་ལམ་ལུགས་སྲོལ་ཟེར་མི་འདི་ཨིན་ཅི་མིན་ཅི་ཕ་མ་གིས་འབད་མི་འདི་མེན་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་གིས་སྦེ་འགྱུར་བ་འཕོ་འགྱུར་དང་བསྟུན་ཏེ་སྦེ་ཁྲིད་དེ་གིས་སྦེ་འོང་དགོ་པས་ལགས། ལམ་ལུགས་སྲོལ་ཟེར་བ་ཅིན་ཨ་ནི་ང་བཅས་རའི་དུས་ཚོད་དང་བསྟུན་ཏེ་གིས་སྦེ་ཨ་ནི་གནས་སྟངས་དང་འཁྲིལ་ཡི་ཅིག་དགོཔ་ག་ཅི་འདུག་ག་མིན་འདུག་ག། ང་བཅས་ཀྱི་ད་མི་སྡེ་ནང་ལུ་ཕན་ཐོགས་ག་ཅི་འདུག་ག་མིན་འདུག་ག། ཨ་ནི་གནས་སྟངས་དང་འཁྲིལ་ཡི་ཅིག་འོང་མི་གི་ལམ་སྲོལ་དཔེར་ན་འབད་བ་ཅིན་ལུམ་རེ་ལུ་སྲོལ་རེ་ལམ་ལུགས་ལུ་ཆོས་ལུགས་རེ་ཟེར་དོ་བཟུམ་སྦེ་ཨ་ནི་བཟུམ་ཅིག་འོང་ནི་མས་ཟེར་བའི་གི་བསམ་འཆར་ཅིག་ཨིན་ལགས། ང་གིས་འབད་རུང་ངེའི་ཆ་རོགས་ཀྱིས་ཡང་ཞུ་དོ་བཟུམ་སྦེ་ལམ་ལུགས་སྲོལ་ཟེར་མི་འདི་ཏེ་གནས་སྟངས་ཅིག་གི་ནང་ལུ་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་དེ་སྦེ་ཨ་ནི་ཨིང་སྐད་ནང་ལུ་འབད་བ་ཅིན་ཨི་བོལབ་ཟེར་ཞུ་ནི། ཏེ་ཨ་ནི་སྦེ་འགྱུར་བ་དང་བསྟུན་ཏེ་འགྱུར་ནི་ཟེར་ཞུ་ནི། ཏེ་གཅིག་ལས་འབད་བ་ཅིན་ཏེ་ང་བཅས་ར་གི་ཨ་ནི་སྔོན་བྱོན་རྒྱལ་བ་གོང་ཕམ་ཚུ་གིས་ཏེ་ཤུལ་བཞག་བཟུམ་ཅིག་ཨིན་མས། ཏེ་ང་བཅས་ར་གིས་ད་ལྟོ་ལག་ལེན་འཐབ་ད་ལུ་ཏེ་ལམ་ལུགས་སྲོལ་ཟེར་དེ་སྦེ་སླབ་ནི། ལམ་ལུགས་སྲོལ་ཟེརཝ་ད་ལུ་ད་ད་རེས་ནངས་པ་ང་བཅས་ར་སྨོ་ལགས། ཕ་མ་འབད་དེ་འབད་རུང་འདྲ། ན་གཞོན་འབད་དེ་འབད་རུང་འདྲ། ག་ར་འབད་དེ་འབད་རུང་ལམ་ལུགས་སྲོལ་ཟེར་བའི་སྒང་ལས་ཨ་ནི་མི་ཟེར་མི་འདི་འགོ་དང་པ་བྱུངམ་ད་ལུ་ར་མི་གི་སྡོད་ས་གི་ཁྱིམ་གྱི་བཟོ་བཀོད་མ་འདྲཝ་སྦེ་བྱུང་། ཁོང་ར་གི་རིག་པ་གིས་སྦེ་བཟོ་སྦེ་མ་འདྲཝ་ཅིག། མི་རེ་རེ་གིས་རེ་རེ་སོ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 ་སྦེ་ཨ་ནི་སྦེ་ལུང་པ་སོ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 ་སྦེ་ཁྱབ་སྟེ་གིས་སོ་སོ་སྦེ་ཕྱེ་ཡར་སོ་ནུག་པ་ལགས། ཨ་ནི་སྦེ་ཕྱེཝ་ད་ལུ་ད་དཔེ་འབད་བ་ཅིན་ད་རེས་ང་བཅས་ར་གི་ཤར་ཕྱོགས་པའི་གི་ལུགས་སྲོལ་ཟེར། ལྷོ་མཚམས་པའི་གི་ལུགས་སྲོལ་ཟེར། དེ་ལས་སྔ་ལོགས་ཀྱི་ལུགས་སྲོལ་ཟེར། འདི་བུམ་ཐང་གི་ལུགས་སྲོལ་ཨིན་ཟེར། འདི་ཁེངས་པ་གི་ལུགས་སྲོལ་ཨིན་ཟེར་མི་འདི་ཚུ་ག་ར་ག་དེ་སྦེ་སྨོ་ཟེར་བ་ཅིན་ཨ་ནི་དང་པོ་མི་ལུང་པ་སོ་སོ་ནང་ལུ་རང་རང་སོ་སོ་གི་ལུགས་སྲོལ་སོ་སོ། ཁ་སླབ་ཐངས་སོ་སོ། བཞེས་སྒོ་བཟའ་ཐངས་སོ་སོ། ཁྱིམ་གྱི་བཟོ་བཀོད་འདི་ཚུ་ག་ར་སོ་སོ་སོ་སྦེ་བྱུང་ནུག། ཨ་ནི་རིམ་པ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 ་སྦེ་བྱུང་མི་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་ཕ་མ་ལས་ཕ་མ་རིམ་པ་རིམ་པ་སྦེ་བརྒྱུད་དེ་འོང་མི་འདི་ཨ་ནི་འདི་ལུ་ལམ་ལུགས་སྲོལ་ཟེར་སླབ་ཨིན། ད་ཨ་ནི་ལྟ་བ་དང་གོམས་པ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཨ་ནི་ང་བཅས་རའི་ལམ་སྲོལ་འདི་ལུ་བརྟེན་ཏེ་གིས་སྦེ་བྱུངམ་མས་པ་ཏེ་ལགས། ཨ་ནི་ལམ་སྲོལ་འདི་ལེགས་ཤོམ་འབད་བ་ཅིན་ང་བཅས་ར་གི་ལྟ་བ་དཔེར་ན་ང་ར་གི་ལྟ་བ་འདི་དཀའ་སྤྱད་ཁུར་དུ་ཁྱེར་ནུག་ན་བྱ་བ་གང་ཡང་དཀའ་བ་མེད་ཟེར། ང་ར་གིས་རྩ་འགེངས་ཏེ་འབད་ནི་ཟེར་མི་ཅིག་ང་བཅས་ར་གི་སེམས་འདི་ང་བཅས་ར་གི་སྲོག་ཤིང་བཟུམ་སྦེ་ལྟ་བ་འདི་སྒྲིང་སྒྲིང་སྦེ་བཟོ་ཚུགས་པ་ཅིན་ཨ་ནི་འདི་ང་བཅས་ར་གི་སེམས་ཨ་ནི་ལཱ་ག་ཅི་ར་འབད་རུང་སྒྲིང་སྒྲིང་སྦེ་འབད་ཚུགས་ནི་མས་པ་ལགས། ཏེ་ཨ་ནི་ལྟ་བ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ལམ་སྲོལ་ལས་བྱུངམ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་རའི་ཁ་ཐུག་ལས་འབད་བ་ཅིན་ད་ལྟ་བ་འདི་ད་ང་བཅས་ར་གི་ལམ་སྟོན་བཟུམ་ཅིག་མས་ལགས། ང་བཅས་ར་གི་ལཱ་འབད་ལམ་སྟོན་བཟུམ་ཅིག་ང་རའི་ཁ་ཐུག་ལས་ཏེ་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ལམ་སྲོལ་ཟེར་མི་འདི་ང་བཅས་ཀྱིས་ཧ་ག་དེ་སྦེ་གོ་དགོཔ་སྨོ་ཟེར་བ་ཅིན་ཕྱི་ཁ་ལུ་ང་བཅས་ཀྱིས་ཁ་སླབ་ད་ལུ་ལམ་སྲོལ་ཟེར་སླབ་ཨིན། མི་ཏོ་གིས་བལྟཝ་ད་ལུ་ཨ་ཕི་ནཱ་གོ་ཅིག་གྱོན་ཏེ་འདུག་དཀྱི་ར་ཅིག་གྱོན་ཏེ་འདུག་འདི་འབྲུག་པའི་གི་ལམ་སྲོལ་ཨིན་འབྲུག་པའི་ལུགས་སྲོལ་ཨིན་ཟེར་མི་མི་ག་ར་གིས་ཤེས། དེ་འབདཝ་ད་ལུ་ལམ་སྲོལ་འདི་ངོ་མ་སྦེ་མནོ་བསམ་བཏང་སྟེ་གི་སྦེ་འབད་བ་ཅིན་ཨ་ནི་འདི་ཕར་ཕྱིའི་ལམ་སྲོལ་ཟེར་སླབ་ཨིན། ཨ་ནི་འདི་ཕྱི་ཁ་གི་ལམ་སྲོལ་འདི་ཨ་ནི་སྦེ་ཨིན་ཟེར་སླབ་ཨིན། ད་ཨ་ཕི་འདི་ལས་ཁག་ཆེ་ཤོས་འདི་ག་ཅི་འདི་ཁག་ཆེ་ཟེར་བ་ཅིན་ཨ་ནི་ནང་གི་སེམས་ཀྱི་ལམ་སྲོལ་འདི་ཁག་ཆེ་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ང་འབྲུག་པའི་མི་སེར་ཅིག་ཨིན། ངེ་གི་འགན་ཁག་ངོ་མ་འདི་ང་འབྲུག་རྒྱལ་ཁབ་རྩ་བ་གསུམ་གྱི་ཕྱག་ཞུ་ནི་གི་འགན་ཁག་འདི་ང་ལུ་ཕོགཔ་ཨིན། ཨ་ནི་འབད་ནི་འདི་གིས་འབྲུག་ལུ་ཁག་ཆེ་ཤོས་འདི་ག་ཅི་སྨོ། རང་གི་རང་དབང་རང་བཙན་གྱི་འདི་བདག་འཛིན་འབད་ནི། རང་དབང་རང་བཙན་བདག་འཛིན་འབད་ནི་འདི་འབྲུག་པའི་གི་ལམ་སྲོལ་འདི་འབྲུག་པའི་ལམ་སྲོལ་འདི་ང་གིས་ཏེ་བདག་འཛིན་འབད་ནི་ཨིན་ཟེར་བའི་གི་སེམས་ཀྱི་དམ་བཅའ་འདི་རང་གི་ནང་གི་ལམ་ལུགས་སྲོལ་འདི་ནང་གི་ལམ་སྲོལ་ནང་ལུ་ཡོད་པ་ཅིན་ཕྱི་གི་འབད་བཞག་བྱ་བཞག་དང་ཕྱི་གི་ཁ་སླབ་སྟངས་དང་ཕྱི་གི་ཨ་ནི་འདི་རང་བཞིན་མེདཔ་ཤེས་འོང་ཟེར་ཞུ་ནི། ངེའི་ཁ་ཐུག་ལས་འབད་དེ་ར་འབད་ས་ཅི་རུང་ལམ་སྲོལ་ཟེར་མི་འདི་དང་བརྩི་མཐོང་ཟེར་མི་འདི་ཁ་ཕྱེ་མི་ཚུགསཔ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། དེ་སྦེ་ཞུ་དགོ་པའི་གི་རྒྱུ་མཚན་འདི་ག་ཅི་སྨོ་ཟེར་འདྲི་ཅིག་འབད་བ་ཅིན་ད་བརྩི་མཐོང་ཟེར་མི་འདི་ཏེ་ཆ་བཞག་བསྐྱེད་ནི་ཅིག་ཨིན་མས་པ། ཏེ་དཔེ་འབདཝ་འདྲི་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཕམ་བཟུམ་ཅིག་ཏེ་ད་རང་གི་ཁྱིམ་ནང་ལུ་ཏེ་དུས་བརྒྱ་ལམ་ཅིག་འོང་མི་གི་སྐབས་སུ་ལུ་འབད་བ་ཅིན་ང་བཅས་ར་གིས་བརྩི་མཐོང་ག་བཟུམ་ཅིག་བསྐྱེད་དགོ། ཏེ་ཨ་ནི་འདི་བརྩི་མཐོང་གི་གྲངས་སུ་འགྱོ་ནི་མས་ཟེར་ཞུ་ནི། ང་ར་གིས་འབད་བ་ཅིན་ཏེ་དེ་ལས་ཨ་ནི་སྦེ་ད་བུ་གཞི་གིས་ཕམ་ལུ་ཆ་བཞག་བསྐྱེད་ནི་དང་ཏེ་དེ་ལས་ཕམ་མ་ཡིན་པའི་གི་མགྱོནམ་གཞནམ་འོང་སྟེ་ར་འབད་ས་ཅི་རུང་མགྱོནམ་གི་གདོང་བསུ་འབད་ནི་ཅིག་འབད་ཐངས་ཅིག་ཡོདཔ་ཏེ་འབྲུག་པའི་གི་ལམ་སྲོལ་ནང་ལུ། ཨ་ནི་འདི་ཚུ་དེ་ལུ་བལྟ་སྟེ་གི་སྦེ་འབད་བ་ཅིན་ཏེ་ང་གིས་འབད་བ་ཅིན་བརྩི་མཐོང་ཟེར་མི་འདི་ཏེ་ལམ་སྲོལ་གྱི་ནང་གསེས་ནང་ལུ་ཚུད་དེ་གི་སྦེ་འགྱོཝ་མས་ཟེར་ཞུ་ནི་ལགས། དཔེ་འབདཝ་འདྲི་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་སྔར་སྲོལ་གྱི་ལམ་ལུགས་ཏེ་སྔར་སྲོལ་ལམ་ལུགས་བཟང་པོ་སྒྲིག་ལམ་རྣམ་གཞག་ལ་སོགས་པ་འདི་ཚུ་ཏེ་སྔར་སྲོལ་གྱི་མར་ཆང་དྲང་ནི་བསུ་བ་སེར་སྦྲེང་འབད་ནི་འདི་ཚུ་ཨིན་པས། ཨ་ནི་འདི་ཚུ་ལུ་ང་བཅས་ཀྱིས་བརྩི་མཐོང་བསྐྱེད་དེ་གི་སྦེ་ཏེ་ད་ལྟོ་གི་བར་ན་ལས་ལོ་མང་རབས་ཅིག་གི་ནང་འཁོད་ནང་ལུ་ཧེ་མ་ལས་ད་ལྟོ་ཚུན་ཚོད་ང་བཅས་ཀྱིས་བརྩི་མཐོང་བསྐྱེད་དེ་གི་སྦེ་རྒྱུན་སྐྱོང་སྦེ་བདག་འཛིན་འཐབ་སྟེ་བཞག་ཡོདཔ་ཏེ་སྨོ་ལགས། ཏེ་ཨ་ནི་འབད་ནི་དེ་གིས་སྦེ་ཏེ་ཨ་ནི་ལམ་སྲོལ་ཟེར་མི་འདི་དང་བརྩི་མཐོང་ཟེར་མི་གཉིས་ཏེ་རྟེན་ཅིང་འབྲེལ་འབྱུང་བཟུམ་སྦེ་ཏེ་ཁོང་གཉིས་གཅིག་བཟུམ་སྦེ་ཏེ་ད་ཅི་ནཱ་ལས་གསུང་དོ་བཟུམ་སྦེ་ར་ང་རའི་སེམས་ཁ་ལས་དེ་སྦེ་ར་འཆརཝ་མས་ཟེར་ཞུ་ནི་ལགས། ད་ལམ་སྲོལ་འདི་ང་བཅས་ཀྱིས་ད་ནཱ་ཡང་ཞུ་དོ་བཟུམ་སྦེ་ར་ཨིན་པས། ང་བཅས་རའི་སྲོག་ཤིང་བཟུམ་སྦེ་སྨོ། ང་བཅས་ར་མནོ་བསམ་བཏང་ཐངས་ལཱ་འབད་ཐངས་དང་འདི་དང་ང་བཅས་ཀྱི་ནང་འབད་བཞག་མནོ་བསམ་བཏང་ཐངས་ག་ར་ཚང་སྟེ་ཡོད་པ་ཅིན་ལེགས་ཤོམ་འདུག་པ། ང་བཅས་ར་རྒྱལ་ཁབ་ནང་མི་ཡང་འཛོམས་ལེ་ཤ་འདུག། དེ་འབདཝ་ད་ད་རེས་ནངས་པ་གི་དུས་ཚོད་ལྟཝ་ད་ལུ་ཨ་ལུ་འདི་ཚུ་མང་ཤོས་ར་ད་ཕམ་སྤུན་ཆ་འདི་ཚུ་ཁྱིམ་ནང་ལུ་སྟབས་མ་བདེཝ་ཐོན་མི་འདུག། ཏེ་དེ་ཐོག་ཁ་ལས་ཁོང་ར་སློབ་གྲྭ་ནང་ལས་ཕར་འབད་རུང་ཆ་རོགས་འདི་ཚུ་གིས་སྨོ་ག་ཅི་ར་ཁོང་ད་ལེགས་ཤོམ་མ་འབད་ག་ཅི་ར་ད་ཨ་ནི་བཟུམ་སྦེ་སྨོ་ད་ཨིང་སྐད་ནང་འབད་བ་ཅིན་བུ་ལི་ཟེར་ག་མེན་བུ་ལི་འབད་ད་ཨ་ནི་བཟུམ་འབད་རུང་ར་ཁོང་ར་ཁྱིམ་ནང་ལུ་ག་དེ་སྦེ་ཕམ་གྱིས་བསྟེན་ཅི་རུང་ཅིག་སློབ་གྲྭ་ནང་ལུ་ལྷོད་པའི་སྒང་ལས་ཁོང་ཆ་རོགས་ཨ་ནི་བཟུམ་ངན་པ་འདི་ཚུ་ཅིག་ཁར་ཕྱད། དེ་ལས་ཁོང་ར་ད་བུ་འབད་རུང་བུམོ་འབད་རུང་གཅིག་གཅིག་བར་ན་ཨ་ནི་སྦེ་དབྱེ་བ་ཕྱེ་ནི་གི་འདུག་པ་ལགས། ད་རེས་ད་ཟེར་བ་ཅིན་འཕྲུལ་ཆས་འདི་ཚུ་གི་ཞོར་ལས་ང་བཅས་ཚུ་གང་མི་གུ་ཨ་ནི་ད་སོ་ཤལ་མི་ཌི་ཡ་གི་ཐོག་ལས་འབད་བ་ཅིན་ག་ཅི་སྨོ་ཅིག་ང་བཅས་ར་གིས་གནམ་མེད་མ་མཐོང་མི་འདི་ཚུ་འཛམ་གླིང་ནང་ལུ་འབད་མི་གི་འབད་བཞག་བྱ་བཞག་འདི་ཚུ་མ་རུང་མ་རུང་ག་ར་མཐོངམ་མས་པ་ལགས། ད་འཕྲུལ་ཆས་ཞོར་ལས་ཏེ་ཨ་ནི་འཕྲུལ་ཆས་ཞོར་ལས་ཨ་ནི་འདི་ཚུ་ཨ་ནི་བཟུམ་མཐོང་ཡང་དེ་སྦེ་སློབ་གྲྭ་ནང་ལུ་ག་མནོ་བསམ་དེ་བཟུམ་སྦེ་བཏང་པ་ཅིན་ང་བཅས་ར་ད་རེས་ནངས་པ་འབད་བ་ཅིན་ཨ་ནི་འདི་ཚུ་ཁྱིམ་ནང་བ་འདི་མངམ་སློབ་གྲྭ་ནང་སྡོད་ནི་འདུག་པ། ད་དུས་ཚོད་འདི་བལྟ་བ་ཅིན་ཏེ་ད་སློབ་གྲྭ་ནང་ལུ་དུས་ཚོད་མངམ་སྡོད་པའི་སྐབས་སུ་ལུ་ཆ་རོགས་ངན་པ་ད་ཆུང་ཀུ་ལེགས་ཤོམ་ད་ཆུང་ཀུ་ང་བཅས་ཕམ་འདི་ཚུ་གིས་ཏན་ཏན་སྦེ་བལྟ་བ་ཅིན་ལགས། ཏེ་ཨ་ནི་ལུ་ཨ་ནི་འདི་ཚུ་ཆ་རོགས་འདི་ཚུ་ངན་པ་འདི་ཚུ་ཕྱད་ལཱ་ག་མི་གུ་མེད་ལཱ་ཞུ་མི་མེད་ལཱ་འདི་ཚུ་འབད། ཏེ་ཨ་ནི་བཟུམ་འབད་ཞོར་ཁ་ལུ་ཁོང་ར་ཡང་ཁྱིམ་ནང་ལུ་སྡོད་མི་གི་ཨ་ནི་ཕམ་གྱིས་ལེགས་ཤོམ་སྦེ་འབད་བསྟེན་བྱིན་མི་གི་ལམ་སྲོལ་དང་ཨ་ནི་འདི་ཚུ་ཆོས་ཀྱི་སྡེ་ཁག་ལུ་འབད་རུང་ག་ཅི་ཨིན་རུང་ལགས་ག་ར་ཨ་ནི་ཡིད་འབྱུང་མེད་པ་ཏེ་ཆ་རོགས་འདི་ཚུ་ཡང་ངན་པ་འབད། དེ་ལས་རང་དཔེ་ཆ་ལྟཝ་ད་ལུ་སློབ་དཔོན་འདི་ཚུ་གིས་ཡང་ཅིག་ལེགས་ཤོམ་སྦེ་བྱིན་མ་བཏུབ། ཡང་དཔེ་ཆ་ལྟ་བའི་ཞོར་ཁ་ལུ་རང་འབད་མ་ཚུགསཔ་འདི་འབད་རུང་ར་སློབ་དཔོན་འདི་ཚུ་གིས་ཡང་ཅིག་མར་ཕབ་རྐྱབ་བཏང་བཟུམ་འབད་ནི་ལས་ཁྱིམ་ནང་ལུ་ག་ཅི་བསྟེན་བྱིན་འདི་འབད་རུང་ཆོས་ཀྱི་སྡེ་ཁག་འདི་འབད་རུང་ཨ་ནི་འདི་ཚུ་མནོ་བསམ་བཏང་ཐངས་ནང་ལུ་གསོ་སྐྱོང་མེད་པ། ད་ཨ་ནི་ལུ་ང་གིས་འབད་བ་ཅིན་ངེའི་བསམ་འཆར་འདི་སློབ་གྲྭ་ནང་ལུ་སློབ་དཔོན་དང་དེ་ལས་སློབ་གྲྭ་ནང་རྐྱངམ་ཅིག་མེན་པར་ག་ཏེ་ར་འགྱོ་རུང་ཨ་ནི་འདི་ཚུ་མར་ཆུང་ཀུ་ནང་ལས་སྦོམ་མ་འགྱོ་ཚུན་ཚོད་ ཁོང་ར་གི་ཆ་རོགས་ཨ་ནི་སྦེ་དེ་ལས་ང་གིས་ད་ཨིང་སྐད་ནང་འབད་བ་ཅིན་ཨེན་ཝའི་རོན་མེནཊ་ཟེར་ཞུ་ནི། ཨེན་ཝའི་རོན་མེནཊ་གི་ཨེལ་ཌར་ཚུ་ལུ་ད་ལམ་སྲོལ་འདི་ཨ་ནི་སྦེ་གནམ་མེད་ས་མེད་འགྱུར་བ་ཨ་ནི་སྦེ་འགྱོ་ནི་གི་ཉེན་ཁ་ཨ་ནི་སྦེ་བཟོཝ་མས་ཟེར་མནོཝ་མས། ཨ་ནི་ད་ཨིན་ཏོ་ཅིག་ཁ་ཏེ་ཨིན། ཏེ་དེ་འདི་མ་པ་ཏེ་ནཱ་གིས་གསུངས་མི་འདི་མ་པ་བདེན་མས་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ང་ར་གི་བསམ་འཆར་འབདཝ་འདྲཝ་ཅིག་འབད་བ་ཅིན་ཏེ་ད་བུ་མཁས་རུང་ཕ་མའི་བསླབ་བྱ་དགོ་ཟེར་སྨོ་ཤིག་ལགས། ཏེ་ང་བཅས་ར་ཕམ་གྱིས་ཏེ་ཕྱི་ནང་ལས་ར་ཆ་རོགས་ལེགས་ཤོམ་ད་འདོམས་དགོ་སྨ་རེ་ཟེར། ཆ་རོགས་བཀྲ་མ་ཤིསཔ་ད་མ་འདོམས་སྨ་རེ་ཟེར། དཔེ་ཆ་ལེགས་ཤོམ་སྦེ་བལྟ་དགོ་སྨ་རེ་ཟེར། ཏེ་དེ་བཟུམ་སྦེ་ཕམ་གྱིས་ང་བཅས་ར་གི་བསླབ་བྱ་དེ་སྦེ་བྱིན་ནི་ཡོད་པའི་ཁར་ལུ་ཏེ་ང་བཅས་ར་གི་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ཏེ་དེ་ལས་ང་བཅས་ར་གི་ལུང་འདི་ཚུ་དེ་སྦེ་ཕངས་ཏེ་བཞག་ནུག་ལགས། ཏེ་གྲོགས་ངན་པ་རྫ་མའི་རྐུབ་དང་འདྲ། གང་རེག་པ་ཐམས་ཅད་ནག་པོར་འགྱུར་ཟེར། ཆ་རོགས་ངན་པ་འདི་རྫམ་གྱི་ཨ་བུ་བཟུམ་སྦེ་ཨིན་ཟེར། ཤམ་བཟུམ་སྦེ་ག་ཏེ་སྐྱེ་ས་ལུ་གནགཔོ་འགྱུར་ཡི་ཟེར། ཏེ་དེ་གིས་མ་ཚད་པར་ཏེ་དོ་རུང་གང་ཞིག་གསེར་གྱི་རི་ལ་གནས་ཙ་ན། དེ་ཡི་འདབ་ཆགས་ཐམས་ཅད་གསེར་དུ་འགྱུར། གང་ཞིག་དུག་གི་རི་ལ་གནས་ཙ་ན། དེ་ཡི་འདབ་ཆགས་ཐམས་ཅད་དུག་ཏུ་འགྱུར་ཟེར་བའི་གི་ཏེ་ཨ་ནི་བཟུམ་སྦེ་ཏེ་ཆ་རོགས་འདི་ཨིན་ཅི་མིན་ཅི་བཟང་པོ་བསྟེན་དགོ་ཟེར་བའི་གི་བསླབ་བྱ་ཆོས་ཀྱི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་འཇིག་རྟེན་གྱི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་ཨ་ནི་སྦེ་ཚུད་དེ་ཡོད། ཏེ་ཕམ་འདི་གིས་ལེགས་ཤོམ་སྦེ་ཧེ་མ་ལས་ར་ཨ་ལུ་འདི་གི་སེམས་ཁ་ལུ་ཏེ་ལེགས་ཤོམ་སྦེ་ལྕགས་བཀལ་ཏེ་གིས་སྦེ་བསླབ་བྱ་བྱིན་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་སློབ་གྲྭ་ནང་ལྷོདཔ་ད་ཏེ་ཨ་ལུ་འདི་གི་ལས་སྣེ་གི་དབྱེ་བ་འདི་ཕྱེ་ར་ཕྱེ་ཤེས་ཟེར། ཏེ་ང་ར་གིས་འབད་བ་ཅིན་ཏེ་ཕ་མའི་གི་བསླབ་བྱ་འདི་ལུ་ར་རག་ལས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཆ་རོགས་གདམ་ཁ་རྐྱབ་ནི་འདི་ཏེ་གང་ཟག་རང་རང་སོ་སོ་ལུ་ར་རག་ལས་ཟེར་ཞུ་ནི། ཏེ་མི་ཨ་ནི་བཟུམ་དང་མ་འདོམས་ཨ་ནི་སྦེ་འབད་དགོ་མས་ཟེར་མི་གི་ལམ་སྟོན་འདི་ཏེ་ཕམ་དང་སློབ་དཔོན་གྱིས་བྱིན་དགོ་ཟེར་ཏེ་ང་རའི་ཁ་ཐུག་ལས་འབད་བ་ཅིན་དེ་སྦེ་ཞུ་ནི་ལགས། ཨ་ནི་འགན་ཁག་འདི་ན་གཞོན་གྱིས་འབག་དགོ་པས་ལགས། རང་གི་སྐྱེ་སྐྱེ་བའི་གི་ཨ་ལུ་དང་རང་གི་སོ་སོ་བའི་གི་ཨ་ལུ་གིས་ཕ་མ་གིས་སླབ་ད་ལུ་མི་ཉན་མས། ཏེ་ད་བཀྲ་མ་ཤིསཔ་གི་དབང་ལུ་ཐལ་ཏེ་གིས་སྦེ་ད་ཉན་མ་བཏུབ་ཟེར་དེ་སྦེ་བཀོ་བཞག་ད་ཨ་ནི་སྦེ་འགྱོ་མི་འདི་ཕ་མ་གི་འགན་ཁག་འདི་ལས་འཐུས་ཤོར་བའི་གི་རྟགས་ཨིན་ཟེར་ཞུ་ནི། ཨ་ནི་བཟུམ་སྦེ་མེན་པར་འབད་ཞིནམ་ལས་རང་གི་སྐྱེ་བའི་གི་བུ་གཞི་འདི་རང་གིས་ར་ལམ་བཟང་པོ་གུ་ལས་བཏང་ནི་གི་འགན་ཁག་འདི་རང་གི་ཕ་མ་གི་འགན་ཁག་ཨིན་ཟེར་ཞུ་ནི། ཁ་གིས་བསླབ་བྱ་བྱིན། འབད་བཞག་བཅའ་བཞག་བཅོ་ཁ་རྐྱབ། སེམས་ཀྱི་མནོ་བསམ་བཏང་ཐངས་འདི་ཚུ་ཨ་ནི་སྦེ་ཨིན་ཟེར། ཐ་དམ་ཚིག་བསྟེན་ཐངས་ལས་རྒྱུ་འབྲས་བསྟེན་ཐངས་རྒྱལ་ཁབ་ནང་ལུ་ཕྱག་ཞུ་ཐངས་རང་གི་གོང་མ་ག་ཨིན་ན་འོག་མ་ག་ཨིན་ན་རང་དང་མཉམ་པའི་གི་ལྟ་རྟོག་ཚང་དང་གཅིག་ཁར་ལུ་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་ཨ་ནི་ཕ་མ་གིས་སྟོན་བྱིན་མི་འདི་ཨ་ནི་ན་གཞོན་གྱི་འགན་ཁག་འབག་སྟེ་གིས་སྦེ་ཏེ་ཟབ་ཏོག་ཏོ་བྱ་ཅིག་ཅིག་འགྱོ་ནི་འདི་ན་གཞོན་གྱི་འགན་ཁག་ཨིན་ཟེར་ཞུ་ནི། ད་སྤང་བྱ་གི་ལམ་ལུགས་སྲོལ་འདི་ག་ཅི་སྨོ་ཟེར་བ་ཅིན་ལགས། ད་དང་ཕུ་ད་སྔོན་བྱོན་རྒྱལ་བ་གོངམ་འདི་ཚུ་གསུང་ནི་འདུག། དང་ཕུ་ལྗོན་ཤིང་རྩ་བ་ད་ལྟོ་སེ་འབྲུ་མི་ལྡན་མས་ཟེར། ད་ཨ་ནི་བཟུམ་སྦེ་དང་ཕུ་ང་བཅས་རྐངམ་ལྷམ་བཙུགས་ནི་མིན་འདུག་སྨོ་ཤིག་ལགས། ཏེ་ད་ད་རེས་ནངས་པ་ལྷམ་བཙུགས་ནི་མེད་པར་འགྱོ་དགོ་ཟེར་བ་ཅིན་ཏེ་མ་བཏུབ་པས་ཏེ་སྨོ་ཤིག་ལགས། ཨ་ནི་གི་ལྟར་དུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་ཚུ་གིས་ཕོ་འགྱོ་ཁ་ཟེར་མོ་སྡོད་ཁ་ཟེར་ཕོ་རྒྱས་འདི་ཕྱི་ཁ་ལས་ཕྱི་ཁར་འགྱོ་སྟེ་གིས་སྦེ་ཚོད་བསྐོལ་འཐབ་མི་ཨིན་ཟེར། དཔེ་ཆ་འབད་རུང་ཕོ་རྒྱས་བལྟ་དགོ་ཟེར། དེ་ལས་ཏེ་ཕར་ཚུར་འགྱོ་ནི་འབད་རུང་ཕོ་རྒྱས་ཀྱིས་འགྱོ་དགོ་ཟེར། ཁྱེད་ཨམ་སྲུ་འདི་ཚུ་ཁྱིམ་ནང་སྡོད་དེ་ལྟོ་འབད་ནི་རྐྱངམ་ཅིག་ཨིན་ཟེར། ཏེ་ཁྱིམ་ནང་གི་ལཱ་རྐྱངམ་ཅིག་འབད་དགོ་ཟེར། ཨ་ནི་བཟུམ་མའི་གི་ལུགས་སྲོལ་འདི་ཚུ་ད་ད་ལྟོ་གི་གནས་སྟངས་ནང་ལུ་དུས་དང་བསྟུན་པའི་གི་དུས་དང་བསྟུན་ཏེ་འགྱུར་བཅོས་འབད་བའི་གི་ལུགས་སྲོལ་ནང་ལུ་ཨམ་སྲུ་འདི་ཚུ་ཏེ་ཨིན་ཅི་མིན་ཅི་ཏེ་དེ་སྦེ་ཁྱིམ་ནང་ར་སྡོད་དེ་ཏེ་དེ་སྦེ་བཞག་དགོ་ཟེརཝ་འདྲཝ་ཅིག་འབད་བ་ཅིན་ཏེ་ད་དང་ཕུ་ལྗོན་ཤིང་རྩ་བ་ད་ལྟོ་སེ་འབྲུ་མི་ལྡན་མས་ཟེར་མི་གི་དེམ་འདི་ལྟར་དུ་སྦེ་འགྱོ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་གི་སྲོལ་རྒྱུན་ཅིག་ཏེ་ད་ང་བཅས་ར་གི་དང་ཕུ་ལས་ར་ཏེ་ད་དྲིམ་ཆུང་ཀུ་ཅིག་ཡོད་ནི་འདི་གིས་ཏེ་ད་ཨམ་སྲུ་འདི་ཚུ་ཏེ་ད་ང་བཅས་ར་གི་དུས་དང་བསྟུན་ཏེ་གིས་སྦེ་ཏེ་ད་ཨམ་སྲུ་གིས་བློན་པོ་འབད་མི་འདུག་སྨོ་ཤིག་ལགས། ཨམ་སྲུ་གིས་ཏེ་ད་ཡར་འགོ་དཔོན་སྦེ་མཛད་མི་འདུག། ཏེ་དེ་ལས་དེ་སྦེ་ཡོད་དེ་ར་འབད་ས་ཅིག་རུང་ཏེ་ད་ད་རེས་ནངས་པ་ཨ་ནེ་སྦེ་ཡོད་པའི་ཁར་ལུ་ཏེ་ད་རེས་ནངས་པ་ཏེ་ང་བཅས་ར་ཝི་མེན་ཨིམ་པ་ཝར་མེནཊ་ལ་སོགས་པ་འདི་ཚུ་གི་ཐོག་ལས་སྦེ་ཨ་ཙི་ཙི་ཏེ་ག་དེ་སྦེ་ཡར་འོང་དེ་ར་འབད་ས་ཅིག་རུང་ཕྱོགས་གཅིག་གི་ཁ་ཐུག་ལས་མར་ཟམ་བུད་མེད་ཟེར་སྐྱེ་བ་དམན་པ་ཟེར་ཏེ་ཨམ་སྲུ་འདི་ཚུ་ཨ་ཙི་ཙི་མར་སྦེ་ར་བཞག་མི་འདི་ཏེ་ང་ར་གི་བསམ་འཆར་ལས་འབདཝ་འདྲཝ་ཅིག་འབད་བ་ཅིན་ད་ཏེ་སྤང་བྱ་གི་ལུགས་སྲོལ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འབད་རུང་ཡང་ཧེ་མ་དུས་རབས་འདི་སྐྱོ་རབས་བྱུང་བའི་སྒང་ལུ་ཨམ་སྲུ་གི་དབང་ཆ་འདི་ཡོདཔ་དང་མེད་པའི་གི་ད་རེས་ནངས་པ་གནམ་མེད་ས་མེད་ཨ་ནི་ལོ་རྒྱུས་ཐོན་མི་མས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་དང་ཕུ་འདི་དེ་བཟུམ་མ་བདེཝ་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ད་དང་ཕུ་གི་དུས་ལུ་འཕྲུལ་ཆས་གནམ་མེད་ས་མེད་མེད། འབད་ནི་དེ་གིས་ཨམ་སྲུ་གི་ལཱ་འདི་ར་ད་ང་ག་དེ་སྦེ་ར་ཨིན་ཟེར་ཅི་རུང་ང་བཅས་ཨམ་སྲུ་ཆ་ཁྱབ་འདི་ང་བཅས་ཕོ་རྒྱས་དང་ཕྱདཔ་ད་ལུ་གཟུགས་ཀྱི་ཁྱད་ཁུ་འདི་ཨ་ཙི་ཉུང་ཉུང་ར་ཉུང་པ་འདི་སྨོ་ལགས། ཨ་ནི་ག་ར་གིས་ཁས་ལེན་འོང་ཟེར་ཞུ་ནི། ཨ་ནི་འབད་ནི་དེ་གིས་དེ་སྒང་ལུ་ད་ལཱ་འབད་དགོཔ་འདི་ཚུ་གནམ་མེད་ས་མེད་ཁྱད་ཁུ་བཏོན་དགོ་པའི་ལཱ་ཅིག་འབད་ནི་དེ་གིས་ཕོ་རྒྱས་འདི་ཚུ་ཕྱི་ཁར་འགྱོ་དགོ་པའི་དོན་དག་འདི་ཨ་ནི་བཟུམ་ཅིག་ ཡང་དེ་མ་ཚད་དེ་སྒང་ལུ་ཏེ་ང་བཅས་ད་རེས་ནངས་པ་འབད་བ་ཅིན་ད་ཨར་ཊི་ཕི་ཤལ་མིལཀ་ཨོམ་འདི་ཚུ་ཨ་ནི་ཚུ་མེད་ནི་འདི་གིས་ཨམ་སྲུ་འདི་ཚུ་ལུ་ཨོམ་བྱིན་དགོཔ་ངེས་ཏིག་ཨིན་ནི་ཨ་ལུ་འདི་ལུ་ཨོམ་བྱིན་དགོཔ་ངེས་ཏིག་ཨིན་ནི་འདི་གིས་ཨམ་སྲུ་འདི་ཚུ་བྱིན་ནཱ་བཞག་དགོ་པའི་གི་རྒྱུ་མཚན་འདི་མེན་ན་ཟེར་བའི་དོགས་པ་ཅིག་བྱུང་ཡི་ཟེར་ཞུ་ནི། དེ་སྦེ་ཨིན་མས་ཟེར་མནོ་བ་ཅིན་དེ་འབདཝ་ད་ད་རིས་ང་བཅས་ར་གི་དཔྱེ་གཏམ་ནང་ལས་ཕར་ཕ་ཤི་བུ་དང་གཡག་ཤི་ཀོ་ཟེར། ཡང་ཅིན་དེ་ལས་ཕ་བཟང་གི་བུ་གྱི་བཟང་གི་ཤུབས་ཟེར་སྐབས་སུ་ལུ་ཨིན་ཅི་མིན་ཅི་བུ་འདི་གུ་ལུ་ར་ང་བཅས་ཀྱིས་གཙོ་བོ་བསྟེན་དོ་བཟུམ་སྦེ་གི་ཨ་ནི་བཟུམ་སྦེ་ར་གཙོ་བོ་བསྟེན་དོ་བཟུམ་སྦེ་གི་སྣང་བ་ཡང་དེ་སྦེ་ཤར་བྱུང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གསོལ་གཟིམ་གྱི་ཁ་ཐུག་ལས་འབད་བ་ཅིན་འདི་ཚུ་ག་དེ་སྦེ་འབྲེལ་བ་ཡོད་ག་ཨ་ནི་ཅིག་གསུང་ཚུགས་པ་ཅིན་ལགས། ལགས་སོ། ད་ཨ་ནི་སྨོ་ལགས། ཨ་ནི་ང་བཅས་ར་གི་ད་མི་གི་མནོ་ཐངས་ཀྱི་ཁྱད་པར་ཨིན། འདི་ཚུ་ག་ར་མི་གི་མནོ་ཐངས་ཁྱད་པར་ཨིན། ང་བཅས་ར་གི་ལམ་ལུགས་སྲོལ་ནང་འབད་དེ་འབད་རུང་འདྲ་ག་ཅི་ནང་འབད་དེ་འབད་རུང་ཡང་ཨམ་སྲུ་འདི་ཨ་ནི་སྦེ་མར་ཨིན་ཟེར་ཕོ་རྒྱས་དང་འདྲན་འདྲ་འབད་མི་ཚུགས་ཟེར། ཏེ་ག་ཅི་ར་འབད་དེ་འབད་རུང་ཕོ་རྒྱས་ར་དྲག་ཟེར་མི་འདི་མི་རང་རང་སོ་སོ་གི་མནོ་ཐངས་ཨིན་ཟེར་ཞུ་ནི་ཨིན། ལམ་ལུགས་ནང་ལུ་ལྷོདཔ་ད་ལུ་འདི་དྲག་འདི་མི་དྲག་ཟེར་མི་འདི་མ་ཐོབ་པ་ལས་ར་མེད་ཟེར་མི། འདི་ནང་ལས་གོ་ཆོད་དེ་གིས་ལམ་ག་ཏེ་ལས་ཕར་འགྱོ་ནི་ཨིན་ན་རང་རང་སོ་སོ་གི་སེམས་འདི་ལུ་རག་ལས་ཟེར་ཞུ་ནི་ཨིན། ཕྱི་ཁ་གི་འགན་ཁག་ཕོ་རྒྱས་ནང་ན་གི་འགན་ཁག་ཨམ་སྲུ་ཨིན་ཟེརཝ་ད་ལུ་འགན་ཁག་འདྲན་འདྲ་ཡོད་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ཕོ་དང་མོ་ཟེར་མི་འདི་གི་མིང་འབད་ཟེར་ཕོ་དང་མོ་ཟེར་ཡར་སོངམ་མ་གཏོགས་ཅིག་པོ་ལུ་འདི་གཉིས་ལུ་ལཱ་འབད་ཐངས་དང་འགན་ཁག་འདི་ཅོག་ར་འཐདཔ་ཨིན། ཏེ་ཨ་ནི་ཨམ་སྲུ་མར་ཨིན་ཕོ་རྒྱས་ཡར་ཨིན་ཟེར་མི་འདི་ཏེ་འདི་མནོ་བསམ་བཏང་ཐངས་ཨ་ཙི་ཅིག་འཛོལ་བའི་གི་སྐྱོན་ཅིག་དང་དེ་ལས་ཕར་ནང་ཕུགས་གཏིང་ལུ་ལེགས་ཤོམ་སྦེ་ཨ་ནི་མནོ་བསམ་ལེགས་ཤོམ་སྦེ་བཏང་མ་ཚུགས་པའི་སྐྱོན་ཨིན་ཟེར་ཞུ་ནི། དེ་འབདཝ་ད་ལུ་ཁྱོད་ཀྱིས་ཕ་ཤུལ་བུ་དང་གཡག་ཤུལ་ཀོ་ཟེར་སླབ་མི་འདི་ཚུ་འཇིག་རྟེན་པའི་གི་འགྲོ་ལུགས་ཀྱི་དཔྱེ་གཏམ་ཨིན། བུ་ཟེར་སླབ་པའི་སྒང་ལས་བུམོ་ཡང་དེ་ནང་ཚུད། ཕམ་བཟང་པོ་གི་བུ་གཞི་ཟེར་བའི་སྒང་ལས་བུ་གཞི་ཟེར་བའི་སྒང་ལས་བུ་དང་བུམོ་ག་ར་དེ་ནང་ཚུད། ཨ་ནི་འབདཝ་ད་ལུ་ཕ་བཟང་གི་བུ་གྱི་བཟང་གི་ཤུབས་ཟེར་མི་འདི་ཚུ་དཔྱེ་གཏམ་འབད་ཟེར་དེ་སྦེ་སླབ་པས། དེ་འབདཝ་ད་ལུ་དོན་དག་ངོ་མ་འདི་ཕ་མ་གི་བུ་གཞི་ཟེར་ཨ་ནི་བཟུམ་སྦེ་ར་ཏེ་གོ་བ་འདི་ཨ་ནི་བཟུམ་སྦེ་ལེན་དགོ་ཟེར་ཞུ་ནི། བུམོ་འབད་རུང་ཡང་ངེ་གི་བུམོ་ཨིན། བུ་འབད་རུང་ཡང་ངེ་གི་བུམོ་ཨིན། ང་མེད་པའི་གི་ཤུལ་ལུ་ངེ་གི་ཚབ་མ་འདི་ཁོང་གཉིས་ཀྱིས་སྒྲིང་སྒྲི་སྦེ་འབད་དེ་གིས་འབད་ཚུགས་ཟེར་མནོ་སྟེ་གིས་སྦེ་བློ་བུམོ་ལུ་ཡང་གཏད་དགོ། བུ་ཚུ་ལུ་ཡང་གཏད་དགོ་པ་ཏེ་ཨ་ནི། ཏེ་མོ་བུམོ་ཨིན་ཟེར་ག་ནི་ཡང་མ་སླབ་པར་བཞག། ཡོད་ཚད་འབད་ཚད་ག་ར་བུ་འདི་ར་མནོ་ཨ་ནི་སྦེ་འབད་འཐབ་འགྱོ་ཅིག་འབད་བ་ཅིན་དུས་ནམ་ཅིག་གི་ཚེ་བུ་གིས་ཕ་མ་ལུ་ཕན་འོང་ག་བུམོ་གིས་ཕ་མ་ལུ་ཕན་འོང་ག་མི་ཤེས་པ། ཨ་ནི་འབད་ནི་འདི་གིས་རང་གི་བུ་དང་ཨིན་རུང་འདྲ་བུམོ་ཨིན་རུང་འདྲ་ཉེ་རིང་ཕྱེ་ནི་མི་འོང་། རྒྱལ་ཁབ་ནང་ལུ་ཕོ་ཨིན་རུང་འདྲ་མོ་ཨིན་རུང་འདྲ་ཉེ་རིང་ཕྱེ་ནི་མི་འོང་། ཕོ་གིས་འབད་ཚུགས་ས་ལུ་མོ་གིས་འབད་ཚུགས། མོ་གིས་འབད་ས་ལུ་ཕོ་གིས་འབད་ཚུགས། ཏེ་ཨ་ནི་སྦེ་འབད་འབདཝ་ད་ལུ་ལམ་ལུགས་འབྲུག་པའི་གི་ལམ་ལུགས་སྲོལ་དང་འཁྲིལ་ཏེ་གིས་སྦེ་ཧེ་མ་ལས་མ་བྱུང་བའི་གི་ལུགས་སྲོལ་འདི་དང་འཁྲིལ་ཏེ་གིས་སྦེ་གསརཔ་ཧེ་མ་མེད་པའི་གི་ལམ་ལུགས་གསརཔ་བཙུགས་ཏེ་འབད་ནི་འདི་དང་ཧེ་མ་ཡོད་པའི་གི་ལམ་ལུགས་འདི་མ་འབད་བར་བཀོ་བཞག་ནི་ཨ་ནི་གཉིས་འདི་དང་འཁྲིལ་ཏེ་གིས་སྦེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འདི་གིས་སྦེ་འབད་ཞིནམ་ལས་ཏེ་དུམ་གྲ་ཅིག་ལམ་ལུགས་ནང་ལུ་ཐོ་ཕོག་འོང་ཟེར་ཨ་ནི་གིས་སྟབས་མི་བདེ་ཟེར་ཡོདཔ་མ་གཏོགས་ཅིག་པོ་ལུ་འདི་སླབ་ཐངས་ཀྱི་ཁྱད་པར་དང་མི་རང་སོ་སོ་གི་གོ་བ་ལེན་ཐངས་ཀྱི་ཁྱད་པར་ཨིན་ཟེར་ཞུ་ནི་ཨིན། ང་རའི་བསམ་འཆར་ལས་འབད་བ་ཅིན་ང་བཅས་ར་གི་ལམ་ལུགས་སྲོལ་འདི་གིས་ལོ་ང་བཅས་ར་ལམ་ལུགས་སྲོལ་གྱི་ལོ་ཅིག་ད་ལམ་ལུགས་སྲོལ་ནང་ཡང་གསུངས་དོ་བཟུམ་སྦེ་ཨ་རོགས་མ་རོགས་འདུག་ག། ད་ང་བཅས་ར་རྒྱལ་ཁབ་ནང་སྦེ་ཤར་ཕྱོགས་པའི་ལམ་ལུགས་སྲོལ་ཁོང་ར་ཡང་འདུག། མ་ལུ་པའི་ལམ་ལུགས་སྲོལ་ཁོང་ར་ཡང་འདུག། དེ་འབདཝ་ད་ང་རང་ཚུ་གི་ཁྱིམ་ནང་ལས་ལམ་ལུགས་སྲོལ་ཅིག་ཐོན་ཡོད་པ་དེ་ལགས། ང་རང་ཚུ་གི་ཕམ་དང་སྤུན་ཆ་དེ་ཚུ་གིས་འབད་ནི་གི་ཨ་ནི་དཔེ་ཆ་ཆ་ཆ་དེ་ད་ཨ་ནི་བཟུམ་སྦེ་ལགས། ཨ་ནི་བཟུམ་གྱི་ལམ་ལུགས་སྲོལ་དང་རང་ཨ་ལུ་ལུ་བསྟན་བྱིན་མི་གི་ཨ་ནི་བཟུམ་དཔེ་ཆ་དང་ཁ་སླབ་ཐངས་དཔེ་ཆ་ཆ་ཆ་དེ་ཚུ་ག་ཅི་གི་ཐད་ཁར་ཨིན་རུང་ར་ག་ར་ཨ་ལུ་ལུ་བསྟན་བྱིནམ་ད་ལུ་ཕོ་མོའི་བར་ན་ལུ་དབྱེ་བ་དེ་ཨ་ཙི་རེ་བྱུང་མས་ཟེར་ང་གིས་ཚོརཝ་མས། ཨ་ནི་འབདཝ་ད་ལུ་ཨ་ལུ་ཆུང་ཀུ་དེ་ཚུ་ད་ཨ་ནི་བཟུམ་མཐོང་མི་སྒང་ལས་ད་ཁོང་རའི་སེམས་ཁ་ལུ་ཨ་ནི་བཟུམ་ཚོར་བ་ཅིག་ཤར་འོང་པ། ད་ཟེར་བ་ཅིན་ད་བུ་ཚ་དེ་ཚུ་གིས་ཨ་ནི་བཟུམ་ལཱ་དེ་འབད་ནི་འདུག། བུམོ་དེ་ཚུ་གིས་ལཱ་ཟེར་མི་དེ་ཨ་ནི་བཟུམ་ཅིག་འབད་ནི་འདུག་ཟེར་མནོ་བསམ་བཏང་ཡི། ལམ་ལུགས་སྲོལ་གྱི་འབདཝ་ད་བུ་ཚ་དེ་ཚུ་བུམོ་དང་བུ་ག་འབད་རུང་ར་སྦོམ་འགྱོ་ཅིག་མནོ་བསམ་བཏང་ཐངས་དེ་ཨ་ནི་བཟོ་ཐངས་ཅིག་འདུག་པ་དེ་ལགས། ཨ་ནི་ཕམ་སྤུན་ཆ་དེ་ཚུ་གིས་དཔེ་ཆ་སྟོན་མི་དེ་ཨ་ནི་ག་དེ་སྦེ་ཨིན་ན་ཟེར་ཞུ། ཨ་ནི་སྦེ་ཨིན་སྨོ་ལགས། ཨ་ནི་འདི་ལམ་ལུགས་ཚུད་དེ་འོང་དོ་བ་ཡ་ལས་ཧེ་མ་ལས་ར། ཨ་ནི་སྦེ་འབད་བའི་གི་ལམ་ལུགས་འདི་ལམ་ཨ་ནི་སྦེ་ཚུད་དེ་འོང་ནུག་པ། ཨ་ནི་འོང་ནི་འདི་གིས་མནོ་བསམ་བཏང་ཐངས་འདི་དེ་སྦེ་འགྱོ་འགྱོཝ་མ་གཏོགས་ཅིག་པོ་ལུ་ཏེ་བུམོ་འདི་ཚ་ཁ་མི་ཚུད་བཟའ་མི་དྲག་ཟེར་མེན་པ། ཏེ་བུམོ་འདི་ཤིང་འཐུ་བར་འགྱོ་དགོ་པ་ཅིན་བུམོ་གིས་ཤིང་འཐུ་ཚུགས་ལགས། ཤིང་གུ་འཛེག་ཟེར་བ་ཅིན་བུམོ་ཤིང་གུ་འཛེག་ཚུགས་ལགས། ཏེ་རྡོ་འབག་ཤོག་ཟེར་བ་ཅིན་བུམོ་གིས་རྡོ་འབག་སྟེ་འོང་ལགས། ཏེ་བུ་ཚ་འདི་གིས་ཁྱིམ་ནང་གི་ནང་ན་གི་ཏེ་ཚ་ཁ་མི་ཚུད་ག་ཟེར་ཚ་ཁ་མ་ཚུདཔ་མེན་པ་ཏེ། ལྟོ་འབད་ཟེར་བ་ཅིན་ལྟོ་ར་འབད་འོང་ལགས། ཚོདམ་བཟོ་ཟེར་བ་ཅིན་ཚོདམ་ར་བཟོ་ཚུགས་ལགས། ག་ཅི་འབད་ཟེར་ཅི་འབད་ཚུགས། དེ་འབདཝ་ད་ལུ་ཁྱད་པར་འདི་ག་གིས་བཟོཝ་སྨོ་ཟེར་བ་ཅིན་མི་གི་མནོ་བསམ་བཏང་སྟངས་ཀྱིས་ད་མོ་གིས་འབད་མི་ཚུགས་འོང་། མོ་ལྟོ་འབད་འབད་བཞག་གེ། ང་ཡར་རྡོ་ལེན་པར་འགྱོ་གེ། ཤིང་ལེན་པར་འགྱོ་གེ་ཟེར། ཨ་ནི་མི་རང་རང་སོ་སོ་གི་སྨོ་ལགས། ལམ་སྲོལ་ཅིག་ཨ་ནི་སྦེ་ཚུད་དེ་འདུག་པ་མནོ་བསམ་བཏང་སྟེ་ཨ་ནི་གི་ཤུགས་སྦེ་ཚུད་འགྱོ་འགྱོཝ་མ་གཏོགས་འདི་ལུ་ཉེ་རིང་ཕྱེ་བཅུག་ག་ནི་མེད། ཕ་མ་གི་ཁ་ཐུག་ལས་ཨའི་ངེའི་བུམོ་འདི་མོ་རྒྱཝ་མེད་མོ་ལྟོ་འབད་འབད་ནཱ་བཞག་ད་ཁྱོད་སོང་ཡར་ཤིང་འབག་ཤོག་ཟེར་མི་འདི་ཏེ་འདི་ཕ་མ་གི་བྱམས་པ་དང་བརྩེ་བའི་གི་སྒོ་ལས་སྦེ་དེ་སྦེ་འགྱོཝ་མ་གཏོགས་མོ་གིས་འབད་མི་ཚུགས་ཁོ་འབད་ཚུགས་ཟེར་མེན་པ། ཏེ་ཨ་ནི་ཉེ་རིང་ཕྱེ་བཅུག་མེན་པ། ཏེ་ཨ་ནི་འདི་ཏེ་ཨ་ནི་ཉེ་རིང་འདི་ཨ་ནི་སྦེ་ཕྱེ་དོ་བཟུམ་སྦེ་མཐོང་མི་འདི་རང་གི་སེམས་ཀྱི་བློ་ཐང་གི་སྦེ་འགྱོཝ་ཨ་ནི། ད་རུང་ཨ་ནི་ང་བཅས་ར་གི་མི་སྡེ་ནང་ལུ་གོ་སླབ་ས་ཅིག་འདུག་མེན་ན་ལགས། སྐྱེས་རབས་དགུ་གི་ཨ་ནི་ཁྱད་པར་ལུ་ཨ་བཟུམ་འབདཝ་ད་ལུ་ནཱ་དྲུང་འཚོ་ལྟ་བུ་ར་ཨ་ནི་རང་གི་འཕྲོད་བསྟེན་དང་འཁྲིལ་བའི་གི་ཕྱག་ལཱ་མཛད་གནང་སྟེ་གིས་ཨ་ནི་ད་ལུ་ག་དེ་སྦེ་སྨོ་ལགས་ཨ་ནི་གི། ཏེ་ད་མ་པ་ང་ར་གིས་ཞུ་དོ་ཅིག་འབད་བ་ཅིན་ཕོ་སྐྱེས་དང་ཨམ་སྲུ་གི་བར་ན་དབྱེ་བ་འདི་ཕོ་སྐྱེས་དང་ཨམ་སྲུ་གི་བར་ན་གི་དབྱེ་བ་དང་ཁྱད་པར་འདི་ཡོད་ཟེར་ཞུ་ནི། ཡོད་མི་འདི་ག་ཅི་ནང་ལུ་ཡོདཔ་སྨོ་ཟེར་བ་ཅིན་སྐད་ཀྱི་ང་རོ་གི་ཐད་ཁར་ཡོད། ཨམ་སྲུ་གི་སྐད་འདི་ཕྱ་སི་སི་ཨིན། ཕོ་སྐྱེས་ཀྱི་སྐད་འདི་སྦོམ་ཨིན། དེ་ལས་ང་བཅས་ར་ཟླ་མཚན་འབབ་མི་འབབ་ཀྱི་ཁྱད་པར་ཡོད། ཕོ་སྐྱེས་ལུ་འབབ་ནི་མེད། ཨམ་སྲུ་ལུ་འབབ་ཨིན། དེ་ལས་ག་ཅི་ཡོད་ཟེར་བ་ཅིན་ཏེ་ང་བཅས་གསོ་བ་རིག་པ་ནང་ལས་བུད་མེད་བརླ་དང་ནུ་མ་20ལྷག་ཟེར་ཤ་གི་དྭངས་ཚད་བཤལ་འོང་མི་སྐབས་སུ་ཨམ་སྲུ་འདི་ཏེ་ཀླད་རྡོག་དང་ཨོམ་གྱི་ཤ་འདི་ཚུ་སྦོམ་ཨིན་ནི་འདི་གིས་ཤ་འདི་ཨམ་སྲུ་ལུ་ལྷག་པས་ཟེར་མི་གི་ཁྱད་པར་ཅིག་ཡོད། དེ་ལས་ནད་གཞི་གི་དབྱེ་བ་བཤལ་འོང་མི་གི་སྐབས་སུ་ལུ་ཏེ་ཕོ་རྒྱས་ཀྱི་ནད་གཞི་17དང་ཨམ་སྲུ་རྐྱངམ་གཅིག་གི་ན་བའི་གི་ནད་གཞི་32དེ་ཅིག་ཡོད། ད་སྐྱེས་རབས་དགུ་གི་ཐད་ཁར་ལྷོདཔ་ད་ལུ་ཏེ་ད་འདི་མ་པ་ང་གི་དཔེ་ཆ་འདི་མ་མཇལ་ལགས། ཨིན་དེ་ར་འབད་ས་ཅི་རུང་མ་མཐོང་ཕྱི་ནང་མེད་པ་མེན་ཟེར་ཏེ་ང་ར་གིས་མ་མཐོང་ཙམ་ཅིག་གིས་ཏེ་ད་མེད་ཟེར་ཞུ་བ་ཡང་ཞུ་མི་ཤེས་པས། ཨ་ནི་འབདཝ་ད་ལུ་ཏེ་ཡང་ཅིན་ཡོད་དོ་འོང་། ཏེ་འཇིག་རྟེན་པའི་གི་སླབ་སྲོལ་ལུ་འདུག་ལགས། ཏེ་ད་ཨམ་སྲུ་འདི་ག་ཅི་ལོ་སྐྱེཝ་ཚར་དགུ་ལེནམ་ད་ལས་ཀྱི་ད་ལ་ལུ་གིས་སྐྱེས་རབས་དགུ་ཟེར་སླབ་མས། སྐྱེས་རབས་དགུ་མེན་པར་སྐྱེས་རབས་དགུ་ཟེར་ཨིན་མི་གི་ཨིནམ་བཟུམ་སྦེ་ཧ་གོ་ཡི་ལགས། ཨམ་སྲུ་འདི་ཤི་སྐྱེཝ་དོ་རུང་ཨམ་སྲུ་གི་ལུས་ལེན། ཤི་སྐྱེཝ་དོ་རུང་ཨམ་སྲུ་གི་ལུས་ལེན་ཏེ་གིས་སྦེ་ཏེ་ཚར་དགུ་ལེནམ་ད་རྐྱངམ་གཅིག་ཕོ་རྒྱས་ཀྱི་ལུས་ཐོབ་ཟེར་ཏེ་དེ་སྦེ་སླབ་སྲོལ་ཅིག་འདུག། ཏེ་ད་འདི་ད་རེས་ནངས་པ་གི་གནས་སྟངས་ནང་ལུ་ཅིག་བལྟཝ་འདྲཝ་ཅིག་འབད་བ་ཅིན་ཁྱད་པར་འདི་མ་མཐོང་ལགས་ང་གིས། ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་ད་དང་ཕུ་འབདཝ་འདྲཝ་ཅིག་འབད་བ་ཅིན་ཏེ་རུང་དང་ཕུ་ང་བལྟ་བ་ཅིན་ཨ་ནི་ཨཔ་ཁ་བདེ་དྲགས་ཅིག་གིས་སླབ་སླབ་འདྲས་ཟེར་མནོ་ཡི་ལགས། དང་ཕུ་གི་ཨ་རྒས་ཁ་བདེ་དྲགས་ཅིག་གིས། ཏེ་ག་ཨམ་སྲུ་འདི་ཚུ་ག་ནི་ཡང་འབད་ནི་མེད་པར་ཁྱིམ་ནང་ར་བཞག་ནི་འདི་གིས་ཁྱེད་ཨམ་སྲུ་ཆ་ཁྱབ་ང་བཅས་ཕོ་སྐྱེས་བཟུམ་སྦེ་ཐོབ་ནི་ལུ་འདི་སྐྱེཝ་དགུ་ལེན་དགོ་མས་ཟེར། ཨ་ནི་བཟུམ་སྦེ་སླབ་བདེ་དྲགས་ཅིག་གིས་སླབ་སླབ་བཟུམ་སྦེ་མཐོང་ཡི། མི་སྡེ་བརྡ་བརྒྱུད་འདི་ཚུ་ཏེ་ག་ར་ང་བཅས་ཀྱིས་བལྟ་ཆོག་ཆོག་མཐོང་ཆོག་ཆོག། ཏེ་དུས་དང་ཕུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུང་པ་གཅིག་ནང་ལས་གཅིག་ནང་ཡང་ཏེ་འགྱོ་ནི་གི་ལུ་ལཱ་ཁག་བཏང་སྟེ་གིས་སྦེ་ཏེ་ང་བཅས་ཀྱི་སྐད་རིགས་འདི་ཚུ་ཨ་ནི་མ་འདྲཝ་འདི་ཚུ་དེ་སྦེ་བྱུང་བྱུངམ་འབད་དོ་བ། ཏེ་སྨོ་ལགས། ནཱ་བུ་ག་ར་མར་ལས་གཟིགས་བྱོན་ནི་འདི་གིས་ག་དེམ་ཅིག་མཁྱེན། ང་བཅས་ར་གི་ཁ་སྐད་མ་འདྲཝ་འདི་ཚུ་ཏེ་ཨ་ནི་ལུང་པ་གཅིག་ནང་ལས་གཅིག་ནང་ཆུ་དང་བྱག་གིས་བཅད་དེ་གིས་སྦེ་ལྷོད་མ་ཚུགས་པར་སྦེ་ཏེ་ཨ་ནི་ཁ་སྐད་མ་འདྲཝ་བྱུང་དགོ་པའི་གི་རྒྱུ་མཚན་འདི་དེ་སྦེ་འདུག་པ། ད་ད་རེས་ནངས་པ་འབདཝ་འདྲཝ་ཅིག་འབད་བ་ཅིན་དེ་སྦེ་མེན་མས་པ། ཏེ་ད་འཛམ་གླིང་ལག་མཐིལ་སྦུག་ལུ་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་ར་རྒན་ཤོས་འདི་ཚུ་ཡང་ཧ་ལམ་ཅིག་ཨིན་པའི་ཁར་ལུ་ལྷག་པར་དུ་ཡང་ནཱ་བུ་ན་གཞོན་འདི་ཚུ་ལགས། ན་གཞོན་འདི་ཚུ་གིས་ཏེ་དེ་ལས་ཏེ་རོགས་ཕར་གྱི་ཕྱི་ཁ་གི་ཨ་ནི་བོ་ཌི་བིལ་ཌར་འདི་ཚུ་ད་ཏེ་དེ་ལས་ཕར་གྱི་ག་ཅི་ལོ་མོ་ལེགས་ཟེར་སླབ་མས་སྨོ་ལགས། ཕྱི་ཁ་གི་ཏེ་ཨ་ནི་ག་ཅི་ལོ་རོགས་ནཱ་མིས་ཨིན་ཌི་ཡ་ལོ་དེ་ལས་མིས་ཡུ་ནི་ཝརསི་ལོ་ཨ་ནི་བཟུམ་འདི་ཚུ་ད་དེ་ལས་ཕྱི་ཁ་ལས་མར་ཏེ་ད་རེས་ནངས་པ་ཏེ་ད་ག་ཅི་བཟུམ་མའི་གི་སར་ཇ་རི་ཡང་རྐྱབ་ནི་འདུག་སྨོ་ལགས། ཕོ་མོ་ལུ་འགྱུར་ནི་གི་སར་ཇ་རི་མོ་ཕོ་ལུ་འགྱུར་ནི་གི་སར་ཇ་རི་ཨ་ནི་བཟུམ་འདི་ཚུ་གཤག་བཅོས་འདི་ཚུ་ཨ་ནི་བཟུམ་འདི་ཚུ་བལྟ་སྟེ་གིས་སྦེ་ཏེ་ད་རང་གིས་ད་ང་ཡང་འབད་དགོ་ནི་འདྲས་ཟེར་མནོ་བའི་གི་མནོ་བསམ་ཅིག་བཏང་པ་ཅིན་འདི་ང་བཅས་ར་ཆོས་ཀྱི་ཁ་ཐུག་ལས་འབད་དེ་ར་འབད་ས་ཅི་རུང་ཚེ་ད་ལྟོ་ངོ་རིས་འཇའ་རིསམོ་སྦེ་སྐྱེ་མི་གི་འབྲས་བུ་འདི་ཚེ་ཧེ་མ་བཟོད་པ་སྒོམ་དགོ་པའི་གི་རྣམ་སྨིན་ཨིན་ཟེར་ཨིན་མས་པ་ལགས། ཏེ་རོགས་མ་པ་ལས་ར་ཨ་ནི་སྦེ་ཏེ་དེ་བཟུམ་འབད་དེ་གིས་སྦེ་ཏེ་དེ་གི་རྣམ་སྨིན་གྱི་འབྲས་བུ་ཏེ་རོགས་མི་ལུ་སྐྱེ་བའི་སྐབས་སུ་ལུ་ངོ་རིས་འཇའ་རིསམོ་སྐྱེ་ཧན་ཏོང་ཏོ་སྦེ་འབདཝ་མས་ཟེར། རང་ཧེ་མ་ཚོགས་མ་བསགས་ས་ང་ཡང་དེ་བཟུམ་ཅིག་བཟོ་ནི་ཟེར་བཟོ་བ་ཅིན་དེ་གིས་རང་ལུ་གནམ་མེད་ས་མེད་གནོད་པ་འབྱུང་ཟེར་ཞུ་ནི་སྦེ། ད་རེས་ནངས་པ་གི་རྒྱལ་ཁབ་གོང་འཕེལ་གྱི་འགྱུར་བ། དེ་ལས་ང་བཅས་ར་གི་ནང་གི་རྒྱལ་ཁབ་ཀྱི་ལམ་ལུགས་སྲོལ་ལས་འདི་ཕྱིའི་རྒྱལ་ཁབ་ཀྱི་ལམ་ལུགས་སྲོལ་ལུ་དགའ་མི་གི་ན་གཞོན་ཏེ་ཨ་ནི་བཟུམ་སྦེ་ཏེ་ད་ལེ་ཤ་འགྱོཝ་མས་ཟེར་ཞུ་ནི་ཨིན། ཏེ་འདི་ཚུ་དེ་སྦེ་འགྱོ་དགོ་མི་གི་གནད་དོན་གཙོ་གཙོ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་པ་གི་ལུགས་སྲོལ་འདི་ཏེ་ད་གནམ་མེད་ས་མེད་ཁྱབ་ཆེ་ཏོག་ཏོ་སྦེ་མིག་གིས་མཐོང་ས་ལུ་ཨ་ནི་བཟུམ་སྦེ་མིན་འདུག་པ། ཨ་ནི་ལུ་བརྟེན་ཏེ་གིས་དེ་འབདཝ་ད་ལུ་ མནོ་བསམ་ཅིག་ག་དེ་སྦེ་བཏང་ཤེས་དགོཔ་སྨོ་ཟེར་བ་ཅིན་ད་དེང་སང་གི་ལུགས་ལས་ཧེ་མ་གི་ལུགས་སྲོལ་ལུ་ག་དེ་སྦེ་གནོདཔ་སྨོ་ཟེར་བ་ཅིན་ད་དཔེར་ན་ཁྱིམ་ནང་ལུ་སྡོད་ཐངས་ཀྱི་ལམ་ལུགས་ཅིག་གི་སྐོར་ལས་ཞུ་བ་ཅིན་ད་ཁྱིམ་ནང་ལུ་བཟའ་ཚང་ཟེར་སླབ་ཨིན། ཏེ་དང་ཕུ་ང་བཅས་ཨ་ནི་བཟའ་ཚང་འདི་ནང་ལུ་ག་དེ་སྦེ་སྡོདཔ་སྨོ་ཟེར་བ་ཅིན་ཨ་པ་དང་ཨའི་དེ་ལས་ཨ་ལུ་འདི་ཚུ་སྦེ་བཟའ་ཚང་བསྡོམས་སྦེ་སྡོདཔ་ཨིན་ཨ་ནི་ནང་ལུ། ད་ཨ་ནི་བཟའ་ཚང་བསྡོམས་སྦེ་སྡོདཔ་ད་ལུ་ཕ་མ་གིས་སླབ་མི་འདི་བུ་གཞི་གིས་ཉན། བུ་གཞི་གིས་སླབ་མི་འདི་ཕ་མ་གིས་ཉན་སྦེ། དེ་ལས་ཨ་ནི་བཟུམ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ར་འདི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ར་དྲུང་འཚོ་ལུ་ཞུ་དགོ་པས། ད་ང་རའི་གི་དྲི་བ་འདི་ཨ་ནི་ཨིན་ལགས། ཕོ་མོ་མ་ནིང་གི་ཨ་ནི་ཨིན་ལགས། ད་རེས་ནངས་པའི་གི་དུས་ལུ་ཨ་ནི་བཟུམ་ཅིག་གསརཔ་ཅིག་ཐོན་འདུག་པ་ལགས། ཏེ་ང་བཅས་ར་ཚན་རིག་ཕྱི་པའི་ཚན་རིག་དང་འཁྲིལ་བ་ཅིན་ཁོང་གིས་ཁས་ལེན་སུ་ཅིག་སྦེ་འདུག་པ་ལགས། ང་བཅས་ར་ཁས་ལེན་མས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་ནང་པའི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཨིན་ན་ང་བཅས་ཀྱིས་ད་ལྟོ་ང་བཅས་ཀྱིས་མི་ཤེས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་རའི་གི་དོགས་པ་བཟུམ་ཅིག་ཨིན་ལགས། ཨ་ནི་ནཱ་ང་བཅས་རའི་ནང་པའི་ཁ་ཐུག་ལས་འབད་བ་ཅིན་འདི་ལུ་ཁས་ལེན་ག་མི་ལེན་ག་རང་བཞིན་སྦེ་ཨིན་ན་དཔེ་ལྟ་སྦེ་འགྱོ་འགྱོཝ་ཨིན་ན་ག་དེ་སྦེ་ཨིན་ན་ཁས་ལེན་ཟེར་ག་དེ་སྦེ་ག། ལགས་སོ་ལགས། ད་ནང་པའི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་མ་པ་ཏེ་ནང་པའི་གི་ཁ་ཐུག་ལས་དཔེ་ཆ་སྦོམ་སྦེ་ལྟ་རྟོག་འདི་ཏེ་ནང་འདི་ལུ་ཡོད་པ་ཁ་ཐུག་དཔེ་ཆ་སྦོམ་སྦེ་ཏེ་ང་གིས་མ་ལྟ། ཏེ་ཨིན་རུང་ཏེ་ད་ང་བཅས་ར་སེམས་རྟོགས་ཁ་ལུ་ང་བཅས་དཔེ་ཆ་ལྟ་སྦེ་འབད་བའི་གི་ནམ་དུས་ལུ་ཏེ་ད་སུམ་རྟགས་དང་རྟགས་ཀྱི་འཇུག་པ་འདི་ཚུ་ལྟ་བའི་སྐབས་སུ་ལུ་ཏེ་ནང་ལུ་ཡི་གུ་འབད་དེ་ར་འབད་ས་ཅིག་རུང་ཕོ་མོ་མ་ནིང་ཟེར། ཕོ་ཡི་ཡི་གུ་ཟེར་མོ་ཡི་ཡི་གུ་ཟེར་མ་ནིང་གི་ཡི་གུ་ཟེར། ཏེ་རུང་ད་ཧེ་མ་ཏེ་ང་བཅས་ར་གི་སུམ་རྟགས་ཀྱི་གཞུང་འདི་ཚུ་ནང་ལུ་ཕར་ཡང་དེ་སྦེ་འདུག་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ཀྱིས་དེ་ལས་ང་དྲུང་འཚོ་ནང་འཛུལ་སྦེ་ཏེ་སྨན་གྱི་དཔེ་ཆ་ལྟ་བའི་གི་ནམ་དུས་འབད་དེ་ར་འབད་ས་ཅིག་རུང་ཏེ་དེ་ནང་ལུ་ཕོ་རྩ་མོ་རྩ་བྱང་ཆུབ་སེམས་རྩ་གསུམ་ཟེར། ཏེ་ང་བཅས་ཀྱི་ནེ་ཅུ་རལ་པལསི་ཅིག་ལྟ་ནི་ཡོད་པས་ལགས། ང་བཅས་ཀྱི་རང་བཞིན་གྱི་རྩ་ཟེར་སླབ་ཨིན། ཕོ་ཡི་རྩ་ནི་སྦོམ་ལ་རགས་པ་འཕར། མོ་ཡི་རྩ་ནི་ཕྲ་ལ་མྱུར་བ་འཕར་ཟེར། ཨ་ནི་སྦེ་རྩ་ཨ་ནི་རང་བཞིན་གྱི་རྩ་འདི་ང་བཅས་མི་མ་ན་མི་ཚུ་ལུ་བལྟ་དགོ་པས་ལགས། མ་ན་མི་ཚུ་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྩ་འདི་ཤེས་པ་ཅིན་ཏེ་དྲུང་འཚོ་འབད་སར་འགྱོཝ་ད་ཨ་ནི་གི་རང་བཞིན་གྱི་རྩ་འདི་ཨ་ནི་ཨིན་ཟེར་སླབ་པ་ཅིན་ཏེ་དྲུང་འཚོ་འདི་གིས་ནད་གཞི་ངོས་འཛིན་འབད་ནི་ནང་ལུ་ཁེ་ཕན་ཡོད་པས་ལགས། ཏེ་ནི་རང་བཞིན་གྱི་རྩ་འདི་མ་ཤེས་པ་ཅིན་ཏེ་དེ་ལས་དྲུང་འཚོ་འདི་གིས་ནད་གཞི་འཕྲལ་འཕྲལ་སྐབས་ཨ་ནི་འཛོལ་ནི་གི་ཉེན་ཁ་ཡོད་པས། དང་ཕུ་འབད་བ་ཅིན་མི་འདི་ཚུ་གིས་ཤེས་ཟེར་ཨིན་མས་ལགས། ཏེ་ནད་ཀྱི་རྩ་འདི་མོ་རྩ་ཨིན་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཕོ་རྩ་མོ་རྩ་བྱང་ཆུབ་སེམས་རྩ་ཟེར་ད་རྩ་ནང་འབད་དེ་ར་འབད་ས་རུང་འབད་ས་ཅིག་རུང་བྱང་ཆུབ་སེམས་རྩ་ཟེར་མི་འདི་མ་ནིང་གི་རྩ་འདི་ཨིན་ལགས། ཏེ་ད་གསོ་བ་རིག་པ་ནང་ལས་འབད་དེ་ར་འབད་ས་ཅིག་རུང་རྟེན་གྱི་དབྱེ་བ་ཕོ་མོ་མ་ནིང་གསུམ་ཟེར། ང་བཅས་ར་ལུས་རྟེན་གྱི་དབྱེ་བ་སྦེ་བཤད་དགོ་མི་སྐབས་སུ་ལུ་དེ་ནང་ལུ་ཕོ་མོ་མ་ནིང་ཟེར་མ་པ་ལས་ར་བྱུང་སྲིད་ཟེར། ཏེ་མ་ནིང་ནང་ལུ་ཚད་མེད་མ་ནིང་ལོ་འགྱུར་བ་མ་ནིང་ལོ་ཟེར་དབྱེ་བ་ལེ་ཤ་འདུག་པ། ཏེ་ལ་ལུ་མཚན་ཉིད་མ་ནིང་ལོ་ཟེར། ཏེ་ལ་ལུ་འདི་ཏེ་མཚན་མ་ནི་ཆ་ར་ཡོད་མི། ལ་ལུ་འདི་སྨོ་ག་ཅི་ལོ་མཚན་མ་མེད་མི། ལ་ལུ་འགྱུར་བ་མ་ནིང་ཟེར་ཨ་ནི་འགྱུར་འགྱུར་འགྱོ་མི་ཨ་ནི་བཟུམ་མའི་གི་ཁྱད་པར་ཏེ་མ་ནིང་ཟེར་སླབ་མས་པ་ལགས། ཆོས་ཀྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན། ཏེ་གསོ་བ་རིག་པ་ནང་ལས་འབད་བ་ཅིན་བྱང་ཆུབ་སེམས་རྩ་ཟེར་སླབ་ཨིན། ཏེ་ཨ་ནི་སྦེ་ད་འདི་འབདཝ་འདྲཝ་ཅིག་འབད་བ་ཅིན་ང་གིས་ད་དུས་དང་ཕུ་འདི་ཏེ་ད་ང་བཅས་ར་བྱུང་ནི་བྱུང་བཅུག་འོང་། ཏེ་རེ་རེ་གཉིས་གཉིས་ཨིན་རུང་ད་རེས་ནངས་པ་བཟུམ་སྦེ་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་གསལ་སྟོན་འབད་ས་དང་ཏེ་གཅིག་གིས་གཅིག་གི་ལོ་རྒྱུས་འདི་ཚུ་ཏེ་ཧ་གོ་ནི་གི་ས་གོ་མིན་ནུག་པ་ཏེ་སྨོ་ལགས། ཏེ་དེ་ལས་ཨ་ནི་འབད་ནི་གིས་ཧ་མ་གོ་མ་གཏོགས་མ་མཐོང་ཕྱིར་ན་མེད་པ་མེན་ཟེར་ཏེ་འབདཝ་མ་གཏོགས་མེད་མ་པ་ལས་མེད་པ་ཅིན་རོགས་ཀྱིས་ཡང་སངས་རྒྱས་ཀྱི་ཆོས་ནང་དང་གསོ་བ་རིག་པའི་གི་རྩ་འདི་ཚུ་ནང་ཡང་མ་པ་ལས་ཤེས་ཤེསཔ་མི་འོང་ཟེར་མནོཝ་མས་ལགས། ཨ་ནི་འབདཝ་ད་ད་ཕོ་རྒྱས་ལ་ལུ་ཆུང་ཀུ་སྒང་ལས་ར་ཏེ་ཨམ་སྲུ་དང་གཅིག་ཁར་ར་སྡོད་དེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨམ་སྲུ་གིས་འབད་མི་གི་ལུགས་སྲོལ་འདི་ར་བལྟ་སྦེ་སྦེ་ཏེ་ཁོ་ར་ཕོ་རྒྱས་ཨིན་ཏེ་ར་འབད་ས་ཅིག་རུང་དེ་ལུ་གོམས་གཤིས་ཅིག་ཚུད་དེ་གིས་སྦེ་ཡང་ཅིན་ཁོ་ཨམ་སྲུ་གིས་འབད་ནི་གི་སྤྲོ་བ་ཅིག་ཐོན་ཐོན་འོང་སྟེ་སྨོ་ལགས། ཏེ་ཁོ་མ་ནིང་གི་གྲངས་སུ་ཡང་མི་ཚུད་པས་ཟེར་ཨིན། ང་གིས་འབད་བ་ཅིན་གནམ་མེད་ས་མེད་སྨད་པ་རྐྱབ་དགོཔ་དང་དེམ་འདི་ག་ནི་ཡང་མིན་འདུག། ཁོ་ར་གིས་ད་ཨ་ནི་སྦེ་གོམས་གཤིས་ཅིག་གིས་སྦེ་དེ་སྦེ་ཡར་སོངམ་མ་གཏོགས། ལ་ལུ་བུམོ་འབད་དེ་ར་འབད་ས་ཅིག་རུང་རོགས་ཆ་རོགས་འདི་བུ་དང་གཅིག་ཁར་ར་འབད་འབད་བཞག་བུ་བཟུམ་སྦེ་ཅ་བུ་བཟུམ་སྦེ་ཏེ་ཕོ་རྒྱས་བཟུམ་སྦེ་ཏེ་ཨ་ནི་འདི་ཚུ་ད་འགྱུར་བ་མ་ནིང་ཡང་མེན་མས། མཚན་ཉིད་མ་ནིང་ཡང་མེན་མས། མཚན་མེད་མ་ནིང་ཡང་མེན་མས། ཏེ་ཁོ་ར་གིས་ད་སྤྲོ་བ་ཅིག་གིས་སྦེ་མོ་ར་གིས་སྤྲོ་བ་ཅིག་གིས་སྦེ་ཕོ་རྒྱས་བཟུམ་སྦེ་སྡོད་དགོ་མནོ་ནི་ཅིག། ཨ་ནི་བཟུམ་གྱི་དབང་དུ་ཐལ་ཏེ་འགྱོ་འགྱོཝ་མ་གཏོགས་ཁོང་ལུ་མཚན་མ་ར་སོ་སོ་ཡོདཔ་ད་ཏེ་དེམ་སྦེ་འབད་དགོ་དེམ་སྦེ་མེནམ་བཟུམ་སྦེ་མཇལཝ་མས་ཟེར་ཞུ་ནི། ཏེ་རྒྱུ་མཚན་དེ་ལུ་བརྟེན་ཏེ་གིས་སྦེ་ཏེ་དེ་ལུ་གནམ་མེད་ས་མེད་ཅིག་མང་དྲགས་མེད་པར་རྐྱབ། ཏེ་དང་ཕུ་ལས་མ་བྱུང་མི་གི་ཏེ་ཧ་ལས་སི་སི་ཅིག་དང་འདྲོག་སི་སི་ཅིག་རྔམ་སི་སི་ཅིག་ངོ་ཚ་སི་སི་ཅིག་འདི་མེན་པས་ཟེར་ཞུ་ནི། ང་གིས་འབད་བ་ཅིན་དང་ཕུ་ང་བཅས་ར་གིས་ཧ་མ་གོཝ་མ་གཏོགས་ཡོད་ནི་འདི་འདི་ཡོདཔ་མས་ཟེར། ཏེ་ང་ར་གིས་མ་པ་ ཏེ་ད་ཨ་ནི་ཁར་དང་ཕུ་ཨ་ནི་སྦེ་བྱུང་ནུག། དུས་རབས་ཨ་ནེམ་ཅིག་ཁར་ཨ་ནི་སྦེ་འབད་ནུག་ཟེར་མི་གི་ལོ་རྒྱུས་འདི་ང་གིས་ཞུ་ནི་མེད། ད་ང་ར་གི་ལྟ་རྒྱ་མཐོང་རྒྱ་ཆུང་འབད་ནི་འདི་གིས། ཨིན་རུང་ང་ར་གིས་ལྟ་ལྟ་བའི་གི་དཔེ་ཆ་འདི་ཚུ་ནང་འདི་ཏེ་ཡི་གུ་ཅིག་ལས་འགོ་བཟུང་རྩ་ཅིག་ལས་འགོ་བཟུང་སྟེ་དེ་སྦེ་ཡོདཔ་ད་ལུ་ཏེ་རོགས་འདི་ཚུ་ལུ་ཏེ་རོགས་རང་ར་འགྲོ་བ་མིའི་དབང་ཆ་མས་སྨོ་ལགས། རང་ར་སོ་སོ་གི་སྤྲོ་བ་དང་དང་འདོད་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་རོགས་དབང་ཆ་སྤྲོད་རུང་བཏུབ་ནི་བཟུམ་སྦེ་ཏེ་ང་ར་མ་པ་ཏེ་དེ་སྦེ་ཞུ་ནི་དབང་ཚད་ང་ལུ་ཡང་མིན་འདུག། ཏེ་ང་ར་གིས་ཏེ་ཨ་ནི་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ག་དེ་སྦེ་མ་ཚད་ག་དེ་སྦེ་འབད་དེ་འབད་རུང་ཡང་ང་བཅས་རའི་གི་ལུགས་སྲོལ་ནང་ལུ་འདི་ཚུ་ག་ར་དང་པ་ཟེརཝ་ད་ལུ་རང་རང་སོ་སོ་གི་ཚེ་སྔ་མ་གི་ལས་དང་འཁྲིལ་ཏེ་གིས་སྦེ་ལ་ལུ་ཕོ་ལུ་ཨ་ནི་སྦེ་ཆས་སྒྲིག་ནི་ལུ་དགའ། ལ་ལུ་མོ་གི་ཆས་སྒྲིག་ནི་ལུ་དགའ། ཏེ་ཨ་ནི་སྦེ་འབད་འགྱོཝ་ད་ལུ་མི་ལ་ལུ་ཅིག་གིས་ད་ཤི་པ་ག་དེ་སྦེ་གསུངས་ནུག་ཟེར། ཕོ་ཨ་ནི་སྦེ་བཟོ་སྟེ་ཨ་ནི་སྦེ་ནི་གནམ་མེད་ས་མེད་ཁ་བཏང་ནི་ཅིག་འདུག་པ་ལགས། འདི་ག་ར་སྐྱེ་བ་སྔ་མ་རང་རང་སོ་སོ་གི་ལས་ལུ་བརྟེན་ཏེ་གིས་སྦེ་བྱུང་བྱུངམ་མ་གཏོགས་གཅིག་པོ་ལུ་ཏེ་ད་ཨ་ནི་བཟུམ་སྦེ་ཏེ་རང་དབང་རྩ་ལས་ར་མེད་ཟེར་ཞུ་ནི་སྦེ། ཐ་ན་དུད་འགྲོ་སེམས་ཅན་ནོར་མིག་ཏོ་ཞརཝ་ཅིག་འོང་སྟེ་འབད་རུང་ཨ་ནཱ་ནོར་ཞརཝ་ཅིག་འོང་སྟེ་ཟེར་མ་པ་ལས་སླབ་མི་བཏུབ་ཟེར་ཡོད་པས། ཨ་ནི་བཟུམ་ང་བཅས་ར་གི་མི་སྡེ་ནང་ལུ་ཨ་ནི་བཟུམ་སྦེ་མཐོངམ་ད་ལུ་ཕར་ལུ་སྐྱོན་བཏང་ནི་དེ་འབདན་ཏེ་ང་བཅས་ལམ་སྲོལ་ནང་ལུ་མི་གིས་མི་ལུ་སྐྱོན་བཏང་ནི་དེ་འབདན་ཏེ་ང་བཅས་ཀྱི་འབྲུག་པའི་གི་ལམ་སྲོལ་ནང་ལུ་རྩ་དང་པོ་ལས་ར་མེད་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དུས་ཆེན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537 དང་1764504ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་བ་ཅིན་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367 དང་1750316 དེ་ལས་1780211ཀྱི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་173720887 དང་77382685 དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་17784དང་176180237 དེ་ལས་1788718ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.btཀྱི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.btཀྱི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232604 དང་32635གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་KV་11འབད་མི་འདི་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་ 17558396 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་770000གི་ཐོག་ལས་འབྲེལ་བ་འཐབ་གནང་ཟེར་མས། High Quality Enterprise གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། High Quality Enterprise འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་གི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་དེ་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རྒྱན་དབང་ཕྱུག་མཐའ་འཁོར་ཉམས་གསོ་སྤེལ་ཁང་ནང་ལས་ཁྱིམ་ལཱ་ཉམས་གསོ་འབད་ནི་ལུ་ཏེ་བརྩོན་ཤུགས་བསྐྱེད་མི་ཀརྨ་དབང་འདུས་ཀྱིས་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཟེངས་བསྟོད་ཀྱི་རྟགས་མ་ཐོབ་ནུག། ད་གཟའ་དྲོ་པ་ཆུ་ཚོད་2:30 ཅིག་ཁར་བལ་པོ་གི་ཏེ་ནུབ་ཕྱོགས་ཁ་ཐུག་ས་ཡོམ་ཅིག་རྐྱབ་སྟེ་མི་དྲུག་དེ་ཅིག་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་གུ་ལུ་བཀའ་ཤོག་ཅིག་གནང་སྟེ་ཡོད་མི་འདི་ཕུལ་གེ་ཟེར་ཞུ་ནི། ད་ལན་དེ་ནི་སྤྱི་ལོ་2019ཡི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་རྒྱལ་སྲུང་ཟེར་ང་བཅས་རའི་མི་ཚེ་ནང་འགྲན་ཟླ་དང་བྲལ་བའི་རྒྱལ་རབས་ཅན་གྱི་ལས་འགུལ་ཅིག་འགོ་བཙུགས་ནི་གི་གནས་ཚུལ་མི་མང་ལུ་ཤེས་པའི་རྗེས་སུ་རྒྱལ་སྲུང་གི་ཁྱད་དུ་འཕགས་པའི་དགོངས་པ་དང་ཁེ་ཕན་དམིགས་གཏད་ལུ་མི་སེར་གྱི་བློ་གཏད་དང་ཡིད་ཆེས་བྱུང་ཡོད་པའི་ཁར་ངོས་ལེན་དང་རྒྱབ་སྐྱོར་ཡང་སྦོམ་སྦེ་ར་ཡོདཔ་མཁྱེན་གསལ་བྱུང་ཡི། རྒྱལ་སྲུང་ལས་བརྟེན་ཏེ་ང་བཅས་རའི་མ་འོངས་འབྲུག་གི་མི་སེར་ན་གཞོན་ཆ་ཁྱབ་ཀྱི་ཀུན་སྤྱོད་རྣམ་གཞག་དང་སྒྲིག་ལམ་ཆོས་གསུམ་བྱ་བ་སྤྱོད་ལམ་རིག་རྩལ་དང་ལྕོགས་གྲུབ་དེ་ལས་འབྲུག་མི་ཨིན་པའི་ངེས་ཤེས་ལུ་ཕན་རླབས་རྒྱ་ཆེཝ་སྦེ་ར་བྱུང་། ན་གཞོན་ཆ་ཁྱབ་ལས་རིམ་འདི་བརྒྱུད་དེ་ལེགས་སྒྱུར་གྱི་ཉམས་མྱོང་གཅིག་མཚུངས་སྦེ་ཐོབ་པའི་སྒང་ལས་ཁོང་རའི་བར་ན་མི་ཚེ་གཅིག་བློ་མཐུན་མཛའ་གྲོགས་ཀྱི་འདུ་ཤེས་ཡར་དྲག་འགྱོ་བའི་ཁར་དཔལ་ལྡན་འབྲུག་པའི་རྒྱལ་ཁབ་ལུ་དད་དམ་དེ་ལས་ཁོང་རའི་རྒྱུད་ལུ་ཡོད་པའི་རང་བཞིན་གྱི་རིག་རྩལ་ནུས་སྟོབས་དང་གསར་རྩོམ་གསར་གཏོད་ཀྱི་ལྕོགས་གྲུབ་ཚུ་ཡར་འཕེལ་བཏང་ཚུགས་ནི་ཨིནམ་མ་ཚད་ལྷག་པར་དུ་འབྲུག་གི་མ་འོངས་མཐའ་དོན་ལུ་རྒྱལ་ཡོངས་ངོ་རྟགས་གཅིག་མཚུངས་སྦེ་ཁྱབ་སྤེལ་འབད་དགོཔ་ཁག་ཆེ་ཧིང་ལུ་ཡིད་ཆེས་བསྐྱེད་ཚུགས་ནི་ཨིན་པས། རྒྱལ་སྲུང་ལས་རིམ་ལས་བརྟེན་ན་གཞོན་ཆ་ཁྱབ་ཁོང་རའི་མི་ཚེ་འཚོ་ཐབས་ལུ་ཕན་ནི་ཨིནམ་མ་ཚད་རྒྱལ་ཁབ་ཀྱི་ཆབ་སྲིད་གོང་འཕེལ་བཏང་ཐབས་ལུ་ཡང་ཕྱག་ཕྱིད་ཞུ་ཚུགས། འདས་པའི་ལོ་གཉིས་ཀྱི་ནང་འཁོད་ནད་ཡམས་ཀོ་བིཌ་ཀྱི་གདོང་ལེན་སྦོམ་སྦེ་ར་ཐོན་རུང་རྒྱལ་སྲུང་འགོ་བཙུགས་ནིའི་གྲ་སྒྲིག་ཚུ་འབད་བའི་སྒང་ར་ཡོད། ཕྱིའི་མཐུན་རྐྱེན་གཙོ་བོ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་བཞེངས་ནི་གི་ཕྱག་ལཱ་ཚུ་འགོ་བཙུགས་ཡོད་མིའི་ནང་ཤུལ་ལས་ན་གཞོན་བུ་ཚུ་དང་བུམོ་སྟོང་ཕྲག་ཁྲི་ཕྲག་ལས་བཅད་དེ་རྒྱལ་སྲུང་གི་སྦྱོང་བརྡར་འབད་འོང་། ལྟེ་བ་དེ་ཚུ་ཡང་རང་ལུགས་བཟོ་བཀོད་དང་དེང་སང་གི་བཟོ་རིག་འཕྲུལ་རིག་མཉམ་འདུས་འབད་དེ་བཞེངས་དོ་ཡོད་མི་ཚུ་ང་བཅས་རའི་རྒྱལ་ཁབ་ཀྱི་ས་ཁྱོན་དང་རྒྱལ་རབས་ནང་ད་ཚུན་གཞན་ར་མ་མྱོང་བའི་ཤུལ་བཞག་ཁྱད་དུ་འཕགས་པ་ཅིག་ལུ་འགྱུར་ནི་ཨིན་པས། ཕྱིའི་གཞི་རྟེན་གྱི་བཟོ་བཀོད་དང་མཛེས་ཧིང་རྣམ་པར་དག་པ་སྦེ་བཞེངས་མི་དེ་དང་མཚུངས་སྦེ་སྤུས་ཚད་དང་གནས་ཚད་ལྡན་པའི་ནང་གི་སློབ་ཚན་དང་རྩ་གཞུང་ཚུ་དགོཔ་ཨིན། ཨ་ནི་སློབ་ཚན་དང་རྩ་གཞུང་ཚུ་རྒྱལ་སྤྱིའི་གནས་ཚད་ལས་མ་དྲང་མ་ཞནམ་ཅིག་འབད་དགོཔ་ཨིན། རྒྱལ་སྤྱིའི་གནས་ཚད་དང་མཚུངས་པའི་སློབ་ཚན་དང་རྩ་གཞུང་བརྩམ་ནི་གི་ཕྱག་ལཱ་དང་སློབ་དཔོན་དང་ལེགས་སྦྱར་བའི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོད། ཕྱིའི་གཞི་རྟེན་དང་ནང་གི་སློབ་ཚན་རྩ་གཞུང་གཉིསཔོ་དེ་བར་ན་བཅའ་ཁྲིམས་ལེགས་ཤོམ་ཅིག་དང་སྒྲིང་སྒྲིང་ཅིག་ལུ་རག་ལས་དགོ། བཅའ་ཁྲིམས་དེ་གིས་རྒྱལ་སྲུང་དང་འབྲེལ་བའི་མངའ་ཞབས་ཀྱི་ཐུགས་ཀྱི་དགོངས་པ་དང་དམིགས་གཏད་ཚུ་གསལ་སྟོན་འབད་དགོཔ་མ་ཚད་དེ་ཚུ་སྒྲུབ་ནིའི་དོན་ལུ་གཙུག་སྡེ་དང་འབྲེལ་ཡོད་འགན་ཁུར་རྒྱུ་དངུལ་དེ་ལས་ལས་རིམ་ཚུ་ཁ་གསལ་སྦེ་བཀོད་དགོ། འདས་པའི་ལོ་ངོ་གཉིས་ཀྱི་ནང་འཁོད་རྒྱལ་སྲུང་བཅའ་ཡིག་འདི་ཟིན་བྲིས་བཏབ་པའི་རྗེས་སུ་མཁས་མཆོག་ཚུ་གིས་བསྐྱར་ཞིབ་དང་ལེགས་བཅོས་ཚུ་ཚུལ་མཐུན་སྦེ་འབད་ཡོད་པའི་ཁར་རྫོང་ཁག་20ནང་མི་མང་གྲོས་བསྟུན་ལས་རིམ་ཡང་ནད་ཡམས་ཀོ་བིཌ་ཀྱི་སྒྲིག་གཞི་ལུ་གནས་ཏེ་འབད་ཡོད་མི་དང་ལྷན་རྒྱས་གཞུང་ཚོགས་དང་སྤྱི་ཚོགས་ཀྱི་འཐུས་མི་མཉམ་གྲོས་བསྟུན་འབད་མི་དེ་གིས་ཁེ་ཕན་སྦོམ་བྱུང་ཡི། འབྲུག་གི་སྤྱི་ཚོགས་ཀྱིས་རྒྱལ་སྲུང་བཅའ་ཁྲིམས་འདི་ཆ་འཇོག་གྲུབ་གནང་བའི་ཉིནམ་འདི་རྒྱལ་རབས་ཅན་ཅིག་འོང་ནི་ཨིནམ་མ་ཚད་སྤྱི་ལོ་2024གི་ལོ་ལུ་རྒྱལ་སྲུང་ལས་རིམ་ཚུ་འགོ་བཙུགས་ནིའི་དོན་ལུ་ཐུན་མོང་མ་ཡིན་པའི་ཕྱག་ལཱ་ཅིག་ལུ་འགྱུར་ནི་ཨིནམ་ལས་མངའ་ཞབས་རང་ལས་རྒྱལ་ཁབ་དང་མི་སེར་གྱི་སྲུང་སྐྱོབ་དང་དགའ་སྐྱིད་ལུ་ཕན་རླབས་རྒྱ་ཆེཝ་སྦེ་བྱུང་བཅུག་ཟེར་བའི་ཐུགས་སྨོན་དང་རེ་བ་བསྐྱེད་དེ་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་རྩ་ཚན་གཉིས་པའི་དོན་ཚན་16པའི་ལྔ་པ་ལས་འཁྲུངས་པའི་ཁེ་དབང་ལྟར་དུ་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་གཉིས་ལུ་རྒྱལ་སྲུང་བཅའ་ཡིག་འདི་སྤྱི་ཚོགས་ནང་ངོ་སྤྲོད་དང་གསུང་གྲོས་གནང་ནིའི་དོན་ལུ་བཀའ་ཤོག་འདི་རང་ལུགས་གནམ་ལོ་ཆུ་རྟ་ཟླ་9པའི་ཚེས་11ལུའམ་སྤྱི་ལོ་2022ཟླ་11པའི་ཚེས་4ལུ་གནང་བ་རྒྱལ། འབྲུག་མངའ་བདག་རྒྱལཔོ། གནས་སྤོ་ཡི་ར་འགྱོ་མི་ཏེ་བྱ་ཁྲུང་ཁྲུང་སྐམ་ཚུ་འཁྱམ་སའི་རྒྱལ་ཁབ་ཚུ་ནང་ཏེ་བྱ་འདི་ཚུ་ཉམས་སྲུང་འབད་དེ་བཞག་ནི་འདི་དཀའ་ངལ་བྱུང་དོ་ཡོདཔ་ཨིན་པས། དེ་གིས་སྦེ་རྒྱལ་སྤྱིའི་གནས་ཚད་ནང་ལུ་ར་བྱ་འདི་ཏེ་ཉམས་སྲུང་འབད་ནི་ལུ་མཉམ་འབྲེལ་འབད་དགོཔ་ཨིན་པས། ཏེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ཚོགས་སྡེ་གིས་འབྲུག་དང་རྒྱ་ནག་དེ་ལས་ཏེ་རྒྱ་གར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་བྱ་ཁྲུང་ཁྲུང་ཚུ་ཉམས་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། ཏེ་བྱ་ཚུ་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་ནི་གི་དོན་ལུ་རྒྱལ་ཁབ་ལྔའི་ནང་ལས་རྒྱལ་སྤྱིའི་མཁས་མཆོག་ཚུ་གིས་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ད་རིས་མཇུག་བསྡུ་མི་ཞལ་འཛོམས་འདི་ནང་ལུ་ཡུ་ཨེསི་དང་རྒྱ་གར་རྒྱ་ནག་དང་འཇར་མ་ནི་དེ་ལས་ཨོསི་ཊ੍ރེ་ལི་ཡ་ལས་ཞིབ་འཚོལ་དང་མཐའ་འཁོར་དེ་ལས་ཤེས་ཡོན་མཁས་མཆོག་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་མཁས་མཆོག་ཚུ་གིས་བྱ་ཁྲུང་ཁྲུང་སྐམ་དང་བྱ་འདི་ཚུ་འཁྱམ་སའི་ས་གནས་འཛིན་སྐྱོང་འབད་ནི་ནང་ལུ་ཞིབ་འཇུག་ཚུ་འབད་ནུག། ཨིན་རུང་བྱ་ཚུ་ཉམས་ནི་གི་ཉེན་ཁ་ཆེ་ཤོས་འདི་ར་བྱ་འདི་ཚུ་འཁྱམ་སའི་བཟའ་སྤྱོད་འབད་མི་ས་ཆ་ཚུ་འགྱུར་བཅོས་འབད་དོ་ཡོད་མི་འདི་ཡོདཔ་ཨིན་མས། Locally, like, there are, of course, issues of, you know, habitat degradation. རྒྱལ་ཁབ་ནང་འཁོད་ལུ་ཡང་བྱ་ཚུ་འཁྱམ་སའི་ས་གོ་མར་ཉམས་འགྱོ་དོ་ཡོད་པའི་དཀའ་ངལ་ཡོད། དེ་ཡང་སོ་ནམ་གྱི་ལཱ་འབད་ནིའི་དོན་ལས་ས་གཞི་རྒྱ་སྐྱེད་འབད་མི་དང་ས་གཞི་ནང་ལུ་རྫས་སྦྱོར་ཡོད་པའི་ལུད་ཚུ་ལག་ལེན་འཐབ་མི་དེ་གིས་བྱ་དེ་ཚུ་གི་རྩྭ་དང་ཚང་བཅའ་སྡོད་ས་ལས་ཕར་གནོད་པ་འདུག། དེ་བཟུམ་སྦེ་འཕྲལ་ཁམས་ཅིག་ཁར་རོ་ཁྱི་སྤྱང་ཁྱི་ཚུ་གིས་ཡང་བྱ་ཁྲུང་ཁྲུང་ཚུ་ལུ་གནོད་པ་བཀལ་བའི་སྟབས་མ་བདེཝ་ཚུ་ཐོན་ཡི། These are some of the challenges. And then recently we have issues with the wild dogs or the stray dogs, actually. ཏེ་མཐའ་འཁོར་ཉམས་སྲུང་མཁས་མཆོག་ཚུ་དང་འཁྲིལ་བ་ཅིན་ལྷ་བྱ་ཚུ་འཁྱམ་སའི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་གི་ལས་རིམ་ཡང་མིན་འདུག་ཟེར་ཨིན་མས། དེ་གིས་སྦེ་འབྲུག་དང་རྒྱ་གར་དེ་ལས་རྒྱ་ནག་རྒྱལ་ཁབ་ཚུ་གི་བར་ན་བྱ་འདི་ཚུ་ཉམས་སྲུང་འབད་ནི་ནང་ལུ་དུས་ཚོད་ཁར་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེཝ་ཡོདཔ་ཨིན་མས། ཏེ་རྒྱལ་སྤྱིའི་བྱ་ཁྲུང་ཁྲུང་དཀརམོ་གི་གཞི་ཚོགས་གཞི་བཙུགས་འབད་མི་གིས་སླབ་མི་ནང་རྒྱལ་ཁབ་གསུམ་གྱི་བར་ན་མཉམ་རུབ་ཀྱི་རྒྱབ་སྐྱོར་འབད་དགོཔ་འདུག་ཟེར་ཨིན་མས། The meeting of specialists from India, China, and རྒྱ་གར་དང་རྒྱ་ནག་དེ་ལས་འབྲུག་ལས་མཁས་མཆོག་ཚུ་གི་ཞལ་འཛོམས་འདི་ཁག་ཆེ་ཏོག་ཏོ་ཅིག་ཨིན་མས། འདི་ཡང་རབས་ཆད་ནི་ཉེན་ཁ་ཡོད་མི་བྱ་ཁྲུང་ཁྲུང་ཚུ་རྒྱལ་ཁབ་གསུམ་གྱི་བར་ན་འཆམ་དོ་ཡོདཔ་ལས་རྒྱལ་ཁབ་ག་ར་གིས་བྱ་ཚུ་ཉམས་སྲུང་འབད་ནི་གི་དོན་ལས་ལཱ་གཅིག་ཁར་འབད་དགོཔ་འདུག། And these birds do not recognize international borders. ད་རུང་ཞལ་འཛོམས་ཀྱི་སྐབས་ལུ་བྱ་ཁྲུང་ཁྲུང་དཀརམོ་ཚུ་ཉམས་སྲུང་འབད་ནིའི་དོན་ལས་རྒྱལ་སྤྱིའི་འཐབ་ཇུས་དང་ལེན་འཆར་གཞི་བརྩམ་ནི་གི་བསྟུན་གྲོས་ཡང་འབད་ནུག། ཏེ་ཞལ་འཛོམས་དེ་ཡང་རྒྱལ་སྤྱིའི་ཁྲུང་ཁྲུང་དཀརམོ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་དབངམོ་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཨོ་རྒྱན་དབང་ཕྱུག་མཐའ་འཁོར་ཉམས་སྲུང་སྤེལ་ཁང་ནང་ལས་ཀརྨ་དབང་འདུས་ཀྱིས་འབྲུག་རྒྱལ་ཡོངས་ཀྱི་ཕྱེམ་ལ་འདི་ལོག་ངོས་འཛིན་འབད་ནི་ལས་འགོ་བཙུགས་ཏེ་ཕྱེམ་ལ་ཚུ་གི་སྐོར་ལས་ཀི་དེབ་ཚུ་པར་སྐྲུན་འབད་མི་ཚུ་བརྩིས་ཏེ་སྦེ་རྒྱལ་ཁབ་ནང་ཕྱེམ་ལ་ཉམས་སྲུང་འབད་ནི་ལུ་ཏེ་བརྩོན་ཤུགས་བསྐྱེད་དེ་ཡོདཔ་ཨིན། དེ་གིས་སྦེ་ཁ་ཙ་ཁོ་གིས་འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་ཐང་གི་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་ཏེ་རྟགས་མ་འདི་ཞུ་ཡོདཔ་ད་རྟགས་མ་དེ་ལོ་གཉིས་ཀྱི་བར་ན་ཚར་རེ་བྱིནམ་ཨིན་མས། ཀརྨ་དབང་འདུས་ལུ་འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་ཐང་གི་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་རྟགས་མ་དེ་འབྲུག་སྐལ་ལྡན་གནས་ཐང་ཚོགས་སྡེ་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་གནང་ཡི། ཏེ་ཀརྨ་དབང་འདུས་འདི་ནང་སྲིད་འགོ་དཔོན་ཅིག་ཨིནམ་ད་ད་རེས་ཁོ་ར་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་སྤེལ་ཁང་ནང་ལུ་ཞིབ་འཚོལ་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ཨིན་མས། ཁོ་གིས་སྤྱི་ལོ་2009 ལུ་ལུར་ལུབ་ཌཱནསི་གློ་རི་ཟེར་མི་འདི་འབྲུག་རྒྱལ་ཡོངས་ཀྱི་ཕྱེམ་ལ་སྦེ་ལོག་སྟེ་ར་ངོས་འཛིན་འབད་དེ་ཡོདཔ་ཨིན། ཏེ་ཁོ་གིས་ཕྱེམ་ལ་འདི་བཀྲ་ཤིས་གཡང་རྩེ་ལུ་ངོས་འཛིན་འབད་དེ་ཡོདཔ་ད་དེ་སྤྱི་ལོ་1933 ལུ་བྲི་ཊིཤ་གི་རྩི་ཤིང་རིག་པའི་མཁས་མཆོག་ཅིག་གིས་འགོ་དང་པ་ངོས་འཛིན་འབད་དེ་ལོ་76 གི་ཤུལ་ལས་ཨིན་མས། ད་རུང་ཁོ་གིས་གཞན་མི་ཕྱེམ་ལ་གི་རིགས་60 ཡང་ངོས་འཛིན་འབད་དེ་ཡོད་ས་ལས་34 འདི་འབྲུག་ལུ་ཕྱེམ་ལ་གི་རིགས་གསརཔ་སྦེ་ཐོན་ཡོདཔ་ཨིན་མས། མ་གཞི་ལགས་ང་གིས་ང་ཨ་ནི་བཟུམ་འདི་མཐོང་ཟེར་མ་མནོ་ལགས། ང་གིས་ཨ་ནི་བཟུམ་འདི་གནམ་མེད་ས་མེད་ད་རིས་འདི་ང་ལུ་ཨ་ནི་བཟུམ་འདི་གནམ་མེད་ས་མེད་གོ་སྐབས་ཅིག་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། མ་གཞི་ལགས་ང་ཨ་ནི་བཟུམ་འདི་ང་ཡོན་ཏན་གནམ་མེད་ས་མེད་ཨ་ནི་མེད་ལགས། ཨིན་ནི་འདི་ང་གིས་མི་ཚེ་གཅིག་ནང་ཨ་ནི་བཟུམ་མནོ་བསམ་ཡང་བཏང་བཏངམ་མེད་ལགས། ད་དུས་ཅི་ལས་འབད་བ་ཅིན་ཏེ་ཨ་ནི་བཟུམ་ཏེ་ང་ལུ་ཨ་ནི་བཟུམ་ཅིག་ཏེ་ནཱ་ལས་འབྲུག་གི་བཞི་པ་གིས་གསོལ་རས་གནང་སྦེ་གནམ་མེད་ས་མེད་ཨ་ནི་བཟུམ་ད་ག་དེ་སྦེ་ཞུ་ནི་ན་མི་ཤེས་པས་ལགས། ད་ང་ ཏེ་ཀརྨ་གིས་སློབ་རིམ་བརྒྱད་པ་ཚུན་ཚོད་ལྷབ་སྟེ་ཡོདཔ་ད་ཁོ་གིས་ལོ་25 གི་རིང་ནང་སྲིད་འགོ་དཔོན་སྦེ་ཕྱག་ཞུ་ནུག། འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་ཐང་གི་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་རྟགས་མ་དེ་མི་ངོ་རྐྱང་དང་སྡེ་ཚན་དེ་ལས་གཙུག་སྡེ་ཚུ་གིས་འབྲུག་གི་མཐའ་འཁོར་གནས་ཐང་དེ་ཉེན་སྲུང་དང་ལྡན་པའི་ཁར་ཡུན་བརྟན་སྦེ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ཡོད་མི་ལུ་བྱིན་དོ་ཡོདཔ་ཨིན་མས། ཏེ་རྟགས་མ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རང་དོན་ཡལ་བར་དོར་གཞན་དོན་ཁོ་ན་ལུ་བརྩོན་ཏེ་ཕྱག་ལཱ་བཟང་པོ་མཛད་གནང་མི་ལུ་གུས་བཏུད་ཞུ་ནི་གི་དོན་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་གཞུང་ལམ་གྱི་སྦོ་ལོགས་ཁར་སྡོད་མི་རི་སེར་པོ་དང་མོ་ཤི་གཡུས་ཁའི་མི་སེར་ཚུ་ཏེ་འཁོར་ལམ་ཁ་ལས་ཐོན་མི་ཐལཝ་གིས་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། དེ་ཡང་ད་རེས་གཡུས་ཚན་འདི་གཉིས་ཀྱི་བར་ན་གི་ཏེ་གཞུང་ལམ་འདི་རྩི་ནག་མ་བཏང་པར་ཡོད་ནི་དེ་གིས་ཨིན་པས། ཏེ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལུ་ཐལཝ་ལས་བརྟེན་པའི་གི་སྟབས་མ་བདེཝ་ཐོན་ཏེ་སྦེ་ལོ་གཉིས་དེ་ཅིག་འགྱོ་དོ་ཡོདཔ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་ཚུ་སྟོན་དགོཔ་འདུག་ཟེར་བཤད་ཅི། ཨ་ནི་འདི་ད་རེས་རི་སེར་པོ་གི་ཁྱིམ་ཅིག་ག་དེ་སྦེ་མཐོང་དོ་ཡོདཔ་ཨིན་ན་གི་མཐོང་སྣང་ཅིག་ཨིནམ་ད་ཁྱིམ་གྱི་ཇོ་བདག་འདི་གིས་ཐལཝ་ཚུ་བཀག་ནི་གི་དོན་ལས་སྒོ་ཅུང་དང་སྒོ་ཚུ་གུ་ལུ་ཆུ་ཤོག་ཚུ་སྦྱར་བཞག་དགོཔ་ཐོན་ནུག། ཨིན་རུང་ཐབས་ལམ་དེ་སྦེ་བཏོན་མི་དེ་གིས་ཡང་དཀའ་ངལ་འདི་སེལ་མ་ཚུགས་པར་ཡོདཔ་ད་དེ་བཟུམ་གྱི་གནས་སྟངས་འདི་གཞན་མི་ཁྱིམ་མང་ཤོས་ཅིག་ལུ་ར་ཅོག་ར་འཐདཔ་སྦེ་ར་ཐོན་ཏེ་འདུག། ཏེ་གཞུང་ལམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་སྟེ་ར་སྡོད་དོ་ཡོདཔ་ལས་མི་སེར་ཚུ་ལུ་ཐིམ་ལུ་བརྟེན་པའི་སྟབས་མ་བདེཝ་ཚུ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། དེ་བཟུམ་སྦེ་མོ་ཤི་གཡུས་ཚན་ནང་ཡང་ཐིམ་ལུ་བརྟེན་པའི་སྟབས་མ་བདེཝ་འདི་ཅོག་འཐདཔ་སྦེ་ར་ཐོན་དོ་ཡོདཔ་ལས་མི་ཚུ་གིས་ཐིམ་བཀག་ནི་གི་དོན་ལུ་ཐབས་ལམ་མ་འདྲཝ་ཚུ་བཏོན་དགོཔ་ཐོན་ཏེ་འདུག། ད་རེས་གཡུས་ཚན་འདི་ནང་ཁྱིམ་གུང་པ་60་དེ་ཅིག་ལུ་སྟབས་མ་བདེཝ་ཐོན་ཏེ་ཡོདཔ་ད་ཁོང་ལ་ལུ་ཅིག་གིས་ཉིནམ་ཨ་རྟག་ར་ཁྱིམ་གྱི་མཐའ་འཁོར་ལས་ཕར་ཆུ་གཏོར་དོ་ཡོདཔ་ཨིན་པས། གཙང་སྦྲ་ག་བུ་ཨུ་ནུ་ཨའི་བ་ཀི་ཨུ་ནུ་ཨ་ལི་མར་བ་ད་ནན་སུང་བུ་མ་ལ། ནཱ་ལུ་གཙང་སྦྲ་བཏོན་ནི་འདི་ལཱ་ཁག་ཡོད་པའི་ཁར་ཉེན་ཁ་ཡང་འདུག། ཏེ་འཕྲལ་ཁམས་ཅིག་ཁར་རྡོ་གིས་ཕོག་པའི་ཤུལ་མ་ངེའི་སྒོ་ཅུང་གི་ཤེལ་འདི་བཅག་བཏང་ཡི། ཏེ་ལམ་འདི་བདའ་སྟེ་ཕར་ཚུར་འགྱོ་མི་སློབ་ཕྲུག་ལེ་ཤ་ཡོད། ཝག་ཙ་སི་ཀུལ་ཝག་ཙ་མང་ཟོབ་ཐུ་ཐ་དང་ཅ་ལ། ང་བཅས་ལུ་སྟབས་མ་བདེཝ་ལེ་ཤ་ཐོནམ་མས། ཚོང་ཁང་གི་སྒོ་དང་སྒོ་ཅུང་ཚུ་བསྡམ་བཞག་པ་ཅིན་མི་ཚུ་གིས་ང་བཅས་ཀྱི་ཚོང་ཁང་འདི་སྒོ་བསྡམ་ནུག་ཟེར་སླབ་སྟེ་ལོག་འགྱོཝ་མས། ཏེ་སྒོ་དང་སྒོ་ཅུང་ཚུ་ཕྱེ་བཞགཔ་ད་ཐལཝ་ཚུ་འཛུལཝ་མས། འཕྲལ་འཕྲལ་ར་ནཝ་ཚཝ་རེ་བྱུངམ་མས། ཏེ་དྲན་དྲག་ཡིག་ཚང་གི་འགོ་དཔོན་ཚུ་གིས་ཡང་ལམ་འདི་བདའ་སྟེ་ཆུ་གཏོར་དོ་ཡོདཔ་ཨིན་རུང་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ནི་གི་དུས་ཚོད་རན་ར་རན་ཅི་ཟེར་ཨིན་པས། མོ་ཤི་ལས་ཝམ་རོང་ཚུན་ཚོད་ཀི་ལོ་མི་ཊར་12་འབད་མི་གཞུང་ལམ་འདི་སྤྱི་ལོ་2019་ལུ་རྒྱ་སྐྱེད་འབད་ནི་གི་ལཱ་འགོ་བཙུགས་པའི་ཤུལ་ལུ་དེ་སྦེ་ར་ལུས་ཡོདཔ་ཨིན་པས། ཏེ་ཁ་འབབ་དང་འཁྲིལཝ་ད་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་བའི་ཤུལ་མ་ལཱ་ཚུ་མཚམས་འཇོག་འབད་དགོཔ་ཐོན་ཡི་ཟེར་ཨིནམ་ད་དེ་ཡང་ནད་ཡམས་ཀྱི་དུས་ཚོད་ཁར་རྒྱུ་ཆ་ནང་འདྲེན་འཐབ་ནི་དང་ཕྱིའི་ལས་མི་ཚུ་ཐོབ་ནི་ནང་ལཱ་ཁག་བཏང་ནི་དེ་གིས་ཨིན་པས། ད་རུང་ཁ་འབབ་དེ་གིས་སླབ་མི་ནང་གནམ་གཤིས་ལེགས་ཤོམ་མེད་མི་དེ་གིས་ཡང་ལཱ་ཤུགས་བཏོན་ནི་དང་ཐོ་ཕོག་སྟེ་ཡོད་ཟེར་བཤད་ཅི། ཨིན་རུང་ལཱ་ཚུ་ད་རེས་ཀྱི་བདུན་ཕྲག་ནང་ར་འགོ་བཙུགས་ཏེ་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གཞུང་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་ཡང་འགྲོ་སོང་དངུལ་ཀྲམ་ས་ཡ་130་བཏང་སྟེ་འབད་དོ་ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཞུཝ་ཨིན། ད་ས་དྲོ་པ་ཆུ་ཚོད་2་ཕྱེད་ཁམས་ཅིག་ཁར་བལ་པོ་གི་ཏེ་ནུབ་ཕྱོགས་ཁ་ཐུག་ས་ཡོམ་ཅིག་རྐྱབ་མི་དེ་གིས་མི་ལྔ་ལུ་རྨ་སྐྱོན་དང་ཏེ་གཞན་མི་དྲུག་དེ་ཅིག་ལུ་ཤི་རྐྱེན་བྱུང་སྟེ་ཡོད་པའི་སྙན་ཞུ་འབད་ནུག། ཏེ་རྒྱལ་ཡོངས་ས་ཡོམ་རིག་པའི་ལྟེ་བ་དང་འཁྲིལཝ་ད་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.6་རྐྱབ་སྟེ་ཡོདཔ་ཨིན་མས། དོ་ཏི་རྫོང་སྡེའི་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཤི་རྐྱེན་བྱུང་མི་ག་ར་ས་ཡོམ་རྐྱབ་མི་དེ་གིས་ཁྱིམ་ཚུ་མེདཔ་བཏང་པའི་སྐབས་རག་རོག་ཚུ་གིས་ཨེབ་ནུག་ཟེར་ཨིན་མས། རྨ་སྐྱོན་བྱུང་མི་ལྔ་པོ་དེ་ས་གནས་ཀྱི་སྨན་ཁང་ནང་སྨན་བཅོས་འབད་བར་བསྐྱལ་ནུག། ཏེ་ཀཏ་མན་ཌུ་པོསཊ་ཟེར་མི་བརྡ་བརྒྱུད་ལས་ཁང་དང་འཁྲིལཝ་ད་ས་ཡོམ་གྱི་བྱེམ་དེ་ཀཏ་མན་ཌུ་དང་རྒྱ་གར་ལུ་ཡང་ཚོར་ཏེ་ཡོདཔ་ལས་སྡོད་ཁྱིམ་དག་པ་ཅིག་ར་མེདཔ་བཏང་ནུག་ཟེར་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་ནང་སྲོག་སྐྱབས་འབད་མི་ཚུ་གིས་རག་རོག་ཚུ་བསད་དེ་མི་ཚུ་འཚོལ་བའི་མཐོང་སྣང་ཚུ་སྟོནམ་ཨིན་མས། ཏེ་བལ་པོ་ལུ་སྤྱི་ལོ་2015་ལུ་ས་ཡོམ་ཚར་གཉིས་རྐྱབ་མི་དང་བསྟུན་མི་90000་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་ཁྲོམ་དང་ལོ་བརྒྱ་ཕྲག་ལས་ལང་མི་ལྷ་ཁང་དང་དགོན་སྡེ་ཚུ་མེདཔ་བཏང་མི་གི་བྱེམ་དེ་ར་སངས་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཨོ་རྒྱན་དབང་ཕྱུག་མཐའ་འཁོར་ཉམས་གསོ་སྤེལ་ཁང་ནང་ལས་ཏེ་ཁྲིམས་ལག་ཉམས་གསོ་འབད་ནི་ལུ་བརྩོན་ཤུགས་བསྐྱེད་མི་ཀརྨ་དབང་འདུས་ཀྱིས་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཟེངས་ཐོན་གྱི་རྟགས་མ་ཐོབ་ནུག། ད་ས་དྲོ་པ་ཆུ་ཚོད་2་ཕྱེད་ཁམས་ཅིག་ཁར་ལུ་བལ་པོ་གི་ཏེ་ནུབ་ཕྱོགས་ཁ་ཐུག་ས་ཡོམ་ཅིག་རྐྱབ་སྟེ་སྦེ་མི་དྲུག་དེ་ཅིག་ལུ་ཤི་རྐྱེན་བྱུང་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་ཏེ་དུས་ཡུན་ཆུ་ཚོད་72ཀྱི་རིང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་17་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་ཚེས་18་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཏེ་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་བུ་ནུ་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ལས་རིམ་གྱི་ནང་ལུ་ཏེ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་གཡོག་ལེགས་སྒྱུར་གྱི་ དཔྱད་ཡིག་2022ཅན་མའི་གུ་ལུ་ཏེ་གསུང་གྲོས་གནང་ཡོད་མི་གི་གུ་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་176450ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་བ་ཅིན་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367དང་1750316དེ་ལས་1780211ཀྱི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་17372087དང་77382685དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་1708469དང་17618237དེ་ལས་1788718ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.bt གི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.bt གི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་326་34དང་326་35གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་KV་11འབད་མི་འདི་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་770000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ཀྱི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་17645004གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་བ་ཅིན་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367དང་17500316དེ་ལས་1780211གི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་17372087དང་77382685དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་1770469དང་17618237དེ་ལས་1788718གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.bt གི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.bt གི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-326-0334དང་326-0335གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་KV་11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ནཱ་ལས་མར་ང་བཅས་རྒྱང་བསྒྲགས་དོགས་སེལ་གྱི་ལས་རིམ་དང་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི་འབད་དོ་ཞུ་གེ་ལགས། ཏེ་ད་རེས་ནངས་པ་ག་ར་གིས་མཁྱེན་གསལ་ར་ད་གཟིགས་ས་ཨིན། ང་བཅས་ར་སྤྱི་ཚོགས་གསུམ་པའི་གི་ཏེ་ཚོགས་ཐེངས་བརྒྱད་པ་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ཚོགས་ཐེངས་བརྒྱད་པ་སྦེ་བཙུགས་མས། རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཏེ་ཚོགས་བཞུགས་ཐེངས་30པ་སྦེ་བཙུགས་མས་ལགས། ཏེ་ཨ་ནི་དུས་ད་རེས་ནངས་པ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་དང་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ཏེ་ཚོགས་ཁང་ཕན་ཚུན་གཉིས་ནང་ལུ་ཏེ་ད་རེས་ནངས་པ་ཏེ་གསུང་གྲོས་ཚུ་གནང་མི་ག་ར་ཡོད། ཚོགས་པའི་ག་ར་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་སྐབས་ཅིག་ང་བཅས་ཀྱིས་ལས་རིམ་འདི་ཚུ་ག་ཅི་ར་འགོ་འདྲེན་འཐབ་སྟེ་འབད་རུང་ཏེ་ཨ་ནི་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་གསུང་གྲོས་གནང་མི་ཚུ་ལུ་གཞི་བཞག་ཞིནམ་ལས་ཏེ་ད་ང་བཅས་ཀྱིས་ལས་རིམ་ཚུ་དེ་སྦེ་ར་འགོ་འདྲེན་འཐབ་སྟེ་སྦེ་ཕུལ་དོ་ཞུ་གེ་ལགས། ད་དེ་གི་ནང་ལུ་ཏེ་ད་རེས་ང་བཅས་ཀྱིས་དོན་ཚན་ག་ཅི་གདམ་ཁ་རྐྱབ་སྟེ་གོ་ཞུ་དོ་ཞུ་བ་ཅིན་ང་བཅས་ར་ཞི་གཡོག་ལས་འགུལ་གྱི་ཏེ་དཔྱད་ཡིག་2022ཅན་མའི་སྐོར་ལས་ད་རེས་གསུང་གྲོས་གནང་སྟེ་གིས་སྦེ་ཏེ་ནངས་པ་བཟུམ་ཅིག་ཁར་ཞལ་བཞུགས་གྲུབ་ནི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་གསུང་གྲོས་འདི་ཞི་གཡོག་ལས་འགུལ་གྱི་དཔྱད་ཡིག་གུ་ལུ་ཏེ་གནང་སྟེ་ཡོདཔ་ལས་བརྟེན་ཏེ་སྦེ་གནད་དོན་འདི་གདམ་ཁ་རྐྱབ་ཞིནམ་ལས་ང་བཅས་ནཱ་མར་ལུ་གྲོས་བསྡུར་འབད་ནི་གི་ཏེ་ད་འཆར་གཞི་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ། ད་དེ་གི་དོན་ལུ་ག་དང་ག་བྱོན་ཏེ་གོ་ཞུ་དོ་ཞུ་བ་ཅིན་ང་བཅས་ར་ཆེ་བསྟོད་ཅན་གྱི་འཐུས་མི་བསྟན་འཛིན་དང་ཏེ་ཆེ་བསྟོད་ཅན་གྱི་འཐུས་མི་ཚེ་རིང་ཆོས་སྒྲོན་ཁོང་ར་གཉིས་ཞུ་དོ། ཁོང་གཉིས་ང་བཅས་ར་ད་རེས་ཀྱི་ཞི་གཡོག་ལས་འགུལ་གྱི་འགན་ཁུར་འདི་ཚོགས་ཆུང་ཚུ་ལུ་ཁ་བཀྲམ་སྟེ་སྦེ་ཡོདཔ་ད་ལུ་ཏེ་ཁོང་ར་གཉིས་ལེགས་ལྡན་གཞུང་སྐྱོང་གི་ཏེ་ཚོགས་ཆུང་ཨིན་མས། ཏེ་འགན་ཁུར་འདི་ཁོང་ལུ་བསྣམས་ཏེ་ཡོདཔ་ལས་བརྟེན་ཞིནམ་ལས་བསྐྱར་ཞིབ་འབད་ནི་འགན་ཁུར་ཁོང་ལུ་བསྣམས་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་ཁོང་ར་ཚོགས་ཆུང་གི་འཐུས་མི་ནང་ལུ་ཞུ་ཡི། ཏེ་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ངོ་སྤྲོད་འདི་ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་བཟུམ་ཅིག་འདུག། ནཱ་ང་ནཱ་ཏེ་ད་རེས་ལས་དོན་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་འདི་ནཱ་ཆེ་བསྟོད་ཅན་གྱི་འཐུས་མི་བསྟན་འཛིན་ཁྱོད་ར་གིས་མཛད་དེ་ཟེར་གོ་ཡི། ཨ་ནི་སྦེ་འབདཝ་ད་ལུ་དང་པ་ར་ད་ཞི་གཡོག་ལས་འགུལ་འདི་ཏེ་ད་དང་ཞག་ཅིག་ཁ་ལས་འགོ་བཙུགས་ད་པའི་གི་ཏེ་ད་དབང་ལུང་ཐལ་ཏེ་ཡོད་ལགས། ང་བཅས་ག་ར་གིས་ཏེ་ཞི་གཡོག་ལས་འགུལ་འདི་འགོ་བཙུགས་ད་པའི་གི་ཏེ་ད་མཐོང་སྣང་སྦེ་ར་ང་བཅས་ཀྱིས་བརྩི་མཐོང་དེ་སྦེ་ར་ཏེ་བསྐྱེད་དེ་སྦེ་ཡོད། ཏེ་ད་དཔྱད་ཡིག་འདི་ད་རེས་གསུང་གྲོས་གནང་སྦེ་འབདཝ་ད་ལུ་གོ་རིམ་ཅིག་འཛོལ་བཟུམ་མའི་གི་ཚོར་སྣང་ཡང་བྱུང་སྲིད་དེ་སྦེ་འགྱོ་ནི་མས། ཏེ་ནཱ་བུ་ག་དེ་སྦེ་ཐུགས་བཞེད་གནང་ཡི་ག་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ང་བཅས་གཞུང་སྐྱོང་ལས་དོན་གྱི་ཚོགས་ཆུང་གི་ཏེ་ཁྲི་འཛིན་གོང་འོག་གཉིས་ཏེ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་ང་བཅས་ར་འབྲུག་གི་ཞི་གཡོག་ལས་འགུལ་གྱི་བཅའ་ཡིག་གནམ་ལོ་2022འདི་ད་ལྟོ་ང་བཅས་ར་གསུང་གྲོས་གནང་མི་ཁར་ཡོད་པའི་གི་སྐོར་ལས་ཏེ་དོགས་སེལ་འབད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་མ་གཞི་ལས་འགུལ་གྱི་ཏེ་ཕྱག་ལཱ་འདི་ཚུ་ཏེ་ཊེ་རཱནསི་ཕོར་མེ་ཤཱན་ཟེར་ཞུ་མི་ཨིན་གྱི་ན། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་113པ་ནང་ཏེ་བཀའ་རྒྱ་གནང་མི་ཉིནམ་འདི་ལས་ཏེ་ང་བཅས་ར་ཀོ་བིཌ་19གི་གནས་སྟངས་ནང་ཚུད་སོང་རུང་ར་ཏེ་གཞུང་དང་ཞི་གཡོག་ལྷན་ཚོགས་ཀྱིས་སྦེ་འབྲེལ་བ་ཡོད་པའི་གི་གཙུག་སྡེ་དང་ཚུ་གཅིག་ཁར་བསྟུན་གྲོས་འབད་ཞིནམ་ལས་སྦེ་ཏེ་བདག་སྐྱོང་གི་ཕྱག་ལཱ་ཁྲིམས་སྦེ་འཕྲི་སྣོན་འབད་མ་དགོ་མི་ཁྲིམས་སྦེ་གསར་བཞེངས་འབད་མ་དགོ་མི་ཏེ་ཧེ་མ་ལས་ཡོད་པའི་གི་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་སྒྲིག་གཞི་དེ་ལས་ལྷན་ཁག་གི་བཅའ་ཁྲིམས་དེ་ལས་ང་བཅས་ར་སྒྲིག་གཞི་དང་འཁྲིལ་ཏེ་གིས་སྦེ་འབད་ཚུགས་མི་མཛད་ཚུགས་མི་ཚུ་ཏེ་ག་དེ་དྲག་དྲག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འདི་གནམ་མེད་ས་མེད་རྒྱལ་རབས་ཅན་གྱི་ཏེ་ཞི་གཡོག་ལས་འགུལ་གྱི་ཨིན་མས། ཏེ་ཊེརཱནསི་ཕོར་མེ་ཤཱན་ཟེར་ལས་འགུལ་ཟེརཝ་ད་ཏེ་ཁྱིམ་འབད་བ་ཅིན་གཞི་བཅོམ་བཟུམ་ཅིག་ཏེ་ཞི་གཡོག་ལས་འགུལ་གྱི་ཏེ་བཅའ་ཁྲིམས་འདི་ཨིན་མས། ད་ཨ་ནི་འབདཝ་ད་འདི་གནམ་མེད་ས་མེད་ཁག་ཆེ། ཏེ་ཁག་ཆེན་པོ་གི་སྦེ་ཁུངས་འདི་ ཏེ་མདོར་བསྡུས་ཅིག་ཞུ་བ་ཅིན་ད་ལྟོ་ང་བཅས་ར་གཙུག་སྡེ་ལེ་ཤ་ལྷན་ཁག་གི་འོག་ལས་གཙུག་སྡེ་ལ་ལུ་ཅིག་ཁ་འཐོར་ཏེ་ཡོད། ལ་ལུ་ང་བཅས་ར་ཕྱག་ལཱ་ག་ཅི་ར་གཟིགས་རུང་ཏེ་ལ་ལུ་ཅིག་གིས་འབད་བ་ཅིན་འདི་གི་གཙུག་སྡེ་གིས་གཟིགས་ནི་བཟུམ། འདི་གིས་འབད་བ་ཅིན་ཕར་གིས་གཟིགས་ནི་བཟུམ། ཏེ་ཞབས་ཏོག་ཕུལཝ་ད་ཏེ་མི་སེར་གྱིས་གཙུག་སྡེ་གཅིག་ནང་ལས་འཛུལ་ཞིནམ་ལས་གཙུག་སྡེ་གཅིག་ནང་ལས་ཐོན་ཚུགསཔ་བཟོ་ནི་གི་ལཱ་འགན་དང་འཁྲིལ་གྱི་སྦེ་ཏེ་ང་བཅས་ར་འགན་ཁུར་འབད་དེ་འབད་ས་ཅིག་རུང་ད་ལེགས་བསྒྱུར་འདི་འོང་མི་སྒང་ལས་གཞུང་ག་བྱོན་ཏེ་འབད་དེ་འབད་ས་ཅིག་རུང་གཞུང་གིས་བཀའ་གནང་མི་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འདི་ལུ་ཏེ་འགན་ཁག་དང་འགན་འཁྲི་བཀལ་ཞིནམ་ལས་ཏེ་ལྷན་ཁག་དགུ་གི་ཏེ་དྲུང་ཆེན་འདི་ཚུ་ལུ་ཏེ་འགན་འཁྲི་མང་ལུ་བཀལ། མང་གིས་སྦེ་ཏེ་ང་བཅས་ར་ལས་སྡེ་དང་ལས་ཁུངས་ཏེ་རྫོང་ཁག་ཚུ་བདག་འཛིན་འབད་སྒང་ལས་ཏེ་འདི་མཉམ་ཏོག་ཏོ་སྦེ་ཏེ་གོང་འོག་སྒྲིག་ཏོག་ཏོ་སྦེ་ཏེ་བཟོ་ནི་གི་ཟེར་འགྲོ་འབད་རུང་ཏེ་ཨ་ཙི་ཅིག་འཇམ་ཏོག་ཏོ་སྦེ་ཏེ་ཧེ་མ་ལས་ཁུངས་ལས་སྡེ་ལེ་ཤ་ཡོད་མི་ཚུ་དམིགས་ཡུལ་དང་ལས་སྣ་འདི་གཅིག་འབད་བ་ཅིན་ཏེ་གཅིག་ཁར་བསྡོམས་རུང་བཏུབ་པས་པ་ལགས། ཏེ་ལཱ་གྲུབ་འབྲས་འདི་གཅིག་ཐོན་ནི་མས། མི་སེར་གྱི་ཞབས་ཏོག་དམིགས་ཡུལ་འདི་གཅིག་ཞུ་ནི་ཨིན་པ་ཅིན། ཏེ་ཨ་ནི་ཚུ་དམིགས་གཏད་ཀྱིས་སྦེ་ཏེ་གཟིགས་ཏེ་ར་འདུག། འོ་ཁྱོད་ར་གིས་གསུངས་དོ་བཟུམ་སྦེ་ལེགས་བསྒྱུར་གྱི་ལཱ་ཚུ་ཧེ་མ་ལས་ར་འགོ་བཙུགས་ཏེ་ཡོད། ཨིན་རུང་བཅའ་ཁྲིམས་འདི་ད་རེས་འོངམ་མས། ཏེ་ཨིན་རུང་ར་ད་དཔེ་འབད་བ་ཅིན་ང་བཅས་ར་འབྲུག་ལྟ་བཤལ་ཚོགས་སྡེ་ཨིན་མས། ལྟ་བཤལ་ཚོགས་སྡེ་ཟེར་ད་ལྟོ་ང་བཅས་ར་མིང་ཅིག་བཏགས་བཏགསཔ་ཨིན། ཁོ་ལུ་ཁྲིམས་ཡང་མེད། ཏེ་ཞི་གཡོག་གི་འོག་ལས་ར་ཨིན། ཏེ་ད་རེས་བཅའ་ཁྲིམས་སྦོམ་ལས་ར་ཏེ་འདི་ཚུ་ཞི་གཡོག་ལྷན་ཚོགས་ཀྱི་བཅའ་ཡིག་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་ང་བཅས་ར་ལས་ཁུངས་ནང་བཟོ་གནང་ཡི་པ་ལགས། ད་ཨ་ནི་ཚུ་འདི་ཏེ་ཁྲིམས་མཐུན་སྦེ་ར་འགྱོཝ་མས། ཏེ་ང་བཅས་ར་གི་ནང་གི་ཏེ་བཅའ་ཁྲིམས་ཀྱི་དོན་ཚན་ཏེ་ལེའུ་བཞི་ཡོད་པའི་གི་ནང་ལས་དོན་ཚན་38དེ་ཅིག་ཡོད། ལགས་སོ། ཏེ་ཨ་ནི་གུ་ལུ་ཏེ་དོགས་སེལ་ལུ་ཡོད་པ་ཅིན་ཏེ་ང་བཅས་ར་ཧོངས་ཏེ་ལས་ཤེས་ཤེས་མཐོང་མཐོངམ་ཅིག་ཏེ་ཕུལ་གེ་ཟེར་ཞུ་ནི། ལགས་སོ། ད་ཅི་ནི་ད་རེས་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022ཅན་མ་འདི་འཕྲལ་མཁོའི་དཔྱད་ཡིག་ཟེར་ཏེ་དེ་སྦེ་ཏེ་ད་བཙུགས་ཏེ་ཡོད་པའི་གི་ཏེ་ད་གནས་ཚུལ་ལས་གོ་བའི་བར་ད་ལུ་ད་ཨ་ནི་འཕྲལ་མཁོའི་དཔྱད་ཡིག་ལོ་དེ་ལས་ང་བཅས་ར་གཞུང་གི་དཔྱད་ཡིག་ལོ་སྒེར་གྱི་དཔྱད་ཡིག་ལོ་ཟེརཝ་ད་ལུ་ཏེ་ང་བཅས་ར་ཨ་ཙི་རེ་ནོར་བ་ཞུགས་ནི་གི་ཉེན་ཁ་འདུག་པ་ལགས། ད་གཞན་མི་གཞུང་གི་དཔྱད་ཡིག་དང་སྒེར་གྱི་དཔྱད་ཡིག་འདི་ཚུ་ང་བཅས་ད་རེས་ཀྱི་དོན་ཚན་ནང་ལུ་ང་བཅས་ཀྱིས་སླ་བསྲེ་རྐྱབ་དགོཔ་མིན་འདུག། དེ་འབདཝ་ད་ད་རེས་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022ཅན་མ་ལྷོདཔ་ད་ལུ་འཕྲལ་མཁོའི་དཔྱད་ཡིག་ཟེར་བཞག་དགོ་པའི་གི་རྒྱབ་ཁུངས་ཅིག་ཏེ་ད་གསུང་གནང་དགོ་ནི་མས། ནཱ་ཆེ་ཆུང་གི་འཐུས་མི་ཚེ་རིང་མཆོག་སྤྲུལ་གྱིས་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། ད་ད་རེས་ང་བཅས་ར་ད་དུས་རབས་21པ་ནང་ལུ་ཏེ་ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གསེར་ཁྲི་རྩ་བ་ལས་ཏེ་བཀའ་ཤོག་གསེར་གྱི་ཐིགས་པ་གནང་མི་དང་འཁྲིལ་ཏེ་ང་བཅས་ར་ཏེ་ད་འབྲུག་རྒྱལ་ཁབ་འདི་གོང་འཕེལ་ཅན་གྱི་རྒྱལ་ཁབ་ཟེར་བའི་གི་ཏེ་ད་འདི་ལུ་ལྷོད་ནི་གི་དོན་ལུ་ཏེ་ད་ང་བཅས་ཀྱི་ཞི་གཡོག་ལེགས་བསྒྱུར་ཏེ་ད་རེས་འོང་མི་འདི་ད་འཕྲལ་མཁོའི་དཔྱད་ཡིག་ཟེར་ཏེ་དེ་སྦེ་ཏེ་གཞུང་གི་ཁ་ཐུག་ལས་དེ་སྦེ་གནང་མི་འདི་ཏེ་ད་རེས་ཞི་གཡོག་གི་ལེགས་བསྒྱུར་འདི་ཚུ་ཏེ་ཧེ་མ་ལས་ར་ཨ་ཙི་རེ་ཨ་ཙི་རེ་ཏེ་ད་འགོ་བཙུགས་ཏེ་ར་ཏེ་གནང་སྟེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རེས་འཕྲལ་མཁོའི་གི་དཔྱད་ཡིག་ཟེར་ཏེ་ད་གནང་མི་འདི་ད་དུས་ཚོད་ཏེ་གམ་མིན་འདུག་པ་ལགས། ད་ང་བཅས་ར་ད་དཔྱེ་འབད་བ་ཅིན་ད་ང་བཅས་ར་རྒྱལ་ཡོངས་ཚོགས་སྡེ་ཨིན་པས། ད་རྒྱལ་ཡོངས་ཚོགས་སྡེ་འདི་ད་སང་ཕོད་དབྱིན་ཟླ་ལྔ་པ་ལས་ཏེ་ད་ཁོང་ར་གནས་ཡུན་འདི་ཚང་སྦེ་སྦེ་ཨིན་པས། ཏེ་ད་ང་བཅས་ར་ད་རེས་ཀྱི་གཞུང་གི་གནས་ཡུན་འདི་ད་སང་ཕོད་ད་དབྱིན་ཟླ་10པ་ནང་ལུ་ཏེ་ད་མཇུག་བསྡུ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ད་རེས་ང་བཅས་ཀྱི་ད་འདི་དཔྱད་ཡིག་འདི་འཕྲལ་མཁོའི་གི་ཏེ་ད་དཔྱད་ཡིག་སྦེ་ཏེ་མ་བཙུགས་པ་ཅིན་ཏེ་ད་འདི་ཡུན་རིངམོ་སྦེ་ང་བཅས་ཀྱིས་འདི་ལུ་གསུང་གྲོས་ཟེར་རྒྱས་ཤིང་རྒྱསཔ་ཏེ་འབད་ནི་གི་དུས་ཚོད་ཅིག་མེདཔ་ལས་བརྟེན་ཏེ་གིས་ཨིན་པས་ཟེར་ཞུ་ནི་ཨིན་ལགས། ཆེ་ཆུང་འཐུས་མི་བསྟན་འཛིན་ལུ་ཅིག་ཞུ་དགོ་ནི་མས། ད་ད་རེས་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་2010ཅན་མ་སྨོ་ལགས། ལགས། ཨ་ནི་ཡོད་པ་ལགས། ཏེ་ད་རེས་ཀྱི་ང་བཅས་ཀྱི་ལེགས་བསྒྱུར་འདི་ཨ་ནི་བཅའ་ཁྲིམས་འདི་ཏེ་ད་དག་བཅོས་མཛད་དེ་བཅའ་ཁྲིམས་ལས་བརྟེན་ཞིནམ་ལས་དེ་ཚུ་ག་མ་ཚུགས་པའི་གི་གནད་དོན་རེ་ཐོན། ཏེ་བཅའ་ཁྲིམས་འདི་ཏེ་ལག་ལེན་འཐབ་ད་ལུ་སྟབས་མ་བདེ་བའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་དཔྱད་ཡིག་སོ་སོ་སྦེ་བཞེངས་མ་དགོ་པར་ཞིནམ་ལས་བཅའ་ཁྲིམས་གུ་ལུ་གཞི་བཞག་ཞིནམ་ལས་ནཱ་ཕར་ལེགས་བསྒྱུར་འདི་དེ་གུ་ལུ་གཞི་བཞག་སྟེ་སྦེ་ཏེ་མཛད་ནི་གི་འོས་འབབ་ཅིག་ག་དེ་སྦེ་མཇལ་མ་ཚུགས་ན། དམིགས་བསལ་གྱིས་ར་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་ཟེར་སོ་སོ་ཅིག་བརྩམས་ཏེ་གིས་སྦེ་ར་ཏེ་མཛད་དགོ་པའི་གནད་དོན་ཅིག་ག་ཅི་ལས་ཐོན་སོང་པས་ན་ཟེར་བའི་གི་དོགས་པ་ཅིག་གསན་གནང་དགོ་ནི་མས་ལགས། ད་ཨ་ནི་འདི་ཏེ་དོགས་སེལ་འབད་དགོཔ་ཁག་ཆེ་ཏོག་ཏོ་ཅིག་ཨ་ནི་ཨིན་མས་ལགས། ཏེ་མ་གཞི་ཞི་གཡོག་ལེགས་བསྒྱུར་འབདཝ་ད་ང་བཅས་ར་ཏེ་ལྷན་ཁག་10འདུག། ལས་སྡེ་ལས་ཁུངས་དབང་འཛིན་ཏེ་ལེ་ཤ་འདུག་པ་ལགས། ད་ཨ་ནི་ཡོདཔ་ད་ལུ་ ཏེ་གཞན་དེ་བཞིན་གྱི་འབད་བ་ཅིན་ང་བཅས་ར་ཁྲིམས་ར་ཏེ་46དེ་ཅིག་ཏེ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་ཧོངས་ལས་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་མ་བཏུབ་བཏུབ་ཞིབ་འཚོལ་འབད་ཏེ་འདི་ཚུ་ཏེ་འཕྲི་སྣོན་འབད་ནི་གི་དོན་ལུ་ཏེ་ཕུལ་ནི་སྦེ་ཨིན་མས་ལགས། ད་ཨ་ནི་ནང་ཡང་ཏེ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་ཨིན་ཅི་མིན་ཅི་འཕྲི་སྣོན་འབད་དགོ་པའི་གི་མེ་ཇར་ཨེཀཊ་ཟེར་ཁག་ཆེ་ཤོས་ད་ཨ་ནི་ཚུ་ནང་ལུ་ཏེ་དོན་ཚན་རེ་བཅོ་ཁ་རྐྱབ་དགོ། ཏེ་ང་བཅས་ར་འཕྲི་སྣོན་གཟིགས་དགོ་པའི་གི་དོན་ཚན་ལེ་ཤ་ཡོད་མི་ར་ཏེ་བཅའ་ཁྲིམས་15དེ་ཅིག་ཐོནམ་མས་ལགས། ཏེ་དེ་བཟུམ་སྦེ་ཏེ་བར་མ་ནང་ལུ་ཏེ་མི་ཌི་ཡམ་ད་ཨ་ནི་བཅའ་ཁྲིམས་ཏེ་བདུན་དེ་ཅིག་ཐོནམ་མས་ལགས། དེ་ལས་ང་བཅས་ར་ཚན་རེ་བཟོ་ནི་གི་ད་ལྟོ་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ལྷན་ཁག་གི་མཚན་གསརཔ་བཏགས་མི་ཏེ་ལ་ལུ་ཧེ་མ་ཡོད་མི་ཚུ་ཏེ་བཏོག་ཞིནམ་ལས་ད་རེས་གསརཔ་བཏགས་མི་ཚུ་བཟུམ་སྦེ་ཏེ་ཚན་རེ་བསྒྱུར་ནི་གི་དོན་ལུ་ཏེ་ཨ་ནི་གི་བཅའ་ཁྲིམས་ཡོདཔ་ཅིག་24དེ་ཅིག་ཏེ་བསྡོམས་ཏེ་གིས་སྦེ་གཞན་ཡོདཔ་ཅིག་བཅའ་ཁྲིམས་46དེ་ཅིག་ཏེ་འཕྲི་སྣོན་འབད་དགོཔ་ཨིན་མས་ལགས། ཏེ་ཨིན་རུང་ར་ད་རེས་ཞི་གཡོག་ལེགས་བསྒྱུར་གྱི་བཅའ་ཡིག་ཟེར་གནམ་ལོ་2022ཅན་མ་ཟེར་ཏེ་བཅུད་བསྡུས་ཏེ་གིས་སྦེ་གཅིག་ནང་ལུ་ཕུལ་མི་འདི་ཏེ་ང་བཅས་ར་ཞི་གཡོག་ལེགས་བསྒྱུར་གྱི་ཏེ་ཕྱག་ལཱ་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་འགོ་བཙུགས། ང་བཅས་ར་དཔལ་འབྱོར་གྱི་ཁེ་ཕན་དང་ཏེ་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཚོགས་ཁང་གཉིས་ཀྱི་རྩ་ཕན་གཉིས་ཀྱི་བསྟུན་གྲོས་ལེགས་ཤོམ་སྦེ་གཟིགས། ང་བཅས་ར་སྤྱི་ཚོགས་ཀྱི་ཁྲིམས་བཟོ་གི་བྱ་བའི་གི་སྣོད་བཅུད་གནམ་ལོ་2017ཅན་མ་གི་དོན་ཚན་11པའི་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་གསུང་གྲོས་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཧོངས་ལས་ཚོགས་དཔོན་གྱི་བཀའ་རྒྱ་དང་ཏེ་བཀའ་ཡིག་ཚུ་གི་ཏེ་ལན་ལུ་ཏེ་འཕྲལ་མཁོ་གི་བཅའ་ཡིག་སྦེ་ཏེ་ངོས་ལེན་འབད་དགོ་པས་ཟེར། དེ་བཟུམ་སྦེ་ཚོགས་སྡེ་གི་ཧོངས་ལས་ཏེ་ངོས་ལེན་འབད་སྦེ་ཏེ་ཞི་གཡོག་ལེགས་བསྒྱུར་གྱི་བཅའ་ཡིག་ཟེར་ཏེ་འོང་མི་འདི་ར་ཏེ་ད་ལྟོ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་ཡང་དཀྲུག་མ་དགོ། ད་ལྟོ་འཕྲལ་ཁམས་ཅིག་གི་ལགས། ཏེ་གཞན་མི་གི་ལྷན་ཁག་གི་བཅའ་ཁྲིམས་ལེ་ཤ་ཡོད་ལགས། ཏེ་ཨ་ནི་ཚུ་དཀྲུག་མ་དགོ་པར་སྦེ་ལགས། བཅུད་བསྡོམས་ཏེ་གིས་སྦེ་ཏེ་གཅིག་བཞེངས་ཞིནམ་ལས་སྦེ་ཏེ་ཞི་གཡོག་ལེགས་བསྒྱུར་འདི་དེ་ལས་ཕར་འཕྲོ་མཐུད་དེ་འགོ་བཙུགས་ཚུགས་པའི་གི་རེ་བ་ལགས། ཏེ་ཨ་ནི་འདི་ཞི་གཡོག་ལེགས་བསྒྱུར་འདི་བཅའ་ཁྲིམས་འདི་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་གཞན་མི་གི་ཁྲིམས་འདི་ཚུ་ཏེ་འཕྲི་སྣོན་གྱི་དོན་ལུ་ཕུལ་མི་དགོ་ག་ཟེར་བ་ཅིན་ཕུལ་དགོ་ལགས། ལགས། ཏེ་ཨ་ནི་ད་ལྟོ་དུས་ཚོད་ཅིག་ཕུལ་ཞིནམ་ལས་གིས་སྦེ་ཏེ་ཨ་ནི་གི་ཁྲིམས་འདི་ཚུ་འཕྲི་སྣོན་མ་འབད་ཚུན་ཚོད་ཏེ་ཨ་ནི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་འདི་གིས་འགབ་ཟེར་ལགས། ཏེ་ལཱ་འབད་ནི་གི་ཁེ་ཕན་ལུ་གཟིགས་ཏེ་གིས་སྦེ་ཨིན། ཏེ་མ་གཞི་ཧེ་མ་ཞི་གཡོག་གི་ཏེ་བཅའ་ཁྲིམས་འདི་གིས་ཏེ་མི་འགབ་ཟེར་སླབ་ནི་མེད། ཕི་ནང་འགབ་མི་ཚུ་ཕི་ནང་ར་བསྟར་སྤྱོད་འབད་དེ་འོང་། ཕི་ནང་འགབ་མ་ཚུགས་མི་ཏེ་དཔེ་འབད་བ་ཅིན་ང་བཅས་ར་ལྷན་ཁག་གི་མིང་གསརཔ་བཏགས་དགོ། ལགས། ཏེ་མིང་ཧེ་མ་ཡོད་མི་འདི་མེདཔ་བཟོ་དགོ་པ་ཅིན་ཏེ་རྩ་ཁྲིམས་ཆེན་པོ་གི་རྩ་ཚན་20པའི་གི་འཛིན་སྐྱོང་ལྷན་ཁག་ཟེར་ཏེ་ཨ་ནི་གི་དོན་ཚན་གཉིས་པའི་གི་ནང་ལུ་ཏེ་ལྷན་ཁག་ཁ་སྐོང་བཙུགས་དགོ་རུང་ལྷན་ཁག་མ་དགོ་པར་སྦེ་ཏེ་ ཕྱིར་སེལ་རྐྱབ་དགོ་རུང་། ཕྱིར་སེལ་རྐྱབ་དགོ་རུང་། ལགས། ཏེ་ཚོགས་ཁང་གི་གནང་བ་གྲོལ་དགོ་ཟེར་ཡོད་ནི་དེ་གིས་སྦེ་ཏེ་ལགས། འདི་ཚུ་ཁྲིམས་མཐུན་བཟོ་ནི་གི་དོན་ལུ་ཏེ་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ཏེ་བཅུད་བསྡོམས་སྦེ་ཏེ་བཙུགསཔ་ཨིན་མས་ཟེར་ཞུ་ནི་ཨིན། ལགས། ཆེ་བཙུན་གྱི་འཐུས་མི་ཚེ་རིང་ཆོས་སྒྲོན་ལུ་ཞུ་དགོ་དོ་མས། ད་ཨ་ནི་འབདཝ་ད་ལུ་མ་པ་རེ་རེ་གཉིས་གཉིས་ཀྱིས་ཏེ་ལོ་རྒྱུས་ཤིག་རང་གི་དོགས་པ་རེ་ཟ་སྦེ་འབད་མི་འདི་ནཱ་ལུ་སེལ་ནིའི་གོ་སྐབས་ཞུ་དོ་ཅིག་འབད་བ་ཅིན། ད་གཙུག་སྡེ་གཅིག་གིས་ཁྲིམས་གཉིས་ལག་ལེན་འཐབ་དགོཔ་ད་ལུ་ལགས། དཔེར་ན་ཞི་གཡོག་ལེགས་བསྒྱུར་གྱི་བཅའ་ཡིག་ཟེར་མི་འདི་ཏེ་ལག་ལེན་འཐབ་མི་འདི་རྒྱལ་གཞུང་ཞི་གཡོག་ལྷན་ཚོགས་ར་ཨིན་པས། བཅའ་ཁྲིམས་འདི་ལག་ལེན་འཐབ་མི་འདི་རྒྱལ་གཞུང་ཞི་གཡོག་ལྷན་ཚོགས་ར་འབདཝ་ད་གཙུག་སྡེ་གཉིས་ཀྱིས་ཁྲིམས་གཉིས་ཏེ་ད་ལེགས་བསྒྱུར་གྱི་དོན་ལུ་ཞི་གཡོག་གི་བཅའ་ཁྲིམས་འདི་ལེགས་བསྒྱུར་གྱི་དོན་ལུ་ར་ཨིན་སྨོ་ལགས། ཞི་གཡོགཔ་བདག་འཛིན་འབད་ནི་ལེགས་ཤོམ་བཟོ་ནི་སྤུས་ཚད་ཡོདཔ་བཟོ་ནི་ཏེ་ད་འདི་ཚུ་ག་ར་ཕི་ནང་ཚུད་དེ་ཡོདཔ་འོང་། ད་ཨ་ནི་འབདཝ་ད་ལུ་དམིགས་དོན་གཅིག་ལུ་ཁྲིམས་གཉིས་བརྩམས་ཏེ་སྦེ་འབདཝ་ད་ལུ་ལག་ལེན་འཐབ་ད་ལུ་ཨ་ཙི་རེ་ཡར་དང་མར་བརྡ་མ་འཕྲོདཔ་རེ་བརྡ་མ་མཐུནམ་རེ་དོན་མ་མཐུནམ་རེ་མི་འགྱོ་ག་ཟེར་བའི་གི་དོགས་པ་ཙམ་རེ་འདུག་པ་ལགས། དེ་ཅིག་ནཱ་བུ་གིས་ད་ཚོགས་ཆུང་ནང་ལུ་གསུང་གྲོས་གནང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ཏེ་གསུང་གྲོས་གནང་ནི་གོ་སྐབས་རེ་བཞེས་བཞེསཔ་འདྲཝ་ཅིག་འབད་བ་ཅིན་ཐོབ་ཐོབ་འདྲཝ་ཅིག་འབད་བ་ཅིན་ག་དེ་སྦེ་ར་བྱུང་ཡི་གོ་ལགས་གསུང་གྲོས་ཅིག། མ་པ་ད་ལྟོ་ད་འདི་གི་སྐོར་ལས་ལགས་ད་སྟབས་མ་བདེཝ་ཐོན་སྲིད་འོང་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཀྱིས་གྲོས་བསྟུན་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་ཞུ་ཨ་ནི་སྦེ་འབདཝ་ད་ལུ་ད་ད་རེས་ཀྱི་ཞི་གཡོག་ལེགས་བསྒྱུར་འདི་གཙོ་གཙོ་ར་ད་གཞུང་སྐྱོང་ལེགས་ལྡན་དེ་ལས་ཏེ་འགན་འཁྲི་བཀལ་ནི་གི་ཨིན་པས་པ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཀྱི་ཞི་གཡོག་ལེགས་བསྒྱུར་ནང་ལུ་འདི་མ་པ་ནང་ན་གི་དཔྱད་ཡིག་འདི་ཚུ་དང་ ཏེ་ཨ་ནི་སྒྲིག་ལམ་འདི་ཚུ་འདི་གནམ་མེད་ས་མེད་ག་ནི་ཏེ་འདི་ལུ་སྤྲོ་པོ་མེད་ཟེར་ཞུ་ནི་ལགས། ད་རེས་འདི་གཙོ་བོ་གཙོ་བོ་ར་ད་གཞི་བསྒྱུར་དང་ཨ་ནི་མས་ལགས། ད་ཨིང་སྐད་ནང་འབད་བ་ཅིན་རི་ཨོར་ག་ནའི་ཟེ་ཤཱན་དང་རི་སི་ཊག་ཅ་རིང་ཟེར། ཏེ་ད་ལྷན་ཁག་འདི་ཚུ་ཏེ་ད་དཔེ་འབད་བ་ཅིན་ད་ལཱ་གཡོག་ལྷན་ཁག་འདི་ད་འདི་ནང་ལུ་ཡོད་པའི་གི་ད་ལཱ་གཡོག་ཨེམ་པོལོའི་མེནཊ་འདི་ཕར་Ministry of Trade and Commerce དང་གཅིག་ཁར་བསྡབ་དོ་བཟུམ་སྦེ། ཏེ་འདི་ནང་ལུ་ཕར་ཨ་ནི་དཔྱད་ཡིག་དང་དེ་ལས་སྒྲིག་ལམ་འདི་ཚུ་ལུ་འདི་གནམ་མེད་ས་མེད་འགྱུར་བཅོས་ག་ནི་མིན་འདུག་པ་ལགས། ཏེ་ཨ་རྟག་ཧ་ལུགས་སྦེ་ཡོད་མི་འདི་ཏེ་ཕར་ལྷན་ཁག་འདི་ཕར་སོ་སོ་ནང་ལུ་ཏེ་ད་ཡར་སོང་སྟེ་འབད་རུང་ཏེ་ད་སྒྲིག་ལམ་དང་དཔྱད་ཡིག་འདི་ཚུ་འདི་ཏེ་ཧེ་མ་ཨ་རྟག་ཧ་ལུགས་ཡོད་མི་འདི་ར་འདི་ལག་ལེན་འཐབ་སྟེ་ར་ཏེ་ད་ནི་གི་ཨིན་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་ལཱ་གཡོག་ལྷན་ཁག་གི་ཕར་སི་ཀིལ་ལིང་པོ་རོ་གརམ་ཟེར་རིག་རྩལ་གྱི་ད་འདི་ཕར་ཤེས་རིག་ལྷན་ཁག་དང་གཅིག་ཁར་ཏེ་ད་བསྡབ་པའི་སྒང་ལས་ད་འདི་ནང་ལུ་རིག་རྩལ་གོང་འཕེལ་གྱི་ཕར་སི་ཀིལ་ལིང་གི་སྒྲིག་ལམ་དང་ཏེ་སྒྲིག་གཞི་དེ་ལས་དཔྱད་ཡིག་འདི་ཚུ་ག་རུལསི་འདི་ཚུ་ཡོད་མི་འདི་ཚུ་ཏེ་དེ་སྦེ་ར་ལག་ལེན་འཐབ་འགྱོ་འོང་ཟེར་ཞུ་ནི་ལགས། ད་འདི་ནང་ལུ་ད་གཙོ་གཙོ་ར་ད་མི་རློབས་འདི་ཨིན་པས་ལགས། ད་ལུ་མི་རློབས་འདི་འདི་ད་འབྲེལ་བ་ཡོད་པའི་གི་ཏེ་ཕར་ཚུར་ཨ་ཙི་རེ་སོར་ནི་གི་ཏེ་རྐྱངམ་ཅིག་མ་གཏོགས་འདི་ནང་ལུ་ཕར་དཔྱད་ཡིག་དང་འདི་ཚུ་གནམ་མེད་ས་མེད་ཏེ་སྤྲོ་མི་དགོཔ་སྦེ་འབདཝ་ད་ལུ་ཕར་ཁྲིམས་གཉིས་སྦེ་འདི་ད་གནམ་མེད་ས་མེད་ཅིག་འདི་འགྱོ་ནི་གི་མི་མཐོང་མས། ཨ་ཙི་རེ་འདི་ལགས་སོ། འགྱོ་སྲིད་འོང་ཟེར་ཞུ་ནི་ལགས། ཆེ་མཐོང་གི་འཐུས་མི་བསྟན་འཛིན་ལུ་ཅིག་ཞུ་དགོ་ནི་མས། མ་པ་འདི་དོགས་པ་ཚ་ཆེ་སྦེ་ཨིན་ལགས། ད་ང་བཅས་ར་ཞི་གཡོག་ལས་སྒྱུར་ཟེར་རུང་ཡང་འགན་འཁྲི་དང་འགན་ཁུར་བཀལ་ནི་ཨིན་མས་ཟེར་བའི་གི་ཏེ་ལོ་རྒྱུས་ཅིག་ནཱ་གིས་གསུངས། ཏེ་ནཱ་ཆེ་མཐོང་གི་འཐུས་མི་ཚེ་རིང་མཆོག་གྲུབ་ཀྱིས་དེ་སྦེ་ར་གསུངས་དེས་ལགས། ད་འགན་འཁྲི་དང་འགན་ཁུར་བཀལ་ནི་འདི་ད་རེས་ཞི་གཡོག་ལས་སྒྱུར་གྱི་བཅའ་ཁྲིམས་དཔྱད་ཡིག་འདི་མ་བཞེངས་མི་ཧེ་མ་ལས་ར་ང་བཅས་ར་ཏེ་ཞི་གཡོག་གི་བཅའ་ཁྲིམས་ནང་ལུ་ཡང་འདུག། དེ་ལས་དེ་བཟུམ་འབད་ཞིནམ་ལས་གཙུག་སྡེ་ཨིན་རུང་འདྲ་ལས་སྡེ་ཨིན་རུང་འདྲ་ལས་ཁུངས་ཨིན་རུང་འདྲ་ལྷན་ཁག་ག་ཨིན་རུང་ར་འགོ་དཔོན་འདི་བཀལ་བའི་སྒང་ལས་ཁོ་ལུ་འགན་འཁྲི་ཅིག་ཡོད་ལགས། འགན་འཁྲི་འདི་དོན་གཅོད་ར་འགན་འཁྲི་འབག་ཐེབས་པའི་ནང་བཀལ་ཞིནམ་ལས་དེ་དང་བསྟུན་ཏེ་མི་གིས་ཏེ་ད་འོག་ལས་མར་གྱི་ཏེ་ཕྱག་ལཱ་མཛད་མི་ཚུ་འབད་རུང་ཕྱག་ཞུ་མི་ཚུ་འབད་རུང་དེ་ཚུ་གིས་ལྟ་རྟོག་འབད་ནི་ལས་སྒྱུར་འབད་ནི་འགན་ཁུར་བཀལ་ནི་འགན་འཁྲི་བཀལ་ནི་གི་འགན་ཁུར་དེ་ཚུ་ཧེ་མ་ལས་བསྣམས་ཏེ་སྦེ་ཡོད། དེ་ཚུ་གི་ཏེ་བཀོད་ཁྱབ་བཟུམ་ཅིག་འབད་ཞིནམ་ལས་སྤྱི་ཁྱབ་བཟུམ་ཅིག་འབད་ཞིནམ་ལས་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡིག་ཚང་འདི་གཞི་བཙུགས་འབད་དེ་སྦེ་མི་ལོ་ལེ་ཤ་ཡར་སོང་འདུག། ཨ་ནི་འབདཝ་ད་ལུ་ད་རེས་ཚར་གཅིག་གུ་ཨ་ནི་བཟུམ་གྱི་ཏེ་ལོ་རྒྱུས་རེ་ཐོན་སྦེ་འབདཝ་ད་ལུ་ཏེ་རྣམ་རྟོག་ལང་དགོཔ་ཐོནམ་མས་པ་ལགས་ལ་ལུ་ཅིག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ལས་སྒྱུར་འདི་ཧེ་མ་ལས་ར་གོ་རིམ་བཞིན་དུ་སྦེ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་རུང་འདྲ་རང་དབང་ཡོད་པའི་གི་གཙུག་སྡེ་འབད་རུང་འདྲ་ག་འབད་རུང་འདྲ་དེ་ཚུ་གི་གོམ་ཐེངས་ཚུ་རིམ་པ་སྦེ་སྤོ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ལོགས་སུ་སྦེ་དཔྱད་ཡིག་བཞེངས་ཏེ་སྦེ་ཕྱག་ལཱ་གནང་དགོཔ་དང་གསུང་གྲོས་ཏེ་གནམ་མེད་ས་མེད་རྒྱས་ཤིང་རྒྱས་སྦེ་གནང་དགོཔ། ཏེ་ལ་ལུ་ཅིག་གིས་ཏེ་ཐུགས་ཁ་ལུ་ཏེ་འདྲཝ་མ་འདྲཝ་སྦེ་ཆ་དགོ་པའི་མི་མཐུན་ནི་བཟུམ་སྦེ་དེ་སྦེ་མཇལཝ་མས་པ་ལགས། དེ་ཅིག་ག་དེ་གསུང་གྲོས་ཅིག་འོང་ལགས་ནཱ་བུ། ལགས་སོ། ད་མ་གཞི་ཏེ་ལེགས་སྒྱུར་ཟེརཝ་ད་ཏེ་ང་བཅས་ཏེ་མཐར་ཐུག་ས་འདི་ཏེ་མི་སེར་གྱི་ཞབས་ཏོག་ཏེ་རྒྱལ་ཁབ་ཀྱི་དཔལ་འབྱོར་ཏེ་མི་སེར་གྱི་ཞབས་ཏོག་ཞུཝ་ད་འཇོན་ཐང་ཅན་དམིགས་དོན་ཅན་ཏེ་དྭངས་གསལ་ཅན་ཏེ་འགན་འཁྲི་ཅན་སྦེ་ཏེ་སྒྲུབ་ནི་གི་ཨིན་མས། ཏེ་ཨིན་རུང་ར་ནཱ་གིས་གསུང་དོ་བཟུམ་སྦེ་ཧེ་མ་བཅའ་ཡིག་དང་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཡིག་ཚང་རེ་རེ་ནང་འགོ་འཛིན་རེ་རེ་འོང་། ཏེ་འཐུས་ཤོར་རེ་འགན་ཤོར་རེ་འོང་པ་ཅིན་ཏེ་འགན་འཁྲི་བཀལ་ཚུགས་ས་གོ་ཨ་ནཱ་ཡང་འདུག་ཟེར། ཏེ་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ད་རེས་ལེགས་སྒྱུར་འདི་ཏེ་གོང་མའི་གི་ཐུགས་འདུན་དང་འཁྲིལ་ཏེ་གི་སྦེ་ང་བཅས་ར་དུས་རབས་21པའི་གི་ནང་ལུ་ཏེ་རྒྱལ་ཁབ་འཛམ་གླིང་ར་འགྱུར་འགྱུརཝ་ད་ལུ་ཏེ་ང་བཅས་ར་གི་ནང་ཡང་ཏེ་དེ་རེ་ཞིབ་ལེགས་སྒྱུར་གྱི་ལེགས་ཤོམ་སྦེ་ཞི་གཡོག་རྐྱངམ་ཅིག་མེན་པར་དཔལ་འབྱོར་ལྷན་ཁག་འདི་ཚུ་གཟིགས་མ་ཚུགས་པ་ཅིན་ང་བཅས་ར་ཤུལ་བདའ་སྟེ་ལུས་སོང་པ་ཅིན་ཏེ་གོམ་པ་མདུན་དུ་སྤོ་ནི་དང་ང་བཅས་ར་གོང་མའི་ཐུགས་དང་འཁྲིལ་ཏེ་སྦེ་རྒྱལ་ཁབ་འདི་ཡུན་བརྟན་གྱི་ཕྱུགཔོ་དང་འོང་འབབ་ཅན་མི་གི་རྒྱལ་ཁབ་ཏེ་བཟོ་ནི་ལུ་ཡང་ཏེ་དཀའ་ངལ་ཡོད་པའི་གི་ཁར་ལུ་ཤུལ་ལས་མ་འོངས་པ་ནང་ཏེ་ཨ་ལོ་གི་སྐབས་ང་བཅས་ར་ཡིག་ཚང་ལས་ཡར་བཞག་སྦེ་ཞབས་ཏོག་འདི་ཅོག་ར་འཐདཔ་བཟུམ་ཅིག་སྦེ་ཏེ་འགྲོ་སོང་འདི་མངམ་འགྱོ་ཧང་ལས་ཏེ་དཔལ་འབྱོར་དང་ཏེ་ཡར་རྒྱས་གོང་འཕེལ་ལུ་ར་ཐོ་ཕོགཔ་མས་ཟེར་ལགས། ཏེ་འགན་འཁྲི་འདི་རྐྱངམ་ཅིག་མེན་པར་སྦེ་འགན་འཁྲི་ག་དེ་སྦེ་ར་བཀལ་ཏེ་འབད་ཟེར་ཞུ་རུང་འགན་འཁྲི་འབག་མི་གི་མི་འདི་གིས་སྦེ་ཕྱག་ལཱ་གཟིགསཔ་ད་ལུ་ཏེ་ཤུལ་ཅིག་ཏེ་གྲུབ་འབྲས་ཅིག་ཏེ་སྟོན་མ་ཚུགས་པ་ཅིན་རང་གི་ལཱ་འགན་དང་འཁྲིལ་ཏེ་གི་སྦེ་ཏེ་འདི་ཡང་ཨ་ཙི་ཅིག་སྟབས་མི་བདེ་ཟེར་མནོ་སྟེ་གི་སྦེ་ཏེ་ལྷན་ཁག་འབད་དེ་འབད་ཟེར་ཞུ་རུང་ཏེ་ལ་ལུ་ཅིག་ཏེ་གསརཔ་བཙུགས། ཏེ་ལ་ལུ་ཅིག་ཡོད་མི་ཚུ་ཡང་ཏེ་མ་དགོ་མི་ཚུ་ཏེ་ཕར་དང་ཚུར་བརྡབ། ཏེ་ཨ་ནི་སྦེ་གཟིགས་མི་འདི་ཏེ་ང་བཅས་ར་ ལཱ་འགན་གཅིག་དེ་ལས་དམིགས་དོན་གཅིག་ཏེ་གྲུབ་འབྲས་རྒྱལ་ཡོངས་ཀྱི་གྲུབ་འབྲས་སྟོན་ནི་གི་དོན་ལུ་གཉིས་པའི་གི་ཁར་ལུ་ད་ང་བཅས་ར་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་དཔེར་ན་ཕར་གཞུང་སྐྱོང་གི་བདག་སྐྱོང་གི་ཕྱག་ལཱ་ནང་ལུ་ཏེ་ང་བཅས་ར་ཞི་གཡོག་ལྷན་ཚོགས་དང་ཏེ་གཞུང་གིས་སྦེ་ཏེ་ག་དེ་སྦེ་བཟོ་སྟེ་འདུག་ཟེར་བ་ཅིན་ད་ཅི་ཡང་ང་མདོར་བསྡུས་ཅིག་ཞུ་ཡི། ང་བཅས་ར་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ད་ཨ་ནི་དྲུང་ཆེན་འདི་ང་བཅས་ར་སྡེ་ཚན་གསུམ་བཟོ་སྟེ་འདུག་ལགས། གཞུང་སྤྱི་ལེགས་སྒྱུར་གྱི་ལེགས་ལྡན་གྱི་སྡེ་ཚན། དཔལ་འབྱོར་གོང་འཕེལ་གྱི་སྡེ་ཚན། སྲུང་སྐྱོབ་ཀྱི་སྡེ་ཚན། ང་བཅས་ར་མི་སྡེ་ཞབས་ཏོག་གི་སྡེ་ཚན། ད་ཨ་ནི་སྦེ་སྡེ་ཚན་ཡོདཔ་ད་ལུ་དྲུང་ཆེན་དགུ་ཡོད་ས་ལས་ཏེ་དྲུང་ཆེན་བཞི་གིས་སྦེ་ད་ཨ་ནི་གི་ཏེ་དྲུང་ཆེན་སྦེ་གཟིགས། ཏེ་དྲུང་ཆེན་སོ་སོ་བསྐོ་བཞག་འབད་མ་དགོ་པས། ལགས། དེ་ལས་ཨ་ནི་བཞི་གི་ཁྲི་འཛིན་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་དྲུང་ཆེན་བསྐོ་བའི་སྒང་ལས་ཏེ་ལྷན་རྒྱས་གཞུང་ཚོགས་ཀྱིས་སྦེ་ཏེ་མར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ལུ་སླབ། ཏེ་འདི་ནང་ལས་མར་སྡེ་ཚན་བཞི་གི་ཏེ་དྲུང་ཆེན་ལུ་སླབ་པའི་སྒང་ལས་ང་བཅས་ར་འཛིན་སྐྱོང་ལྷན་སྡེ་གི་འོག་ལས་ཡིག་ཚང་དང་གཙུག་སྡེ་ལས་སྡེ་མིན་མ་ཤེས་ཅིག་ཡོད་ཚད་ཅིག་ས་གནས་གཞུང་ལས་འགོ་བཙུགས་ཏེ་གི་སྦེ་ད་ཨ་ནི་སྡེ་ཚན་བཞི་ནང་ཁ་བསྡུ་བའི་སྒང་ལས་ཏེ་དམིགས་དོན་གཅིག་དམིགས་ཡུལ་གཅིག་ང་བཅས་ར་གཞུང་གི་བང་མཛོད་གཅིག་ནང་ལས་གཞུང་ཞབས་ལས་གནང་མི་གི་ཏི་རུ་གཅིག་ར་བཏང་སྟེ་འབད་ཟེར་ཞུ་རུང་འདི་གིས་གྲུབ་འབྲས་ཐོན་ཚུགསཔ་ཅིག་འདི་འགན་འཁྲི་ཡོདཔ་ཅིག་བཟོ་ནི་གི་དམིགས་ཡུལ་ཨིན་མས་ཟེར་ཏེ་ང་བཅས་ཀྱིས་གོ་བ་ཨ་ནི་སྦེ་ལེན་ཡི་ཟེར་ཞུ་ནི་སྦེ་ཨིན། ལགས། ཆེ་བསྟོད་ཅན་གྱི་འཐུས་མི་ཚེ་རིང་ཆོས་སྒྲོན་ལུ་ད་ལྷན་ཁག་གསརཔ་བཙུགས་མི་འདི་གི་སྐོར་ལས་ང་བཅས་མི་ཞུ་ལགས། དེ་འབདཝ་ད་ལུ་ཧེ་མ་ཡོད་མི་གི་ལྷན་ཁག་གཉིས་འདི་ཏེ་གཞན་མི་ལྷན་ཁག་དང་གཅིག་ཁར་ལུ་གཅིག་ཁར་བསྡུ་བའི་གི་ལོ་རྒྱུས་དང་ཏེ་ད་ཐོན་ཏེ་འབདཝ་ད་ལུ་ཏེ་གཅིག་འདི་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་འདི་ཨིན་མི་གི་ལོ་རྒྱུས་གོ་ཡི། དེ་ལས་གཅིག་འདི་ང་བཅས་ར་ལཱ་གཡོག་ལྷན་ཁག་འདི་ལཱ་གཡོག་དང་ལས་མི་ལྷན་ཁག་འདི་ཨིན་མི་གི་ལོ་རྒྱུས་གོ་སྦེ་འབདཝ་ད་ལུ་ད་མི་སེར་གྱི་སེམས་ཁ་ལུ་དོགས་པ་ཆགས་ཏེ་ཡོད་མི་དང་ཏེ་ང་བཅས་ར་ཏེ་དྲི་བ་ཞུ་དགོ་མི་འདི་ཐེ་ཚོམ་མེད་པར་ཞུ་དགོཔ་ཁག་ཆེ། ད་ལྟོ་གི་གནས་སྟངས་ནང་ལུ་རྒྱལ་ཁབ་ནང་ལུ་ང་བཅས་ར་བརྡ་དོན་འཕྲུལ་རིག་འདི་མེད་ཐབས་མེད་པའི་ཅིག་གི་མེད་ཐབས་མེད་པར་འགྱུར་བའི་གནས་སྟངས་ནང་ལུ་གོང་འཕེལ་ག་ར་བརྡ་དོན་འཕྲུལ་རིག་ལུ་འབྲེལ་ཏེ་གི་སྦེ་འགྱོ་དགོ་པའི་གནས་སྟངས་ནང་ལུ་བརྡ་དོན་དང་བརྒྱུད་འབྲེལ་ལྷན་ཁག་འདི་ལྷན་ཁག་གཞན་དང་གཅིག་ཁར་ལུ་བསྡུཝ་ད་ལུ་ག་དེ་སྦེ་ཨིན་ན་མ་ཟེར་བའི་གི་དོགས་པ་ཟ་མི་དང་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་རྒྱལ་ཁབ་ནང་ལུ་སྟབས་མ་བདེཝ་ལེ་ཤ་ཐོན་སྡོད་པའི་གི་གནས་སྟངས་ནང་ལུ་ལཱ་གཡོག་ལྷན་ཁག་འདི་ང་བཅས་ར་ཏེ་ལྷན་ཁག་གཞན་མི་ཅིག་དང་གཅིག་ཁར་བསྡུ་སྦེ་འབད་བའི་སྒང་ལས་ཏེ་ཁག་ཆེ་ཤོས་ཀྱི་གཞན་མི་ལྷན་ཁག་ཁག་མི་ཆེ་ཞུ་ནི་མེད། གནས་སྐབས་དང་བསྟུན་དུས་ཚོད་དང་བསྟུནམ་ད་ལུ་ཁག་ཆེ་ཤོས་ཀྱི་ལྷན་ཁག་གཉིས་འདི་གཞན་དང་གཅིག་ཁར་བསྡུཝ་མས་ཟེརཝ་ད་ལུ་ག་དེ་སྦེ་ཨིན་ན་ཟེར་བའི་དོགས་པ་ཟ་མི་རེ་འདུག་ལགས། ཏེ་དེ་འབདཝ་ད་ལུ་ཏེ་ད་འཆར་གཞི་ག་དེ་སྦེ་ཨིན་ན་ལས་རིམ་ག་དེ་སྦེ་ཨིན་ན་རྒྱ་ཕུང་ང་བཅས་ཀྱིས་ཞུ་ནི་མིན་ནུག། དེ་ཚུ་ནང་གི་སྦེ་ལེགས་ཤོམ་སྦེ་མཁྱེན་དོ་འོང་། ཏེ་དོགས་པ་ཟ་མི་སེལ་གནང་དགོ་ནི་མས་ལགས། ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ད་གཙོ་བོ་གཙོ་ར་ད་འགན་འཁྲི་མས་པ་ལགས། ད་འགན་འཁྲི་ཨེ་ཀའུན་ཊེ་བི་ལི་ཊི་ཏེ་ད་ད་ལྟོ་ཚུན་ཚོད་ད་ལྷན་ཁག་10་དེ་ལས་ལས་ཁུངས་ཏེ་ད་ལྷན་ཁག་གཅིག་གི་འོག་ལུ་ཏེ་ལས་ཁུངས་སོ་སོ་ཏེ་ལེ་ཤ་ཡོདཔ་འབདཝ་ད་ལུ་ཏེ་ཕྱག་ལཱ་མཛད་ནི་གི་མཛད་ཐངས་ནང་ལུ་དེ་ནང་ལུ་ད་དཔེ་འབད་བ་ཅིན་ལྷན་ཁག་སོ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 ་གིས་ལཱ་གཅིག་སྦེ་འབད་དེ་ནུག་པ་ལགས། ད་དཔེ་འབད་བ་ཅིན་ད་བརྒྱུད་འབྲེལ་གྱི་འབད་བ་ཅིན་ཕར་Ministry of Information and Communication གིས་གཅིག་འབད་དེ། དེ་ལས་ཚུར་ཁ་ཐུག་ཏེ་ད་སོ་སོ་ལྷན་ཁག་གཅིག་གིས་འབད་སྡོདཔ་ད་ལུ་ད་ཨ་ནི་ཨིང་སྐད་ནང་འབད་བ་ཅིན་ཌུ་པི་ལི་ཀེ་ཤཱན་ཟེར་ཨིན་པས་པ་ལགས། ལགས། འགན་ཁུར་འདི་ཚུ་ལ་ལུ་ཌུ་པི་ལི་ཀེ་ཤཱན་དེ་ལས་ཨོ་ཝར་ལེ་པིང་ཏེ་ཨ་ནི་བཟུམ་ཡོད་ནི་འདི་གིས་ཏེ་ད་རེས་ད་ག་ར་ཏེ་ད་གཞི་བསྒྱུར་ནང་ལུ་ད་ནཱ་གི་ལྷན་ཁག་གིས་ལཱ་འབད་མི་དང་ཕར་ལྷན་ཁག་གིས་ལཱ་འབད་མི་འདི་ཅོག་ར་འཐདཔ་སྦེ་ཟེར་ཏེ་ཨ་ནི་འབད་ནི་འདི་གིས་ད་དཔྱེ་སྦེ་ཞུ་བ་ཅིན་ད་ཅི་ཞུ་དོ་བཟུམ་སྦེ་ད་ལཱ་གཡོག་ལྷན་ཁག་ཨིན་པས་ལགས། ད་ལཱ་གཡོག་ལྷན་ཁག་གི་ད་རིག་རྩལ་དང་འབྲེལ་བའི་གི་སི་ཀིལ་ཌི་ཝེ་ལོབ་མེནཊ་གི་འབདཝ་ད་ལུ་ད་འདི་བཟུམ་སྦེ་ཕར་ཤེས་རིག་དང་འབྲེལ་བ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཨ་ནི་གི་ལས་ཁུངས་འདི་རིག་རྩལ་དང་འབྲེལ་བའི་གི་སི་ཀིལ་ཌི་ཝེ་ལོབ་མེནཊ་གི་ལས་ཁུངས་འདི་ཕར་ཤེས་རིག་ནང་ལུ་བསྡུ་སྟེ་ད་གཙོ་བོ་གཙོ་ར་ཏེ་ད་རེས་ཨོ་ཝར་ལེ་པིང་ད་ཅི་འདི་ཨ་ནི་མས་ལགས། ད་ལྷན་ཁག་འདི་མང་ལས་ཁུངས་ཏེ་ད་སོ་སོ་ནང་ལས་ཕར་ཏེ་ལཱ་འགན་ཁུར་འབད་ནི་གི་འདི་ཅོག་ར་འཐདཔ་འབདཝ་ད་ལུ་དེ་ལས་ད་ལཱ་འབད་མི་ལས་གཡོགཔ་འདི་ཚུ་ལེ་ཤ་འབད་བའི་སྒང་ལས་ཏེ་ཁྲིག་ཁྲི་སྐབས་ཕར་གིས་འབད་ནཱ་གིས་འབད་ཡི་ཟེརཝ་ད་ལུ་ད་ཚུར་གིས་མནོཝ་མས་པ་ལགས། ཕར་འོང་དོ་གིས་འབད་ཡི་ཟེར། ད་གཅིག་གིས་འབདཝ་ད་ལུ་ད་ཨ་ནི་ལཱ་འདི་ཅོག་ར་འཐདཔ་འབད་ནི་འདི་གིས་ཕར་འོང་དོ་གིས་འབད་ཡི་ཟེར། ཁྲིག་ཁྲི་སྐབས་ད་ཅི་འདི་ཨ་ནི་མས་པ་ལགས། དམིགས་ཡུལ་ངོ་མ་འདི་ར་ད་ཧེ་མ་འབད་བ་ཅིན་ལྷན་ཁག་རེ་རེ་གིས་རང་རང་སོ་གི་ལྷན་ཁག་གིས་རྐྱངམ་ཅིག་ལཱ་འབད་འབད་འབད་གྲུབ་འབྲས་འདི་ཁོང་གིས་རྐྱངམ་ཅིག་གུ་ཏེ་ད་ཕོ་ཀཱས་འབད་སྡོད་འབད་འབད་ཕར་མཐུན་སྒྲིལ་དང་ཨ་ནི་མིན་འདུག་པ་ལགས། ཀོ་ལེ་བོ་རེ་ཤཱན་ ཏེ་ཀོ་ཨོཔ་རེ་ཤཱན་མེད་པར་ཏེ་ལཱ་འདི་ཁྲིག་ཁྲི་ཁར་ཌུབ་ལི་ཀེ་ཤཱན་ཨ་ནི་ཅོག་ར་འཐདཔ་སྦེ་འབད་དེ་ཏེ་སེམས་བག་ཡངས་ཤོར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གཞུང་ལུ་ཏེ་ད་མ་དངུལ་ལས་ཐད་དེ་འབད་རུང་ཏེ་མངམ་ཟད་འགྲོ་འགྱོ། ཏེ་ཨ་ནི་བཟུམ་མའི་གི་འབད་ནི་འདི་གིས་ཏེ་ད་རེས་ལས་ཁུངས་གཉིས་འདི་ད་ལྷན་ཁག་གཉིས་འདི་ད་བསྡབས་ཏེ་གིས་སྦེ་ཕར་བཟོ་མི་འདི་ད་གཙོ་བོ་གཙོ་ར་འགན་འཁྲི་དང་དེ་ལས་ཏེ་ཨེ་ཀའུན་ཊེ་བི་ལི་ཊི་ཨ་ནི་འབད་ནི་གི་དོན་ལུ་ཨིན་པས་ཟེར་ཞུ་ནི་ལགས། ལགས། ཁྱེད་ཚུ་མི་འདི་བསྟན་འཛིན་ལུ་ཅིག་ཨ་ནི་ཞུ་དགོ་མས། ད་ལྷན་ཁག་གཉིས་གཅིག་ཁར་བསྡབས་ཏེ་གིས་སྦེ་ལེགས་སྒྱུར་གྱི་དོན་ལུ་ཕྱག་ལཱ་གནང་སྟེ་གིས་སྦེ་གྲུབ་འབྲས་ང་བཅས་ར་གི་ཕྱག་ལཱ་འདི་ཚུ་ཏེ་ཌུབ་ལི་ཀེ་ཤཱན་ཟེར་གཅིག་གིས་མཛད་མི་འདི་གཞན་མི་འདི་གིས་སྦེ་བར་ན་གུ་ལས་ཏེ་ད་དཔེ་སྦེ་ཞུ་དགོ་པས། ཕོ་མ་སྐྱེས་བཟུམ་འབད་ཞིནམ་ལས་ཏེ་བྱ་ཁྱི་སྐྱེ་བ་ཅིན་ཏེ་ད་བྱི་ཅུང་གི་ཁྲལ་འཛུལ། བྱི་ཅུང་གི་ཁྲལ་སྐྱེ་བ་ཅིན་ཏེ་བྱི་ཙི་གི་ཁྲལ་འཛུལ་སྦེ་ལུས་མི་ཐོན་ཐོནམ་འོང་ནི་མས་ལགས། ད་དེ་ལས་ཕར་དེ་མེདཔ་བཟུམ་སྦེ་བཟོ་ནི་གི་ལོ་རྒྱུས་ཅིག་སྦེ་འོང་ནི་མས། ཨ་ནི་འདྲཝ་ཅིག་ལེགས་ཤོམ་མས། ད་ལྷན་ཁག་དང་ལས་ཁུངས་ལ་ལུ་ཅིག་འདུག། དེ་ལས་ང་བཅས་ར་གི་སབ་ཌི་བི་ཞཱན་ཟེར་ང་བཅས་ར་གི་ལས་སྡེ་ཆུང་ཀུ་ཚུ་འདུག་སྦེ་འབདཝ་ད་ལུ་ལ་ལུ་ཅིག་གི་ཐུགས་ཁ་ལུ་ཏེ་ད་རྣམ་རྟོག་རེ་ཟ་ཆི་ནུག་ལགས། ད་དྲང་ཏ་ར་ཞུ་དགོ་པས། ད་ཁོང་གིས་ད་ལས་ཁུངས་འདི་བསྡུ་ནི་མས་ཟེར། ལས་ཁུངས་འདི་བསྡུ་བའི་སྒང་ལས་ཁོང་གི་ལཱ་གཡོག་འདི་དེ་ནང་ལུ་ཏེ་ད་མེདཔ་སྦེ་འགྱོ་ནི་མས་ཟེར་བའི་གི་ཚ་གྱང་རེ་བཞེས་ཏེ་གིས་སྦེ་ཐུགས་འཆར་རེ་བསྐྱེད་མི་འདུག། ཏེ་ད་རེས་ནཱ་བུ་གིས་གསུངས་ཏེ་གནང་སྦེ་འབདཝ་ད་ལུ་སྨོ་ལགས། ད་ལས་ཁུངས་འདི་ཚུ་བསྡུ། ལས་སྡེ་འདི་ཚུ་མ་དགོ་པའི་ཐོན་སོངམ་འདྲཝ་ཅིག་བསྡུ་དགོཔ་ཁག་ཆེ། ལེགས་སྒྱུར་གྱི་དུས་ཚོད་མས། བསྡུཝ་ད་ལུ་ཏེ་ཨ་ནཱ་ལུ་ཕྱག་ལཱ་གནང་མི་འདི་ཚུ་ཏེ་ནཱ་ལས་ཕར་ལུ་དེ་དང་བསྟུན་ཏེ་མི་གི་འོས་འབབ་དང་འཁྲིལ་འཁྲིལ་བའི་གི་ཏེ་གསར་གཏོད་བཟོ་སྟེ་གིས་སྦེ་ཏེ་ཕྱག་ལཱ་གནང་བཅུག་དགོཔ་འདི་ཁག་ཆེ་ནི་བཟུམ་ཅིག་སྦེ་མཇལཝ་མས་པ་ལགས། ཁོང་གིས་དེ་སྦེ་ར་རེ་བ་བསྐྱེདཔ་མས། དེ་ཅིག་ག་དེ་སྦེ་གསུངས་ཏེ་གནང་ཡི་གོ་ལགས། ལགས། ཨ་ནི་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ། ཏེ་དཔེར་ན་ཏེ་བསྡབ་ཨིན་ཟེརཝ་ད་ཏེ་ང་བཅས་ར་ཕྱི་གསལ་ནང་གསལ་རྐྱབ་ད་ལུ་ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ལཱ་གཡོག་ལྷན་ཁག་འདི་མེདཔ་སྦེ་ཏེ་ལྷན་ཁག་གསརཔ་ཅིག་ཏེ་ང་བཅས་ར་ནཱ་དོན་ཚན་བརྒྱད་པའི་གི་ཏེ་ནང་ལུ་གཟིགས་པ་ཅིན་ལྷན་ཁག་ཟེར་མི་ནང་གཟིགས་པ་ཅིན་ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ཟེར་ཡོད་ལགས། ཏེ་ཨ་ནི་སྦེ་ཡོད་དགོ་མི་འདི་དོན་དག་འདི་ར་ད་ཞི་གཡོགཔ་ཧེ་མ་ལཱ་གཡོག་ལྷན་ཁག་ནང་བཞུགས་མི་འདི་ཚུ་གཡོག་རྐྱབ་ནི་མེན་པར་འབད་ཞིནམ་ལས་སྦེ་ང་འབད་བ་ཅིན་ཧེ་མ་འབད་བ་ཅིན་བཟོ་གྲྭ་དང་ཚོང་འབྲེལ་འདི་མར་བསྟན་རྒྱས་ལྷན་ཁག་འོག་ལུ་སྦེ། ལཱ་གཡོག་ལྷན་ཁག་འདི་ཁོ་ར་སོ་སོ་སྦེ། ཏེ་ལཱ་གཡོག་ལྷན་ཁག་ནང་ལུ་དབང་ཚད་དང་འགན་ཁུར་ཚུ་ར་སྦྱོང་བརྡར་བྱིན་ནི་རྐྱངམ་ཅིག། ཏེ་སྦྱོང་བརྡར་བྱིན་ཞིནམ་ལས་སྦེ་ལཱ་གཡོག་འདི་བཟོ་དགོ་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ནང་བཟོ་དགོ་པ་ཅིན་བཟོ་གྲྭ་འདི་དང་ཚོང་འབྲེལ་འདི་ལས་བརྟེན་དགོ་པས། ཏེ་ཨ་ནི་བཟོ་གྲྭ་དང་ཚོང་འབྲེལ་དང་ཏེ་ལཱ་གཡོག་ལྷན་ཁག་འདི་ཏེ་མཉམ་མཐུན་སྒྲིལ་བཟོཝ་ད་ལུ་ཏེ་བཟོ་གྲྭ་དང་ཚོང་འབྲེལ་འདི་ལས་བརྟེན་ཏེ་གིས་སྦེ་ཏེ་ལཱ་གཡོག་ཐོན་ཚུགསཔ་བཟོ་ནི། ཧེ་མ་ལཱ་གཡོག་ལྷན་ཁག་བཟུམ་ཅིག་འབད་དེ་འབད་ཟེར་ཅི་རུང་སྦྱོང་བརྡར་འབད་ཚར་བའི་གི་ཤུལ་ལས་བཟོ་གྲྭ་དང་ཚོང་འབྲེལ་དང་འབྲེལ་བའི་གི་ད་ལཱ་གཡོག་ཡོདཔ་བཟོ་ནི། ན་གཞོན་ཚུ་ལུ་ལཱ་གི་གོ་སྐབས་སྤྲོད་ཚུགསཔ་ངེས་ཏིག་བཟོ་ནི་ལུ་ཏེ་ཁེ་ཕན་འདུག། དཔེ་བཟུམ་ཅིག་འབད་བ་ཅིན་ད་རེས་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་སྡེ་ཚན་ལེ་ཤ་ཡོད་པའི་ནང་ལས་འཆར་གཞི་དང་རིགས་འབྲེལ་བའི་གི་སྡེ་ཚན་འདི་ཏེ་ང་བཅས་ར་མི་རྗེ་བློན་ཆེན་དང་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཡིག་ཚང་འོག་ལས་ཏེ་བྱོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོང་ཐོན་འགྱོ་སྟེ་མེན་ལགས། ད་ཨ་ནི་ནང་ལུ་འཆར་གཞི་བཟོ་མི་འདི་ར་ཁས་བླངས་འབད་ཞིནམ་ལས་སྦེ་མི་སེར་གྱིས་བློ་གཏད་དེ་གིས་སྦེ་ཏེ་གཞུང་སྐྱོང་མ་དངུལ་རང་ཡོདཔ་རང་ལས་བཏོན་རང་མེདཔ་ཕྱི་ལས་འཚོལ་ཞིནམ་ལས་སྦེ་གོང་མའི་ཐུགས་དང་འཁྲིལ་ཏེ་གིས་སྦེ་མི་སེར་གྱི་རེ་འདོད་དང་འཁྲིལ་ཏེ་སྦེ་འཆར་གཞི་བརྩམ་མི་འདི་ངེས་ཏིག་འཆར་གཞི་ཨམ་དང་འཁྲིལ་ཏེ་གིས་སྦེ་འཆར་གཞི་ལག་ལེན་འཐབ་ཚུགསཔ་བཟོ་ནི་གི་འགན་ཁུར་འདི་ཏེ་ང་བཅས་ར་ཏེ་མི་རྗེ་བློན་ཆེན་གྱི་ཡིག་ཚང་འདི་ཨིན་མས། ལགས། ད་ཨ་ནི་འབདཝ་ད་ཏེ་ཁོང་ཡང་རྒྱལ་ཡོངས་ཨ་ནི་འཆར་གཞི་དང་འབྲེལ་བའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་མི་ཚུ་ཏེ་ཡང་མི་རྗེ་བློན་ཆེན་གྱི་ཡིག་ཚང་དང་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་སྦེ་ཏེ་བྱོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས་ལགས། དེ་བཟུམ་སྦེ་དངུལ་དང་འབྲེལ་བའི་གི་ང་བཅས་ར་གནང་སྦྱིན་འཚོལ་དགོ་པའི་གི་མ་དངུལ་དང་འབྲེལ་བ་ཡོད་མི་ཚུ་ཏེ་སོ་སོ་སྦེ་དངུལ་རྩིས་ལྷན་ཁག་གིས་ཅིག་གཟིགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་སྡེ་ཚན་ཅིག་གིས་ཅིག་གཟིགས། ཏེ་གཟིགས་མ་དགོཔ་སྦེ་དངུལ་རྩིས་ལྷན་ཁག་གི་འོག་ལས་ཏེ་བརྡབ་སྟེ་ཡོད་ཟེར། ལགས་སོ། ད་ཨ་ནི་འདི་ཁེ་ཕན་ཡོད། ཏེ་ང་བཅས་ཀྱིས་འདི་ཏེ་ཞི་གཡོགཔ་ཏེ་ལེགས་སྒྱུར་གྱི་བཅའ་ཁྲིམས་དང་ལྷན་ཁག་ཚུ་ཏེ་གཅིག་མཚུངས་དང་མཐུན་སྒྲིལ་གཟིགསཔ་ད་ལུ་ཏེ་ལ་ལུ་ས་བཀོད་འབདཝ་ད་ལུ་ཏེ་གཡོག་རྐྱབ་འོང་ཟེར་གྱི་ཏེ་དོགས་པ་འདི་མེད་ཟེར་ཞུ་ནི་སྦེ། ལགས་སོ་ལགས་སོ། གལ་སྲིད་ཀྱིས་སྦེ་ཁོང་ར་གཡོག་རྐྱབ་སྟེ་གིས་སྦེ་གཡོག་གི་ཏེ་གོ་སྐབས་རེ་མེདཔ་བཟུམ་ཅིག་འབད་བ་ཅིན་འདི་འགན་ཁུར་འདི་ཞི་གཡོག་ལྷན་ཚོགས་ལུ་ཐད་ཀར་དུ་ཕོགཔ་ཨིན། ཧེ་མ་འཛུལ་ཏེ་ཡོད་མི་ཚུ་གི་དོན་ལུ་ཏེ་རི་སི་ཀི་ལིང་ཟེར་རི་ཌི་པོ་ལོའི་མེནཊ་ཟེར་ཏེ་ སྦྱོང་བརྡར་ཁ་སྐོང་དང་ལྕོགས་གྲུབ་ཅན་བཟོ་ཞིནམ་ལས་སྦེ་འབྲེལ་བ་ཡོད་པའི་གི་གསང་ཐོ་ནང་བཙུགས་ནི་གི་འདི་ཏེ་ཁོང་རའི་གི་འགན་ཁུར་ཨིན། ལགས་སོ། འདི་དང་འཁྲིལ་བའི་ཁོང་གིས་འཆར་གཞི་བརྩམ་གནང་དགོ། གཞུང་གིས་རྒྱབ་སྐྱོར་ཐད་ཀར་དུ་ཕུལ་དགོ། ང་བཅས་ཚོགས་ཆུང་གི་ཧོངས་ལས་འབད་རུང་ཏེ་ཚ་གྱང་ཡོད་པའི་ཁར་ལུ་རྒྱབ་སྐྱོར་ཡང་ཧྲིལ་མོ་ཡོད་ཟེར་ཞུ་ནི་སྦེ་ཨིན། ལགས། ད་ད་ལྟོ་གི་ནང་ལུ་ང་བཅས་ཀྱིས་ཨ་ནེམ་ཅིག་སྦེ་བཞག་ཞིནམ་ལས་དེ་ལས་གནས་ཚུལ་ཕུལ་ཚརཝ་ད་ལུ་ང་བཅས་ཀྱིས་ལོག་སྟེ་སྦེ་འཕྲོ་མཐུད་དེ་སྦེ་གྲོས་བསྡུར་འབད་ནི་ལགས། གཙོ་བོ་འདི་ར་ང་བཅས་ར་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022ཅན་མའི་སྐོར་ལས་རྒྱལ་ཡོངས་ཚོགས་འདུ་དང་ཏེ་ཚོགས་སྡེ་གི་ཏེ་ད་ཚོགས་ཁང་དེ་ནང་ལུ་ཏེ་གསུང་གྲོས་འདི་ཚུ་བྱུང་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་མི་སེར་ཁ་ཐུག་ལས་དོགས་པ་ཟ་སྟེ་སྦེ་ཡོད་མི་དང་ང་བཅས་བརྡ་བརྒྱུད་ཁ་ཐུག་ལས་ཏེ་མི་སེར་གྱི་དོགས་པ་སེལ་ནི་གི་དོན་ལུ་དོགས་པ་ཆགས་ཏེ་ཡོད་མི་འདི་ཚུ་ཏེ་དོགས་པ་ཞུ་ནི་གི་འགན་ཁུར་འདི་ང་བཅས་ལུ་ཕོགཔ་མས། ང་བཅས་ཀྱིས་དོགས་པ་ཞུ་དོ། དོགས་པ་སེལ་ནི་གི་འགན་ཁུར་འདི་ཏེ་ནཱ་ང་བཅས་ར་གསུང་གྲོས་གནང་མི་དང་ཏེ་དེ་ནང་ལུ་ཏེ་ཁྲིམས་བཟོ་འབད་རུང་འདྲ་དེ་ལས་བསྐྱར་ཞིབ་འབད་རུང་འདྲ་དེ་ཚུ་ལུ་ཕོགཔ་མས། དེ་གི་དོགས་པ་སེལ་ཏེ་ཡོད་མི་འདི་ཤར་ལུ་སིམ་ཞིནམ་ལས་དེ་གི་དོན་དག་ཧ་གོ་ནི་འདི་ང་བཅས་ར་ལས་རིམ་གཟིགས་མི་དང་དོགས་པ་ཆགས་མི་ཚུ་ལུ་ཕོགཔ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ལས་རིམ་གྱི་དམིགས་དོན་འདི་བཞག་སྟེ་སྦེ་དོགས་པ་སེལ་ཏེ་སྦེ་འབདཝ་ད་ལུ་ལེགས་བསྒྱུར་འདི་ག་ཅི་ལས་བརྟེན་ཏེ་སྦེ་མཛད་དགོཔ་ཐོན་ཐོནམ་ཨིན་ན་ཅིག་དང་ལེགས་བསྒྱུར་མཛད་མི་འདི་གི་གྲུབ་འབྲས་ཅིག་ག་ཅི་ལུ་གཞི་བཞག་ཞིནམ་ལས་མཛད་དགོཔ་ཡོདཔ་ཨིན་ན་གི་ཏེ་དོན་ཚན་ཅིག་ནཱ་བུ་གིས་ལེགས་ཤོམ་སྦེ་ར་ཏེ་ད་ཐུགས་ལུ་ལེགས་ཤོམ་སྦེ་ར་ཏེ་ད་གསན་སྙན་ལུ་ལེགས་ཤོམ་སྦེ་ར་གསན་ཏེ་ད་ལེགས་ཤོམ་སྦེ་ར་ཏེ་ཧ་གོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་དོན་ཚན་འདི་ནཱ་བུ་གིས་ཏེ་ང་བཅས་གྲོས་བསྡུར་འབད་མི་འདི་ཏེ་བར་སྟོང་མི་འགྱོ་ནི་མིན་ནུག་པའི་གི་ཏེ་རེ་བ་དང་གཅིག་ཁར་ལུ་དོ་རུང་ད་མ་ནཱ་མར་ལུ་དོན་ཚན་ཁག་དག་པ་ཅིག་ལུས་ཏེ་ཡོད་མི་འདི་དོགས་པ་སེལ་ནི་ལགས། ཏེ་སེལ་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། བཀའ་དྲིན་ཆེ། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་བྱ་སྒྲོན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དུས་ཆེན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་ 17416537 དང་1764500ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་བ་བི་ས་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367 དང་1750316 དེ་ལས་1780211ཀྱི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་173708དང་7738265དང་17926576ཀྱི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་1778469དང་17618237 དེ་ལས་1788718ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.btཀྱི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.btཀྱི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་326ཀླད་ཀོར་34དང་326ཀླད་ཀོར་35གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཁྱིམ་མི་ཐང་ཁ་ལུ་གློག་ཐག་KV་11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཁྱིམ་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ཏེ་བཀྲ་ཤིས་རབ་གནས་ཀྱི་དོན་ལུ་གསུང་ཆོས་ཚུ་གནང་ནི་གནང་སྦེ་ག་ར་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་ཏེ་འཐུས་མི་དག་པ་ཅིག་གིས་སོ་ནམ་ཞིང་ལམ་ལེགས་བཅོས་འབད་ནི་གི་ཏེ་འཆར་དངུལ་ཚུ་ས་གནས་གཞུང་ལུ་ཐག་བཅད་བཅུག་པ་ཅིན་དྲག་ནི་མས་ཟེར་མས། ཨོ་རྒྱན་དབང་ཕྱུག་མཐའ་འཁོར་ཉམས་གསོ་སྤེལ་ཁང་ནང་ལས་ཏེ་ཕྱེམ་ལ་ཉམས་གསོ་འབད་ནི་ལུ་བརྩོན་ཤུགས་བསྐྱེད་མི་ཀརྨ་དབང་འདུས་ཀྱིས་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཟེངས་ཐོན་གྱི་ཏེ་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་སྤྱི་ཡིག་2022ཅན་མ་གུ་ལུ་བཀའ་ཤོག་ཅིག་གནང་སྟེ་ཡོད་མི་དེ་ཕུལ་གེ་ཟེར་ཞུ་ནི། ད་ལན་དེ་ནི་སྤྱི་ལོ་2019ཡི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་རྒྱལ་སྲུང་ཟེར་ང་བཅས་རའི་མི་ཚེ་ནང་འགྲན་ཟླ་དང་བྲལ་བའི་རྒྱལ་རབས་ཅན་གྱི་ལས་འགུལ་ཅིག་འགོ་བཙུགས་ནི་གི་གནས་ཚུལ་མི་མང་ལུ་ཤེས་པའི་རྗེས་སུ་རྒྱལ་སྲུང་གི་ཁྱད་དུ་འཕགས་པའི་དགོངས་པ་དང་ཁེ་ཕན་དམིགས་གཏད་ལུ་མི་སེར་གྱི་བློ་གཏད་དང་ཡིད་ཆེས་བྱུང་ཡོད་པའི་ཁར་ངོས་ལེན་དང་རྒྱབ་སྐྱོར་ཡང་སྦོམ་སྦེ་ར་ཡོདཔ་མཁྱེན་གསལ་བྱུང་ཡི། རྒྱལ་སྲུང་ལས་བརྟེན་ཏེ་ང་བཅས་རའི་མ་འོངས་འབྲུག་གི་མི་སེར་ན་གཞོན་ཆ་ཁྱབ་ཀྱི་ཀུན་སྤྱོད་རྣམ་གཞག་དང་སྒྲིག་ལམ་ཆོས་གསུམ་བྱ་བ་སྤྱོད་ལམ་རིག་རྩལ་དང་ལྕོགས་གྲུབ་དེ་ལས་འབྲུག་མི་ཨིན་པའི་ངེས་ཤེས་ལུ་ཕན་རླབས་རྒྱ་ཆེཝ་སྦེ་ར་བྱུང་། ན་གཞོན་ཆ་ཁྱབ་ལས་རིམ་འདི་བརྒྱུད་དེ་ལེགས་སྒྱུར་གྱི་ཉམས་མྱོང་གཅིག་མཚུངས་སྦེ་ཐོབ་པའི་སྒང་ལས་ཁོང་རའི་བར་ན་མི་ཚེ་གཅིག་བློ་མཐུན་མཛའ་གྲོགས་ཀྱི་འདུ་ཤེས་ཡར་དྲག་འགྱོ་བའི་ཁར་དཔལ་ལྡན་འབྲུག་པའི་རྒྱལ་ཁབ་ལུ་དད་དམ་དེ་ལས་ཁོང་རའི་རྒྱུད་ལུ་ཡོད་པའི་རང་བཞིན་གྱི་རིག་རྩལ་ནུས་སྟོབས་དང་གསར་རྩོམ་གསར་གཏོད་ཀྱི་ལྕོགས་གྲུབ་ཚུ་ཡར་འཕེལ་བཏང་ཚུགས་ནི་ཨིནམ་མ་ཚད་ལྷག་པར་དུ་འབྲུག་གི་མ་འོངས་མཐའ་དོན་ལུ་རྒྱལ་ཡོངས་ངོ་རྟགས་གཅིག་མཚུངས་སྦེ་ཁྱབ་སྤེལ་འབད་དགོཔ་ཁག་ཆེ་ཧིང་ལུ་ཡིད་ཆེས་བསྐྱེད་ཚུགས་ནི་ཨིན་པས། རྒྱལ་སྲུང་ལས་རིམ་ལས་བརྟེན་ན་གཞོན་ཆ་ཁྱབ་ཁོང་རའི་མི་ཚེ་འཚོ་ཐབས་ལུ་ཕན་ནི་ཨིནམ་མ་ཚད་རྒྱལ་ཁབ་ཀྱི་ཆབ་སྲིད་གོང་འཕེལ་བཏང་ཐབས་ལུ་ཡང་ཕྱག་ཕྱིད་ཞུ་ཚུགས། འདས་པའི་ལོ་གཉིས་ཀྱི་ནང་འཁོད་ནད་ཡམས་ཀོ་བིཌ་ཀྱི་གདོང་ལེན་སྦོམ་སྦེ་ར་ཐོན་རུང་རྒྱལ་སྲུང་འགོ་བཙུགས་ནིའི་གྲ་སྒྲིག་ཚུ་འབད་བའི་སྒང་ར་ཡོད། ཕྱིའི་མཐུན་རྐྱེན་གཙོ་བོ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་བཞེངས་ནི་གི་ཕྱག་ལཱ་ཚུ་འགོ་བཙུགས་ཡོད་མིའི་ནང་ཤུལ་ལས་ན་གཞོན་བུ་ཚུ་དང་བུམོ་སྟོང་ཕྲག་ཁྲི་ཕྲག་ལས་བཅད་དེ་རྒྱལ་སྲུང་གི་སྦྱོང་བརྡར་འབད་འོང་། ལྟེ་བ་དེ་ཚུ་ཡང་རང་ལུགས་བཟོ་བཀོད་དང་དེང་སང་གི་བཟོ་རིག་འཕྲུལ་རིག་མཉམ་འདུས་འབད་དེ་བཞེངས་དོ་ཡོད་མི་ཚུ་ང་བཅས་རའི་རྒྱལ་ཁབ་ཀྱི་ས་ཁྱོན་དང་རྒྱལ་རབས་ནང་ད་ཚུན་གཞན་ར་མ་མྱོང་བའི་ཤུལ་བཞག་ཁྱད་དུ་འཕགས་པ་ཅིག་ལུ་འགྱུར་ནི་ཨིན་པས། ཕྱིའི་གཞི་རྟེན་གྱི་བཟོ་བཀོད་དང་མཛེས་ཧིང་རྣམ་པར་དག་པ་སྦེ་བཞེངས་མི་དེ་དང་མཚུངས་སྦེ་སྤུས་ཚད་དང་གནས་ཚད་ལྡན་པའི་ནང་གི་སློབ་ཚན་དང་རྩ་གཞུང་ཚུ་དགོཔ་ཨིན། ཨ་ནི་སློབ་ཚན་དང་རྩ་གཞུང་ཚུ་རྒྱལ་སྤྱིའི་གནས་ཚད་ལས་མ་དྲང་མ་ཞནམ་ཅིག་འབད་དགོཔ་ཨིན། རྒྱལ་སྤྱིའི་གནས་ཚད་དང་མཚུངས་པའི་སློབ་ཚན་དང་རྩ་གཞུང་བརྩམ་ནི་གི་ཕྱག་ལཱ་དང་སློབ་དཔོན་དང་ལེགས་སྦྱར་བའི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོད། ཕྱིའི་གཞི་རྟེན་དང་ནང་གི་སློབ་ཚན་རྩ་གཞུང་གཉིསཔོ་དེ་བར་ན་བཅའ་ཁྲིམས་ལེགས་ཤོམ་ཅིག་དང་སྒྲིང་སྒྲིང་ཅིག་ལུ་རག་ལས་དགོ། བཅའ་ཁྲིམས་དེ་གིས་རྒྱལ་སྲུང་དང་འབྲེལ་བའི་མངའ་ཞབས་ཀྱི་ཐུགས་ཀྱི་དགོངས་པ་དང་དམིགས་གཏད་ཚུ་གསལ་སྟོན་འབད་དགོཔ་མ་ཚད་དེ་ཚུ་སྒྲུབ་ནིའི་དོན་ལུ་གཙུག་སྡེ་དང་འབྲེལ་ཡོད་འགན་ཁུར་རྒྱུ་དངུལ་དེ་ལས་ལས་རིམ་ཚུ་ཁ་གསལ་སྦེ་བཀོད་དགོ། འདས་པའི་ལོ་ངོ་གཉིས་ཀྱི་ནང་འཁོད་རྒྱལ་སྲུང་བཅའ་ཡིག་འདི་ཟིན་བྲིས་བཏབ་པའི་རྗེས་སུ་མཁས་མཆོག་ཚུ་གིས་བསྐྱར་ཞིབ་དང་ལེགས་བཅོས་ཚུ་ཚུལ་མཐུན་སྦེ་འབད་ཡོད་པའི་ཁར་རྫོང་ཁག་20ནང་མི་མང་གྲོས་བསྟུན་ལས་རིམ་ཡང་ནད་ཡམས་ཀོ་བིཌ་ཀྱི་སྒྲིག་གཞི་ལུ་གནས་ཏེ་འབད་ཡོད་མི་དང་ལྷན་རྒྱས་གཞུང་ཚོགས་དང་སྤྱི་ཚོགས་ཀྱི་འཐུས་མི་མཉམ་གྲོས་བསྟུན་འབད་མི་དེ་གིས་ཁེ་ཕན་སྦོམ་བྱུང་ཡི། འབྲུག་གི་སྤྱི་ཚོགས་ཀྱིས་རྒྱལ་སྲུང་བཅའ་ཁྲིམས་དེ་ཆ་འཇོག་གྲུབ་གནང་བའི་ཉིནམ་དེ་རྒྱལ་རབས་ཅན་ཅིག་འོང་ནི་ཨིནམ་མ་ཚད་སྤྱི་ལོ་2024གི་ལོ་ལུ་རྒྱལ་སྲུང་ལས་རིམ་ཚུ་འགོ་བཙུགས་ནིའི་དོན་ལུ་ཐུན་མོང་མ་ཡིན་པའི་ཕྱག་ལཱ་ཅིག་ལུ་འགྱུར་ནི་ཨིནམ་ལས་མངའ་ཞབས་རང་ལས་རྒྱལ་ཁབ་དང་མི་སེར་གྱི་སྲུང་སྐྱོབ་དང་དགའ་སྐྱིད་ལུ་ཕན་རླབས་རྒྱ་ཆེཝ་སྦེ་བྱུང་བཅུག་ཟེར་བའི་ཐུགས་སྨོན་དང་རེ་བ་བསྐྱེད་དེ་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་རྩ་ཚན་གཉིས་པའི་དོན་ཚན་16པའི་ལྔ་པ་ལས་འཁྲུངས་པའི་ཁེ་དབང་ལྟར་དུ་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་གཉིས་ལུ་རྒྱལ་སྲུང་བཅའ་ཡིག་དེ་སྤྱི་ཚོགས་ནང་ངོ་སྤྲོད་དང་གསུང་གྲོས་གནང་ནིའི་དོན་ལུ་བཀའ་ཤོག་དེ་རང་ལུགས་གནམ་ལོ་ཆུ་རྟ་ཟླ་དགུ་པའི་ཚེས་11ལུའམ་སྤྱི་ལོ་2022ཟླ་11པའི་ཚེས་4ལུ་གནང་བ་གིས། འབྲུག་མངའ་བདག་རྒྱལཔོ། སྐྱབས་རྗེ་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་བཀྲ་ཤིས་རབ་གནས་ཀྱི་དོན་ལུ་གསུང་ཆོས་ཚུ་གནང་བའི་སྒང་ཡོདཔ་ཨིན། ཏེ་སྐྱབས་རྗེ་མཆོག་ད་རིས་དབང་འདུས་ཕོ་བྲང་རྫོང་ནང་ཕེབས་པའི་གི་སྐབས་ལུ་ཏེ་རང་ལུགས་ཆིབས་གྲལ་བརྩམས་ཏེ་ ཕེབས་བསུ་ཞུ་ཡོདཔ་ད་ཏེ་དེ་གི་ཤུལ་ལས་སྐྱབས་རྗེ་མཆོག་གིས་གུ་རུ་མཚན་བརྒྱད་ཀྱི་མཐོང་གྲོལ་འདི་རབ་གནས་མཛད་གནང་ཡི། ཏེ་རྫོང་གསརཔ་འདི་ནང་ལུ་ཏེ་ས་ཡོམ་གྱི་གནོད་སྐྱོན་ལས་བཀག་ཚུགས་པའི་མཐུན་རྐྱེན་དང་མེ་བསད་ནི་གི་མཐུན་རྐྱེན་ཚུ་མ་ལ་ལངམ་སྦེ་བཙུགས་ཏེ་ཡོདཔ་མ་ཚད་ཏེ་གློ་བུར་གྱི་རྐྱེན་རེ་ཐོན་པ་ཅིན་རྫོང་གི་འོག་ལས་ཏེ་མི་ཐོན་འགྱོ་ས་གི་ལམ་ཡང་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་རྫོང་འདི་སྤྱི་ལོ་2012སྤྱི་ཟླ་6པའི་གི་ནང་ལུ་མེ་མཆོད་བཞེས་པའི་ཤུལ་ལུ་སྤྱི་ལོ་2014ལས་ཏེ་ལོག་བཞེངས་ནི་འགོ་བཙུགས་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་ཞིང་ལམ་འཛིན་སྐྱོང་འཐབ་ནི་གི་ཏེ་ལམ་སྟོན་གུ་ལུ་གསུང་གྲོས་གནང་བའི་སྐབས་ལུ་ཏེ་འཐུས་མི་དག་པ་ཅིག་གིས་དངུལ་རྩིས་བློན་པོ་ལུ་ཏེ་ལམ་ལེགས་བཅོས་འབད་ནི་གི་ཏེ་འཆར་དངུལ་ཚུ་ག་དེ་སྦེ་ཏེ་ལག་ལེན་འཐབ་ནི་ཨིན་ན་ས་གནས་གཞུང་ལུ་ཐག་བཅད་བཅུག་པ་ཅིན་དྲག་ནི་མས་ཟེར་ཞུ་ནུག། ཏེ་དངུལ་རྩིས་ལྷན་ཁག་གིས་ད་རེས་ཀྱི་རྩིས་ལོ་ནང་སོ་ནམ་ཞིང་ལམ་ཚུ་འཛིན་སྐྱོང་འཐབ་ནི་གི་དོན་ལས་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནུག། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་མི་སེར་ཚུ་ལུ་སོ་ནམ་ཞིང་ལམ་ཁག་ཆེ་བའི་སྐོར་ལས་ཞུ་མི་དང་གཅིག་ཁར་སོ་ནམ་ཞིང་ལམ་ལེགས་བཅོས་འབད་དེ་གནམ་བྱཱར་དགུན་མེད་པར་སྣུམ་འཁོར་ཐལཝ་སྦེ་བཟོ་མི་འདི་ད་རེས་ཀྱི་གཞུང་གི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་ཞུ་ཡི། ཨིན་རུང་འཐུས་མི་མང་ཤོས་ཅིག་གིས་ར་སོ་ནམ་ཞིང་ལམ་ལེགས་བཅོས་འབད་དེ་ཡོད་མི་གིས་མི་སེར་ཚུ་ལུ་ཕན་ཐོགས་ཏེ་འབད་རུང་ལམ་སྟོན་ནང་ལུ་སྟབས་མ་བདེཝ་འདུག་ཟེར་ཨིན་པས། ད་རེས་ཀྱི་ལམ་སྟོན་ནང་ལུ་གཞུང་གི་ཁ་ཐུག་ལས་ཇི་ཨེསི་བི་རྐྱབ་ད་ལུ་ལཱ་གཞན་ག་ཅི་ཡང་འབད་ནི་མེད། ཇི་ཨེསི་བི་རྐྱངམ་ཅིག་རྐྱབ་དགོ་ཟེར། རི་ཊེ་ནིང་ཝོལ་རྐྱབ་སྟེ་མེད། ཟམ་རྐྱབ་སྟེ་མེད། དེ་ལས་ང་བཅས་ར་ཌྲེན་གྱི་ཏི་རུ་འདི་ཚུ་ཨ་ནི་གི་མ་དངུལ་འདི་ཚུ་ཏེ་ག་ཅི་ར་ཨིན་ཏེ་འབད་དེ་འབད་རུང་ད་ལྟོ་ནཱ་ད་རེས་ཀྱི་བ་ཇེཊ་དང་བྱིན་མི་ནང་ལས་ཨིན་རུང་མེན་རུང་ཇི་ཨེསི་བི་རྐྱབ་ནི་མ་གཏོགས་ཅིག་ཏེ་ལམ་གྱི་ཤེས་མི་གི་རི་ཊེ་ནིང་ཝོལ་དང་ཨ་ནི་གི་རྐྱབ་ནི་གི་ཏེ་འདི་ནང་ལུ་ཏེ་ད་རེས་ཀྱི་མ་དངུལ་ནང་མེད་ཟེར། ད་ལྟོ་གི་ལམ་ལུགས་དང་འཁྲིལ་བ་ཅིན་ཇི་ཨེསི་བི་ར་བཏང་དགོཔ་འདི་ཨིན་པས་ལགས། ཏེ་ཨིནམ་ད་ལུ་མི་སེར་ཚུ་གིས་ཞུ་བ་འདི་ག་ཅི་འབད་དོ་ཟེར་བ་ཅིན་ལ་ལུ་ཅིག་ས་གནས་ཆུ་རྫ་འདམ་རྫ་ཏེ་ཇི་ཨེསི་བི་འདི་བཏང་ཚར་བའི་གི་ཤུལ་ལུ་ཆརཔ་ཤུགས་རེ་རྐྱབ་འབདཝ་ད་ལུ་འདི་ཚར་གཅིག་ལུ་ཆག་ད་ཡི་སྒང་ལས་ལོག་ཤུལ་ལས་ཏེ་ད་མི་སེར་ལུ་ཕན་ཐོགས་མེདཔ་སྦེ་འགྱོཝ་མས་ཟེར། ཏེ་ཨིན་རུང་མི་སེར་ཁ་ཐུག་ལས་ཏེ་ད་ལ་ལུ་ཅིག་ནང་བེསི་ཀོསི་ང་བཅས་ར་སོ་ལིང་ཟེར་སླབ་ནི་འདུག་ལགས། ཨ་ནི་རྡོ་རུག་ཞིབ་སྟེ་གིས་སྦེ་ཏེ་ཨ་ནི་བཟུམ་སྦེ་རྐྱབ་ནི་གི་ཞུཝ་ད་ལུ་ཏེ་ཨ་ཙི་ཅིག་རོགས་ལམ་ལུགས་དང་མ་འཁྲིལ་ཏེ་གིས་ཏེ་གཞུང་ལས་གནང་བ་མི་གནངམ་མས། ཞབས་ཏོག་བློན་པོ་གིས་ཞུ་མི་ནང་ལམ་སྟོན་ནང་ལུ་རྒེད་འོག་ཚུ་གིས་ལམ་ལེགས་བཅོས་ཀྱི་ལས་འགུལ་ནང་ལུ་འཆར་དངུལ་ལག་ལེན་འཐབ་མ་ཆོགཔ་སྦེ་བཀོད་དེ་མེད་ཟེར་ཨིན་པས། ཨིན་རུང་བློན་པོ་གིས་འབད་བ་ཅིན་འཆར་དངུལ་ར་ལངམ་སྦེ་ཡོད་པ་ཅིན་རྒེད་འོག་གིས་ཆུ་བྱ་དང་ཟམ་རྐྱབ་ནི་གི་དོན་ལུ་ཡང་ལག་ལེན་འཐབ་ཆོག་ཟེར་ཞུ་ཡི། ང་བཅས་ཀྱིས་འདི་གནམ་མེད་ས་མེད་གུ་ཡངས་སྦེ་དཔྱེ་འབད་བ་ཅིན་ན་ཧིང་མར་རྩི་རང་གི་རྫོང་ཁག་ནང་ལུ་རྩི་ནཱ་བཏང་ཆོག་ཟེརཝ་ད་ལུ་སོ་ནམ་ཞིང་ལམ་གསུམ་རྩི་ནཱ་བཏང་ད་ཡི་ཞུ་ནི་ལགས། རོགས་ཨ་ནི་གི་ཐོག་ཁ་ལུ་རྩི་ནཱ་བཏང་ཆོག། སི་མེནཊ་གི་ལམ་ཡང་བཏང་ཆོག། སོ་ལིང་ཡང་བཏང་ཆོག། དེ་འབདཝ་ད་ལུ་མ་དངུལ་འབདན་ཏེ་ད་ཨ་ནི་ལས་མེད་ཟེར། ཐེབས་འབདན་ཏེ་ཁྱོད་ར་བཀལ་ད་ཟེར། ཚོགས་དཔོན་གྱིས་གནད་དོན་འདི་གུ་གཞུང་གིས་སྟབས་མ་བདེཝ་ཡོད་མི་ཚུ་སེལ་དགོཔ་སྦེ་གསུངས་ཡི། ཏེ་གཞུང་གི་ཧོང་ལེན་སྒྲིག་གཞི་ནང་ལུ་དགོངས་ཡངས་ཁྲོལ་ཁྲོལ་སྦེ་ར་ཡོད་ཟེར་བའི་ནེམ་ཅིག་ཨིན་པས། གཙོ་བོ་ར་གཞུང་གི་ཧོང་ལེན་འདི་ལུ་ཨ་ཙི་ཅིག་དོ་རུང་དབྱེ་ཞིབ་ཅིག་ལས་དབྱེ་ཞིབ་ར་རྐྱབ་སྟེ་གིས་སྦེ་དྲན་རྒྱུ་ར་ད་རིས་དང་ནངས་པ་གཉིས་ར་ད་ཅིག་འབྲེལ་བ་འཐབ་དགོཔ་འདུག་ཟེར་ཞུ་ནི་སྦེ་རྫོང་ཁག་མཁས་ཅིག་དང་མཉམ་ཅིག་ལགས། ཀྲོང་གསར་གྱི་ས་གནས་བཀྲ་ཤིས་སྤོག་ཐོ་ཟེར་ས་ལུ་ཏེ་ད་ས་དྲོ་པ་ཆུ་ཚོད་5དེ་ཅིག་ཁར་ལུ་སྣུམ་འཁོར་ཅིག་འབོབ་རིལ་བའི་རྐྱེན་ངན་ནང་སྐྱེས་ལོ་30ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། ཏེ་བཀྲ་ཤིས་སྤོག་ཐོ་འདི་ཀྲོང་གསར་ཁྲོམ་ཁ་ལས་ཏེ་བུམ་ཐང་ཁ་ཐུག་ཀི་ལོ་མི་ཊར་12དེ་ཅིག་གི་ས་ཁར་ཨིན་པས། ཏེ་རྐྱེན་ངན་འདི་བྱུང་བའི་སྐབས་སྣུམ་འཁོར་འདི་ནང་དེད་གཡོགཔ་བརྩིས་ཏེ་འགྲུལ་པ་ལྔ་དེ་ཡོདཔ་ད་དེད་གཡོགཔ་འདི་དང་ཏེ་གཞན་མི་འགྲུལ་པ་གསུམ་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་པས། ཏེ་ཁོང་ཆ་མཉམ་ར་ཀྲོང་གསར་ལས་ཨིནམ་ད་རྐྱེན་ངན་འདི་བྱུང་བའི་སྐབས་ཁོང་ཆ་ཁྱབ་བུམ་ཐང་བྱམས་པ་ལྷ་ཁང་ནང་ལུ་ཏེ་ལོ་ལྟར་གནང་སྲོལ་ཡོད་པའི་གཏེར་འཆམ་དང་མེ་དབང་ཞུ་སྟེ་སྦེ་ཏེ་ལོག་ཀྲོང་གསར་ལུ་ལོག་པའི་སྒང་ཨིན་པས། ཏེ་ཁྲིམས་སྲུང་འགག་པ་གིས་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཞིབ་དཔྱད་འབད་བའི་སྒང་འདུག། བཀྲ་ཤིས་སྒང་ལུ་གཞུང་ལམ་གྱི་སྦོ་ལོགས་ཁར་སྡོད་མི་རི་སེར་པོ་དང་ཏེ་མོ་ཤི་གཡུས་ཁ་གི་ཏེ་མི་སེར་ཚུ་འཁོར་ལམ་ཁ་ལས་ཏེ་ཐོན་མི་ཐལཝ་ཚུ་གིས་སྦེ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་དེ་ཡང་ད་རེས་གཡུས་ཚན་འདི་གཉིས་ཀྱི་བར་ན་གི་གཞུང་ལམ་འདི་ཏེ་རྩི་ནག་མ་བཏང་པར་ཡོད་ནི་དེ་གིས་ཨིན་པས། ཏེ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ལུ་ཐལཝ་ལས་བརྟེན་པའི་སྟབས་མ་བདེཝ་ཐོན་ཏེ་ལོ་གཉིས་དེ་ཅིག་འགྱོ་དོ་ཡོདཔ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་ཚུ་སྟོན་དགོཔ་འདུག་ཟེར་བཤད་ཅི། ཨ་ནི་འདི་ད་རེས་རི་སེར་པོ་གི་ཁྱིམ་ཅིག་ག་དེ་སྦེ་མཐོང་དོ་ཡོདཔ་ཨིན་ན་གི་མཐོང་སྣང་ཅིག་ཨིནམ་ད་ཁྱིམ་གྱི་ཇོ་བདག་འདི་གིས་ཐལཝ་ཚུ་བཀག་ནི་གི་དོན་ལས་སྒོ་ཅུང་དང་སྒོ་ཚུ་གུ་ལུ་ཆུ་ཤོག་ཚུ་སྦྱར་བཞག་དགོཔ་ཐོན་ནུག། ཨིན་རུང་ཐབས་ལམ་དེ་སྦེ་བཏོན་མི་འདི་གིས་ཡང་དཀའ་ངལ་འདི་སེལ་མ་ཚུགས་པར་ཡོདཔ་ད་དེ་བཟུམ་གྱི་གནས་སྟངས་འདི་གཞན་མི་ཁྱིམ་མང་ཤོས་ཅིག་ལུ་ར་ཅོག་ར་འཐདཔ་སྦེ་ར་ཐོན་ཏེ་འདུག། ཏེ་གཞུང་ལམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་སྟེ་ར་སྡོད་དོ་ཡོདཔ་ལས་མི་སེར་ཚུ་ལུ་ཐལཝ་ལས་བརྟེན་པའི་སྟབས་མ་བདེཝ་ཚུ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། དེ་བཟུམ་སྦེ་མོ་ཤི་གཡུས་ཚན་ནང་ཡང་ཐལཝ་ལས་བརྟེན་པའི་སྟབས་མ་བདེཝ་འདི་ཅོག་འཐདཔ་སྦེ་ར་ཐོན་ཏེ་ཡོདཔ་ལས་མི་ཚུ་གིས་ཐལཝ་བཀག་ནི་གི་དོན་ལུ་ཐབས་ལམ་མ་འདྲཝ་ཚུ་བཏོན་དགོཔ་ཐོན་ཏེ་འདུག། ད་རེས་གཡུས་ཚན་འདི་ནང་ཁྱིམ་གུང་པ་60་དེ་ཅིག་ལུ་སྟབས་མ་བདེཝ་ཐོན་ཏེ་ཡོདཔ་ད་ཁོང་ལ་ལུ་ཅིག་གིས་ཉིནམ་ཨ་རྟག་ར་ཁྱིམ་གྱི་མཐའ་འཁོར་ལས་ཕར་ཆུ་གཏོར་དོ་ཡོདཔ་ཨིན་པས། གཙང་སྦྲ་ག་བུ་ཨུ་ནུ་ཨའི་བ་ཀི་ཨུ་ནུ་ཨ་ལི་མར་བ་ད་ནན་སུང་བུ་མ་ལ། ནཱ་ལུ་གཙང་སྦྲ་བཏོན་ནི་འདི་ལཱ་ཁག་ཡོད་པའི་ཁར་ཉེན་ཁ་ཡང་འདུག། ཏེ་འཕྲལ་ཁམས་ཅིག་ཁར་རྡོ་གིས་ཕོག་པའི་ཤུལ་མ་ངེའི་སྒོ་ཕྱུགས་ཀྱི་ཤེལ་འདི་བཅག་བཏང་ཡི། ཏེ་ལམ་འདི་བདའ་སྟེ་ཕར་ཚུར་འགྱོ་མི་སློབ་ཕྲུག་ལེ་ཤ་ཡོད། ཝག་ཙ་སི་ཀུལ་ཝག་ཙ་མང་ཟོབ་ཐུ་ཐ་དང་ཅ་ལ། ང་བཅས་ལུ་སྟབས་མ་བདེཝ་ལེ་ཤ་ཐོནམ་མས། ཚོང་ཁང་གི་སྒོ་དང་སྒོ་ཕྱུགས་ཚུ་བསྡམ་བཞག་པ་ཅིན་མི་ཚུ་གིས་ང་བཅས་ཀྱི་ཚོང་ཁང་འདི་སྒོ་བསྡམ་ནུག་ཟེར་སླབ་སྟེ་ལོག་འགྱོཝ་མས། ཏེ་སྒོ་དང་སྒོ་ཕྱུགས་ཚུ་ཕྱེ་བཞགཔ་ད་ཐལཝ་ཚུ་འཛུལཝ་མས། འཕྲལ་འཕྲལ་ར་ནཝ་ཚཝ་རེ་བྱུངམ་མས། ཏེ་དྲན་དྲག་ཡིག་ཚང་གི་འགོ་དཔོན་ཚུ་གིས་ཡང་ལམ་འདི་བདའ་སྟེ་ཆུ་གཏོར་དོ་ཡོདཔ་ཨིན་རུང་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་ནི་གི་དུས་ཚོད་རན་ར་རན་ཅི་ཟེར་ཨིན་པས། མོ་ཤི་ལས་ཝམ་རོང་ཚུན་ཚོད་ཀི་ལོ་མི་ཊར་12་འབད་མི་གཞུང་ལམ་འདི་སྤྱི་ལོ་2019་ལུ་རྒྱ་སྐྱེད་འབད་ནི་གི་ལཱ་འགོ་བཙུགས་པའི་ཤུལ་ལུ་དེ་སྦེ་ར་ལུས་ཡོདཔ་ཨིན་པས། ཏེ་ཁ་འབབ་དང་འཁྲིལཝ་ད་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་བའི་ཤུལ་མ་ལཱ་ཚུ་མཚམས་འཇོག་འབད་དགོཔ་ཐོན་ཡི་ཟེར་ཨིནམ་ད་དེ་ཡང་ནད་ཡམས་ཀྱི་དུས་ཚོད་ཁར་རྒྱུ་ཆ་ནང་འདྲེན་འཐབ་ནི་དང་ཕྱིའི་ལས་མི་ཚུ་ཐོབ་ནི་ནང་ལཱ་ཁག་བཏང་ནི་དེ་གིས་ཨིན་མས། ད་རུང་ཁ་འབབ་འདི་གིས་སླབ་མི་ནང་གནམ་གཤིས་ལེགས་ཤོམ་མེད་མི་དེ་གིས་ཡང་ལཱ་ཤུགས་བཏོན་ནི་དང་ཐོ་ཕོག་སྟེ་ཡོད་ཟེར་བཤད་ཅི། ཨིན་རུང་ལཱ་ཚུ་ད་རེས་ཀྱི་བདུན་ཕྲག་ནང་ར་འགོ་བཙུགས་ཏེ་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གཞུང་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་ཡང་འགྲོ་སོང་དངུལ་ཀྲམ་ས་ཡ་130་བཏང་སྟེ་འབད་དོ་ཡོདཔ་ཨིན་པས། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཞུཝ་ཨིན། ཨོ་རྒྱན་དབང་ཕྱུག་མཐའ་འཁོར་ཉམས་གསོ་སྤེལ་ཁང་ནང་ལས་ཏེ་ཀརྨ་དབང་འདུས་ཀྱིས་འབྲུག་རྒྱལ་ཡོངས་ཀྱི་ཕྱེམ་ལ་འདི་ལོག་ངོས་འཛིན་འབད་ནི་ལས་འགོ་བཙུགས་ཏེ་ཕྱེམ་ལ་ཚུ་གི་སྐོར་ལས་ཏེ་ཀི་དེབ་ཚུ་པར་སྐྲུན་འབད་མི་ཚུ་རྩིས་ཏེ་སྦེ་རྒྱལ་ཁབ་ནང་ཕྱེམ་ལ་ཉམས་གསོ་འབད་ནི་ལུ་ཏེ་བརྩོན་ཤུགས་བསྐྱེད་དེ་ཡོདཔ་ཨིན། དེ་གིས་སྦེ་ཏེ་ཁ་ཙ་ཁོ་གིས་འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཏེ་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་རྟགས་མ་འདི་ཞུ་ཡོདཔ་ད་ཏེ་རྟགས་མ་དེ་ལོ་གཉིས་ཀྱི་བར་ན་ཚར་རེ་བྱིནམ་ཨིན་མས། ཀརྨ་དབང་འདུས་ལུ་འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་རྟགས་མ་དེ་འབྲུག་སྐལ་ལྡན་གནས་སྟངས་ཚོགས་སྡེ་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་གནང་ཡི། ཏེ་ཀརྨ་དབང་འདུས་འདི་ནང་སྲིད་འགོ་དཔོན་ཅིག་ཨིནམ་ད་ད་རེས་ཁོ་ར་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་གསོ་སྤེལ་ཁང་ནང་ལུ་ཞིབ་འཚོལ་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ཨིན་མས། ཁོ་གིས་སྤྱི་ལོ་2009་ལུ་Lord of Dance Glory ཟེར་མི་འདི་འབྲུག་རྒྱལ་ཡོངས་ཀྱི་ཕྱེམ་ལ་སྦེ་ལོག་སྟེ་ར་ངོས་འཛིན་འབད་དེ་ཡོདཔ་ཨིན། ཏེ་ཁོ་གིས་ཕྱེམ་ལ་འདི་བཀྲ་ཤིས་གཡང་རྩེ་ལུ་ངོས་འཛིན་འབད་དེ་ཡོདཔ་ད་དེ་སྤྱི་ལོ་1933་ལུ་བི་རི་ཊིཤ་གི་རྩི་ཤིང་རིག་པའི་མཁས་མཆོག་ཅིག་གིས་འགོ་དང་པ་ངོས་འཛིན་འབད་དེ་ལོ་76་ཀྱི་ཤུལ་ལས་ཨིན་མས། ད་རུང་ཁོ་གིས་གཞན་མི་ཕྱེམ་ལ་གི་རིགས་60་ཡང་ངོས་འཛིན་འབད་དེ་ཡོད་ས་ལས་34་འདི་འབྲུག་ལུ་ཕྱེམ་ལ་གི་རིགས་གསརཔ་སྦེ་ཐོན་ཡོདཔ་ཨིན་མས། མ་གཞི་ལགས་ང་གིས་ཨ་ནི་བཟུམ་འདི་མཐོང་ཟེར་མ་མནོ་ལགས། ང་གིས་ཨ་ནི་བཟུམ་འདི་གནམ་མེད་ས་མེད་ད་རིས་འདི་ང་ལུ་ཨ་ནི་བཟུམ་འདི་གནམ་མེད་ས་མེད་གོ་སྐབས་ཅིག་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། མ་གཞི་ལགས་ང་ཨ་ནི་བཟུམ་འདི་ང་ཡོན་ཏན་གནམ་མེད་ས་མེད་ཨ་ནི་མེད་ལགས། ཡོད་ནི་འདི་ང་གིས་མི་ཚེ་གཅིག་ནང་ཨ་ནི་བཟུམ་མནོ་བསམ་ཡང་བཏང་བཏངམ་མེད་ལགས། ད་དུས་ཅི་ལས་འབད་བ་ཅིན་ཏེ་ཨ་ནི་བཟུམ་ཏེ་ང་ལུ་ཨ་ནི་བཟུམ་ཅིག་ཏེ་ནཱ་ལས་འབྲུག་གི་བཞི་པ་གིས་གསོལ་རས་གནང་སྦེ་གནམ་མེད་ས་མེད་ཨ་ནི་བཟུམ་ད་ག་དེ་སྦེ་ཞུ་ན་མི་ཤེས་པས་ལགས། ད་ང་ ཏེ་ཀརྨ་གིས་སློབ་རིམ་བརྒྱད་པ་ཚུན་ཚོད་ལྷབ་སྟེ་ཡོདཔ་ད་ཁོ་གིས་ལོ་25་གི་རིང་ནང་སྲིད་འགོ་དཔོན་སྦེ་ཕྱག་ཞུ་ནུག། འཇིགས་མེད་སེང་གེ་དབང་ཕྱུག་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཞིས་གཉེར་གཟེངས་ཐོན་གྱི་རྟགས་མ་དེ་མི་ངོ་རྐྱང་དང་སྡེ་ཚན་དེ་ལས་གཙུག་སྡེ་ཚུ་གིས་འབྲུག་གི་མཐའ་འཁོར་གནས་སྟངས་དེ་ཉེན་སྲུང་དང་ལྡན་པའི་ཁར་ཡུན་བརྟན་སྦེ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ཡོད་མི་ལུ་བྱིན་དོ་ཡོདཔ་ཨིན་མས། ཏེ་རྟགས་མ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རང་དོན་ཡལ་བར་དོར་གཞན་དོན་ཁོ་ན་ལུ་བརྩོན་ཏེ་ཕྱག་ལཱ་བཟང་པོ་མཛད་གནང་མི་ལུ་གུས་བཏུད་ཞུ་ནི་གི་དོན་ལུ་བྱིནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་སྤོ་ར་འགྱོ་མི་ཏེ་བྱ་ཁྲུང་ཁྲུང་དཀརམོ་ཚུ་འཁྱམ་སའི་རྒྱལ་ཁབ་ཚུ་ནང་ལུ་ཏེ་བྱ་འདི་ཉམས་སྲུང་འབད་བཞག་ནི་འདི་དཀའ་ངལ་བྱུང་དོ་ཡོདཔ་ཨིན་པས། དེ་གིས་སྦེ་རྒྱལ་སྤྱིའི་གནས་ཚད་ནང་ལུ་བྱ་འདི་ཏེ་ཉམས་སྲུང་འབད་ནི་ལུ་མཉམ་འབྲེལ་འབད་དགོཔ་སྦེ་ཨིན་པས། ཏེ་རྒྱལ་སྤྱིའི་རང་བཞིན་གནས་སྟངས་ཚོགས་སྡེ་ཉམས་སྲུང་ཚོགས་སྡེ་གིས་ཏེ་འབྲུག་དང་རྒྱ་ནག་ཏེ་དེ་ལས་རྒྱ་གར་གྱི་རྒྱལ་ཁབ་ཀྱི་ས་གནས་ཚུ་ནང་ལུ་བྱ་ཁྲུང་ཁྲུང་ཚུ་ཉམས་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། ཏེ་བྱ་ཚུ་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་ལུ་ཏེ་བརྩོན་ཤུགས་བསྐྱེད་ནི་གི་དོན་ལུ་རྒྱལ་ཁབ་ལྔའི་ནང་ལས་རྒྱལ་སྤྱིའི་མཁས་མཆོག་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་ཞལ་འཛོམས་ནང་ལུ་གྲལ་ཁར་གཏོགས་ནུག། ད་རིས་མཇུག་བསྡུ་མི་ཞལ་འཛོམས་འདི་ནང་ལུ་ཡུ་ཨེསི་དང་རྒྱ་གར་རྒྱ་ནག་དང་འཇར་མ་ནི་དེ་ལས་ཨོསི་ཊྲེ་ལི་ཡ་ལས་ཞིབ་འཚོལ་དང་མཐའ་འཁོར་དེ་ལས་ཤེས་ཡོན་མཁས་མཆོག་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་མཁས་མཆོག་ཚུ་གིས་བྱ་ཁྲུང་ཁྲུང་དཀརམོ་དང་བྱ་འདི་ཚུ་འཁྱམ་སའི་ས་གནས་འཛིན་སྐྱོང་འབད་ནི་ནང་ལུ་ཞིབ་འཇུག་ཚུ་འབད་ནུག། ཨིན་རུང་བྱ་ཚུ་ཉམས་ནི་གི་ཉེན་ཁ་ཆེ་ཤོས་འདི་ར་བྱ་འདི་ཚུ་འཁྱམ་སའི་བཟའ་སྤྱོད་འབད་མི་ས་ཆ་ཚུ་བསྒྱུར་བཅོས་འབད་དོ་ཡོད་མི་འདི་ཡོདཔ་ཨིན་མས། Locally, like, there are of course issues of, you know, habitat degradation. རྒྱལ་ཁབ་ནང་འཁོད་ལུ་ཡང་བྱ་ཚུ་འཁྱམ་སའི་ས་གོ་མར་ཉམས་འགྱོ་དོ་ཡོད་པའི་དཀའ་ངལ་ཡོད། དེ་ཡང་སོ་ནམ་གྱི་ལཱ་འབད་ནིའི་དོན་ལས་ས་གཞི་རྒྱ་སྐྱེད་འབད་མི་དང་ས་གཞི་ནང་ལུ་རྫས་སྦྱོར་ཡོད་པའི་ལུད་ཚུ་ལག་ལེན་འཐབ་མི་དེ་གིས་བྱ་དེ་ཚུ་གི་རྩྭ་དང་ཚང་བཅའ་སྡོད་ས་ལས་ཕར་གནོད་པ་འདུག། དེ་བཟུམ་སྦེ་འཕྲལ་ཁམས་ཅིག་ཁར་རོ་ཁྱི་སྤྱང་ཁྱི་ཚུ་གིས་ཡང་བྱ་ཁྲུང་ཁྲུང་ཚུ་ལུ་གནོད་པ་བཀལ་བའི་སྟབས་མ་བདེཝ་ཚུ་ཐོན་ཡི། Some of the challenges, and then recently we have issues with the wild dogs or the stray dogs actually. ཏེ་མཐའ་འཁོར་ཉམས་སྲུང་ཁྱད་ཆོས་ཚུ་དང་འཁྲིལ་བ་ཅིན་ལྷ་བྱ་ཚུ་འཁྱམ་སའི་རྒྱལ་ཁབ་ཚུ་གི་བར་ན་མཉམ་འབྲེལ་གྱི་སྒོ་ལས་ཉམས་སྲུང་འབད་ནི་གི་ལས་རིམ་ཡང་མིན་འདུག་ཟེར་ཨིན་མས། དེ་གིས་སྦེ་འབྲུག་དང་རྒྱ་གར་དེ་ལས་རྒྱ་ནག་རྒྱལ་ཁབ་ཚུ་གི་བར་ན་བྱ་དེ་ཚུ་ཉམས་སྲུང་འབད་ནི་ནང་ལུ་དུས་ཚོད་ཁར་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེཝ་ཡོདཔ་ཨིན་མས། ཏེ་རྒྱལ་སྤྱིའི་བྱ་ཁྲུང་ཁྲུང་དཀརམོ་གི་གཞི་ཚོགས་གཞི་བཙུགས་འབད་མི་གིས་སླབ་མི་ནང་རྒྱལ་ཁབ་གསུམ་གྱི་བར་ན་མཉམ་རུབ་ཀྱི་རྒྱབ་སྐྱོར་འབད་དགོཔ་འདུག་ཟེར་ཨིན་མས། The meeting of specialists from India, China, and རྒྱ་གར་དང་རྒྱ་ནག་དེ་ལས་འབྲུག་ལས་ཁྱད་ཆོས་ཚུ་གི་ཞལ་འཛོམས་འདི་ཁག་ཆེ་ཏོག་ཏོ་ཅིག་ཨིན་མས། འདི་ཡང་རབས་ཆད་ནི་ཉེན་ཁ་ཡོད་མི་བྱ་ཁྲུང་ཁྲུང་ཚུ་རྒྱལ་ཁབ་གསུམ་གྱི་བར་ན་འཆམ་དོ་ཡོདཔ་ལས་རྒྱལ་ཁབ་ག་ར་གིས་བྱ་ཚུ་ཉམས་སྲུང་འབད་ནི་གི་དོན་ལས་ལཱ་གཅིག་ཁར་འབད་དགོཔ་འདུག། And these birds do not recognize international borders. ད་རུང་ཞལ་འཛོམས་ཀྱི་སྐབས་ལུ་བྱ་ཁྲུང་ཁྲུང་དཀརམོ་ཚུ་ཉམས་སྲུང་འབད་ནིའི་དོན་ལས་རྒྱལ་སྤྱིའི་འཐབ་ཇུས་དང་ལེན་འཆར་གཞི་བརྩམ་ནི་གི་བསྟུན་གྲོས་ཡང་འབད་ནུག། ཏེ་ཞལ་འཛོམས་དེ་ཡང་རྒྱལ་སྤྱིའི་ཁྲུང་ཁྲུང་དཀརམོ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་དེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་དབངམོ་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་ས་དྲོ་པ་ཆུ་ཚོད་2ཕྱེད་ཁམས་ཅིག་ཁར་བལ་པོ་གི་ཏེ་ནུབ་ཕྱོགས་ཁ་ཐུག་ས་ཡོམ་ཅིག་རྐྱབ་མི་དེ་གིས་མི་ལྔ་ལུ་རྨ་སྐྱོན་དང་དེ་བཞིན་མི་དྲུག་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་རྒྱལ་ཡོངས་ས་ཡོམ་རིག་པའི་ལྟེ་བ་དང་འཁྲིལཝ་ད་ལུ་ཏེ་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་6.6རྐྱབ་སྟེ་ཡོདཔ་ཨིན་མས། མདོ་སྟོད་རྫོང་སྡེའི་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཤི་རྐྱེན་བྱུང་མི་ག་ར་ས་ཡོམ་རྐྱབ་མི་དེ་གིས་ཁྱིམ་ཚུ་མེདཔ་བཏང་པའི་སྐབས་རག་རོག་ཚུ་གིས་ཨེབ་ནུག་ཟེར་ཨིན་མས། རྨ་སྐྱོན་བྱུང་མི་ལྔ་པོ་དེ་ས་གནས་ཀྱི་སྨན་ཁང་ནང་སྨན་བཅོས་འབད་བར་བསྐྱལ་ནུག། ཏེ་ཀཏ་མན་ཌུ་པོསཊ་ཟེར་མི་བརྡ་བརྒྱུད་ལས་ཁང་དང་འཁྲིལཝ་ད་ས་ཡོམ་གྱི་བྱེམ་དེ་ཀཏ་མན་ཌུ་དང་རྒྱ་གར་ལུ་ཡང་ཚོར་ཏེ་ཡོདཔ་ལས་སྡོད་ཁྱིམ་དག་པ་ཅིག་ར་མེདཔ་བཏང་ནུག་ཟེར་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་ནང་སྲོག་སྐྱབས་འབད་མི་ཚུ་གིས་རག་རོག་ཚུ་བསད་དེ་མི་ཚུ་འཚོལ་བའི་མཐོང་སྣང་ཚུ་སྟོནམ་ཨིན་མས། ཏེ་བལ་པོ་ལུ་སྤྱི་ལོ་2015ལུ་ས་ཡོམ་ཚར་གཉིས་རྐྱབ་མི་དང་བསྟུན་མི་སྟོང་ཕྲག་9དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་ཁྲོམ་དང་ལོ་བརྒྱ་ཕྲག་ལས་ལང་མི་ལྷ་ཁང་དང་དགོན་སྡེ་ཚུ་མེདཔ་བཏང་མི་གི་བྱེམ་དེ་ར་སངས་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་བཀྲ་ཤིས་རབ་གནས་ཀྱི་དོན་ལུ་གསུང་ཆོས་ཚུ་གནང་སྦེ་བསྒགས་ཡོདཔ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་དག་པ་ཅིག་གིས་སོ་ནམ་ཞིང་ལམ་ལེགས་བཅོས་འབད་ནི་གི་འཆར་དངུལ་ཚུ་ས་གནས་གཞུང་ལུ་ཐག་བཅད་བཅུག་པ་ཅིན་དྲག་ནི་མས་ཟེར་ཨིན་པས། ཨོ་རྒྱན་དབང་ཕྱུག་མཐའ་འཁོར་ཉམས་གསོ་སྤེལ་ཁང་ནང་ལས་ཕྱེམ་ལ་ཉམས་གསོ་འབད་ནི་ལུ་བརྩོན་ཤུགས་བསྐྱེད་མི་ཀརྨ་དབང་འདུས་ཀྱིས་མཐའ་འཁོར་གནས་སྟངས་ཀྱི་ཁྱད་དུ་འཕགས་པའི་གཟེངས་ཐོན་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9པའི་ཚེས་17ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་ཚེས་18ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་བུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་ཏེ་འབྲུག་གི་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་2022ཅན་མའི་སྐོར་ལུ་གསུང་གྲོས་གནང་ཡོད་མི་ཐོག་ལུ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དུས་ཆེན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་174653་7དང་17645004གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་བ་ཅིན་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367དང་17503016དེ་ལས་17802110གི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་1737208དང་7738268དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་1778469དང་17618237དེ་ལས་1788780གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.btགི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.btགི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་326་34དང་326་35གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་ཞུ་གི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་07558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གི་ བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའི་ཛི་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ཀྱི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལོག་སྟེ་ར་ང་བཅས་ནཱ་ལས་མར་ལུ་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ད་རིས་ང་བཅས་ར་ཞི་གཡོག་ལས་འཇུག་གི་དཔྱད་ཡིག་2021བཅོས་མི་གི་གནད་དོན་གྱི་ཐོག་ལུ་སྦེ་ང་བཅས་ཀྱིས་ད་དོགས་སེལ་ཕུལ་ག་ར་ཡོད། ཏེ་ལས་རིམ་འདི་བརྩམས་ཏེ་སྦེ་ཕུལ་ག་ཡོད། ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཚོགས་ཁང་དེ་ནང་ལུ་ཏེ་གསུང་གྲོས་བྱུང་སྟེ་ཡོད་མི་དེ་གུ་ལུ་གཞི་བཞག་ཞིནམ་ལས་ནཱ་མར་ཕུལ་ག་ཡོད་ཞུ་ནི་ལགས། ཏེ་དེ་གུ་ལུ་ང་བཅས་འཕྲོ་མཐུད་དེ་སྦེ་ཏེ་ད་ཅི་ཕུལ་ད་ལྟོ་འཕྲོ་མཐུད་དེ་སྦེ་ཕུལ་གེ། ད་དེ་གི་དོན་ལུ་ད་སྐུ་མགྲོན་ག་དང་ག་བྱོན་ནི་གུ་ཞུ་དོ་ཞུ་སྦེ་ངོ་སྤྲོད་སྦེ་ཚར་ཞུ་དཔ་འདྲཝ་ཅིག་འབད་བ་ཅིན་ཆེ་བསྟོད་ཅན་གྱི་འཐུས་མི་བསྟན་འཛིན་དང་དེ་ལས་དེ་བཟུམ་སྦེ་ཆེ་བསྟོད་ཅན་གྱི་འཐུས་མི་ཚེ་རིང་ཆོས་སྒྲོན་ཁོང་ར་གཉིས་ཆ་ར་རྒྱལ་ཡོངས་ཚོགས་འདུ་གི་ནང་ལུ་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་དང་འཐུས་མི་སྦེ་ཁྲི་འཛིན་འོགམ་སྦེ་དེ་སྦེ་ཕྱག་ལཱ་གནང་སྟེ་སྦེ་འདུག། ཞལ་གྱིས་བཞེས་ཏེ་སྦེ་ཏེ་ད་ལྟོ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་རིས་ནཱ་ལུ་རྒྱབ་ཁུངས་བཟུམ་ཅིག་སྦེ་ཞུ་དོ་ཞུ་འབད་བ་ཅིན་ང་བཅས་ར་ཞི་གཡོག་ལས་འགྱུར་གྱི་འོག་ལུ་ཏེ་ད་གནད་དོན་ལེ་ཤ་ཅིག་ར་ལས་འགྱུར་འབད་དེ་ཡོད་པའི་གི་ནང་གསེས་ལས་གཅིག་འདི་ཏེ་ང་བཅས་ར་ལྷན་ཁག་དགུ་འོང་ནི་མས། ལྷན་ཁག་དགུ་འདི་four clusters ཟེར་ང་བཅས་ཀྱིས་སྡེ་ཚན་བཞི་སྦེ་བཟོ། སྡེ་ཚན་བཞི་འདི་དྲུང་ཆེན་རེ་རེ་གིས་འགོ་ཁྲིད་མཛད། དྲུང་ཆེན་རེ་རེ་གིས་འགོ་ཁྲིད་མཛད་མི་འདི་སྡེ་ཚན་བཞི་འདི་བཅུད་བསྡུ་བ་ཅིན་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་སྦེ་ལྟ་རྟོག་མཛད་ནི་མས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འདི་ག་གིས་སྦེ་ལྟ་རྟོག་མཛད་ནི་སྨོ་ཟེར་བ་ཅིན་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁྲི་འཛིན་ཏེ་ད་མི་རྗེ་བློན་ཆེན་གྱིས་སྦེ་ཏེ་དེ་སྦེ་ལྟ་རྟོག་མཛད་སྦེ་འབད་ནི་གི་ཏེ་ད་རྒྱབ་ཁུངས་ཅིག་དང་གནད་དོན་ཅིག་དེ་སྦེ་འདུག་ཟེར་ཞུ་ནི། ཨ་ནི་གུ་གཞི་བཞག་ཞིནམ་ལས་ང་ནཱ་ཆེ་བསྟོད་ཅན་གྱི་འཐུས་མི་བསོད་ནམས་བསྟན་འཛིན་ལུ་ཞུ་དོ་ཞུ་འབད་བ་ཅིན་གོ་མ་ཁྲིད། ད་ལྟོ་ཚུན་ཚོད་ང་བཅས་ར་ཞི་གཡོག་འདི་ཚུ་ལུ་འགན་འཁྲི་བཀལ་ནི་འབད་རུང་ལྟ་རྟོག་མཛད་ནི་འབད་རུང་ག་ཅི་ར་འབད་རུང་བཙག་འཐུ་ལས་གྲུབ་མི་སྲིད་ཚོགས་ཚུ་ལུ་མེན་པར་ཞིནམ་ལས་མང་ཤོས་ཅིག་ར་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ང་བཅས་ར་སྲིད་དང་ཐ་དད་འབད་བའི་གི་གཙུག་སྡེ་ཅིག་གིས་རང་དབང་གི་གཙུག་སྡེ་ཅིག་གིས་ར་དེ་སྦེ་ལྟ་རྟོག་མཛད་འགན་འཁྲི་བཀལ་ཕྱག་འགན་འདི་ཚུ་དེ་སྦེ་བསྣམས་ཏེ་སྦེ་ཡོད། ད་རིས་ཀྱི་རྒྱབ་ཁུངས་ལུ་དེ་སྦེ་མཇལ་སྦེ་འབདཝ་ད་ལུ་ད་དང་པ་ར་ལྷན་ཁག་དགུ་འདི་སྡེ་ཚན་བཞི་སྦེ་བགོ། དེ་གི་ལྟ་རྟོག་འདི་སྡེ་ཚན་འདི་གི་ཏེ་ད་དྲུང་ཆེན་ཅིག་གིས་མཛད། དྲུང་ཆེན་འདི་མཐར་ཐུག་ས་གི་ཏེ་བཀའ་སློབ་འདི་དང་ཏེ་ད་འགན་འཁྲི་བཀལ་ས་གི་ཏེ་གཙོ་བོ་འདི་ག་ལུ་རེ་དགོཔ་སྨོ་ཟེར་བ་ཅིན་ང་བཅས་ར་ཏེ་ད་གཞུང་གི་དབུ་ཁྲིད་མི་རྗེ་བློན་ཆེན་ལུ་ཨིན་ཟེརཝ་ད་ལུ་ཏེ་གཞུང་འདི་བཙག་འཐུ་ལས་གྲུབ་མི་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཕྱག་འགན་འདི་ང་བཅས་ར་ཏེ་ད་བཙག་འཐུ་ལས་གྲུབ་མི་གི་ཏེ་གཞུང་གིས་བཞེས་དོ་བཟུམ་སྦེ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དེ་ནང་གི་ད་འཆར་གཞི་དང་ལས་རིམ་སྒྲིག་གཞི་འདི་ཚུ་ར་བརྩམས་བཞག་ཞིནམ་ལས་འགན་ཁུར་འདི་ཏེ་ད་ལྷན་རྒྱས་གཞུང་ཚོགས་ལུ་དང་དེ་ལས་ང་བཅས་ར་ཏེ་གཞུང་ལུ་རྩིས་སྤྲོད་དོ་བཟུམ་མའི་གི་ཏེ་ད་རྒྱབ་ཁུངས་བཟུམ་ཅིག་སྦེ་འགྱོ་ནི་གི་ཏེ་ཚོར་སྣང་ཅིག་བྱུང་ཟེར་མས། དེ་ཅིག་ག་དེ་སྦེ་གསལ་ནི་ཡོད་ག་ཅིག་ལགས། ལགས་སོ་ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ད་ང་བཅས་ར་ཞི་གཡོག་ལས་འགྱུར་གྱི་བཅའ་ཡིག་གནམ་ལོ་2022ཅན་མ་གི་ཏེ་ལེའུ་གཉིས་པའི་གི་གཞི་བསྒྱུར་ཏེ་དོན་ཚན་བརྒྱད་པ་ཟེར་ད་ནཱ་ནང་ལུ་ལྷན་ཁག་དགུ་སྦེ་ཏེ་མཚན་གསོལ་ཡོད་མི་གི་ལྟ་དྲངས་ཏེ་གི་སྦེ་ད་ང་བཅས་ར་ཨ་ནི་ད་ཅི་ནཱ་གིས་གསུངས་མི་གི་ཏེ་སྡེ་ཚན་བཞི་སྦེ་ཏེ་ཡོད་མི་འདི་ ཏེ་ང་བཅས་ར་དང་ཏེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཏེ་འོག་ལུ་ཡོད་ཟེར་མི་འདི་ཏེ་ང་བཅས་ར་བདག་སྐྱོང་གི་ཏེ་ལེགས་བསྒྱུར་གྱི་ཏེ་རི་སི་ཊག་ཅར་ཟེར་ད་ཨ་ནི་ནང་ལུ་འཁྱུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གཞུང་དང་ཏེ་ཞི་གཡོག་ལྷན་ཚོགས་ཀྱིས་སྦེ་ཏེ་ད་ལྟོ་བསྟུན་གྲོས་གཟིགས་ཏེ་གིས་སྦེ་ཕྱག་ལཱ་གནང་མི་གང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་སྡེ་ཚན་བཞི་འདི་ཏེ་གཅིག་འདི་གཞུང་སྐྱོང་ལེགས་ལྡན་ཨིན་མས། གཅིག་འདི་ང་བཅས་ར་དཔལ་འབྱོར་གྱི་ཚོགས་ཆུང་ཨིན་མས། གཅིག་འདི་མི་སྡེ་སྲུང་སྐྱོབ་ཀྱི་ཉེན་སྲུང་དང་སྲུང་སྐྱོབ་ཀྱི་ཏེ་ཚོགས་ཆུང་ཅིག་ཨིན་མས། དེ་ལས་བཞི་པ་འདི་མི་སྡེ་གི་ཞབས་ཏོག་གི་ཏེ་ཚོགས་ཆུང་ཨིན་མས། ཏེ་ལྷན་ཁག་ལས་སྡེ་ལྷན་ཁག་དགུ་ནང་ཡོད་པའི་གི་འོག་ལས་ཡོད་པའི་གི་ལས་སྡེ་ལས་ཁུངས་དབང་འཛིན་འདི་ཚུ་ཏེ་ཨ་ནི་བཞི་ནང་བགོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་འོག་ལས་མ་ཐུབ་པའི་གི་སྦེ་མ་ཐུབ་པའི་གི་ཏེ་ལས་སྡེ་དང་ལས་འཛིན་མི་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་གཟིགསཔ་ད་ལུ་ལཱ་འབད་ནི་དང་འགན་ཁུར་དང་འགན་འཁྲི་དམིགས་དོན་སྒྲུབ་ནི་ལུ་ཕན་པ་སྦོམ་ཡོད་ཟེར་ང་ད་ཅི་ཞུ་ཡི། ལོག་སྟེ་ཞུ་དགོཔ་མིན་ནུག། སྔོན་འགྲོ་ར་ནཱ་གི་དོགས་སེལ་ཐད་ཀར་དུ་ཕུལ་བ་ཅིན་ད་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་ཞི་གཡོག་འདི་ཞི་གཡོག་ལྷན་ཚོགས་ཀྱིས་སྦེ་སྐྱོང་ནི་ནང་ལུ་ས་ཐོག་ལས་གྲུབ་མི་གི་གཞུང་སྐྱོང་གིས་སྦེ་ཧམ་འཛུལ་མི་འོང་ག་ཟེར་མེན་པ་ལགས། ད་ཨ་ནི་འདི་ང་བཅས་ར་ནང་མ་དག་གཏམ་གྱིས་ཤེས། ཕྱི་མ་དག་ཏེ་ཆུ་གིས་ཤེས་ཟེར་སླབ་དོ་བཟུམ་སྦེ་ཏེ་གཏམ་ཚེ་སེམས་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་ཏེ་འཇིག་རྟེན་པའི་དཔྱེ་གཏམ་ཡོད། ད་ཨ་ནི་འདི་དེ་སྦེ་རྩ་ལས་ར་མི་འགྱོ། ང་བཅས་ར་རྩ་ཁྲིམས་ཆེན་པོའི་གི་རྩ་ཚན་དང་པོའི་གི་འབྲུག་རྒྱལ་རྒྱུད་ཀྱི་རྒྱལ་ཁབ་ཟེར། ཏེ་ཨ་ནི་གི་དོན་ཚན་13པ་ནང་ག་དེ་སྦེ་ཡོད་ཟེར་བ་ཅིན་འཛིན་སྐྱོང་ལྷན་སྡེ་དྲང་ཁྲིམས་ལྷན་སྡེ་ཁྲིམས་བཟོ་ལྷན་སྡེ་གསུམ་འདི་རང་དབང་ཐ་དད་ཨིན་ཟེར། གཅིག་གིས་གཅིག་གི་དབང་ཚད་ནང་ལུ་ཧམ་འཛུལ་འབད་ནི་མི་འོང་ཟེར་ཧིང་སངས་ས་ཡོདཔ་ཨིན་ལགས། ད་ང་བཅས་ར་ལྷན་ཁག་10གི་འོག་ལས་སྡོད་མི་གི་ལས་སྡེ་དང་ལས་ཁུངས་འདི་ཚུ་ཡོད་ཚད་ཅིག་ར་ཏེ་འཛིན་སྐྱོང་གི་ལྷན་སྡེ་འོག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་ང་བཅས་ར་ཞི་གཡོག་ལྷན་ཚོགས་ཡང་ཏེ་གཞུང་ག་བྱོན་ཏེ་འབད་དེ་འབད་ཟེར་ཅི་རུང་འདི་ལུ་ཏེ་ཆེ་མཐའ་ཡོདཔ་སྦེ་ཏེ་མི་སྟོབས་ཀྱི་རྒྱབ་སྐྱོར་དང་འདི་ཚུ་ཏེ་ཆ་རོགས་འབད་དེ་གིས་སྦེ་ཕྱག་ཕྱིད་ཞུ་མི་ཨིན་མས་ལགས། ས་གནས་གཞུང་རྫོང་ཁག་ཡོད་ཚད་ཅིག་ང་བཅས་ར་ལྷན་ཁག་གཅིག་འོག་ལས་འདུས་པའི་ལྷན་ཁག་འདི་ལྷན་རྒྱས་གཞུང་ཚོགས་འོག་ལས་འདུས་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཏེ་རོགས་ཞི་གཡོག་ལྷན་ཚོགས་ཀྱིས་སྦེ་ད་ལྟོ་གི་ཕྱག་ལཱ་གཟིགས་དོ་བཟུམ་སྦེ་ར་གཟིགས་ཏེ་ར་ཏེ་ལེགས་བསྒྱུར་དང་བསྟུན་ཏེ་གིས་སྦེ་འགན་ཁུར་དང་འགན་འཁྲི་ཚུ་བསྣམས་ཏེ་གིས་སྦེ་ཞི་གཡོགཔ་གི་སྟབས་བདེ་ཏོག་དང་ཏེ་གནས་ཚུལ་གྱི་གོ་གནས་ཡར་སེང་གི་དབྱེ་ཞིབ་ཀྱི་སྦྱོང་བརྡར་གྱི་ཏེ་འདི་ཚུ་ཁོང་རའི་གི་འགན་ཁུར་འདི་ཚུ་ཁོང་ར་གིས་བསྣམས་ཏེ་ར་སྡོད་འོང་ཟེར། གཙོ་བོ་ར་ཞི་གཡོག་ལྷན་ཚོགས་ཟེར་སླབ་ནི་མེད། ང་བཅས་ར་ལས་སྡེ་ག་དང་འབད་དེ་འབད་ཟེར་ཅི་རུང་དབང་འཛིན་ག་ར་འབད་དེ་ཚུ་གཅིག་གིས་གཅིག་དང་འབྲེལ་བ་དང་བསྟུན་གྲོས་མཐུན་ལམ་ཏེ་ཨ་ནི་སྦེ་ཕྱག་ལཱ་གནང་པ་ཅིན་རྒྱལ་ཡོངས་ཀྱི་དམིགས་ཡུལ་འགྲུབ་ནི་གི་ཨིན་མས་པ་ལགས། ཞི་གཡོག་ལེགས་བསྒྱུར་གྱི་ར། བཀའ་དྲིན་ཆེ་ལགས། ལགས། ད་ཅི་ང་ནཱ་ཆེ་བཙུན་གྱི་འཐུས་མི་ཚེ་རིང་ཆོས་སྒྲོན་ལུ་ཞུ་དགོ་དོ་མས་ལགས། ད་གསུང་གྲོས་ཅིག་ག་ཅི་གནང་ས་ང་ར་མཇལ་དགོ་ཞུ་དོ་འབད་བ་ཅིན་ད་ང་བཅས་ར་ཧེ་མ་འབད་བ་ཅིན་ཞི་གཡོགཔ་ཟེརཝ་ད་ལུ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་བཀལ། ཆོས་རྒྱུགས་འདི་ནང་ལས་བརྒྱ་རྩ་འདི་ར་བཙགས་ཞིནམ་ལས་བཙག་འཐུ་གྲུབ་ཞིནམ་ལས་རང་རང་སོ་སོ་གི་ཏེ་ད་སྤྲོ་བ་ཅིག་སྤྲོ་བ་ལུ་རག་ལས་དགོ་པས། དང་འདོད་ལུ་རག་ལས་དགོ་པས། ཅིག་འདི་རང་རང་སོ་སོ་གི་ཤེས་ཚད་དང་ཤེས་ཡོན་ག་དེ་ཅིག་ཨིན་ག་དེ་གུ་ལུ་རག་ལས་ཞིནམ་ལས་ཏེ་བགོ་བཤའ་རྐྱབ་སྟེ་གི་སྦེ་བཙུགས་པའི་གི་སྲོལ་ཡོད། ཏེ་དེ་ཚུ་མ་ལས་སྦེ་ཞི་གཡོག་ཏེ་སྡེ་རིམ་ཆུང་བ་ལས་བཙག་ཡི་བཙག་ཡི་བཙག་ཡི་སྦེ་ཞིནམ་ལས་ཏེ་ཞི་གཡོག་གོང་མའི་གྲངས་སུ་ཚུད་དེ་འབདཝ་སྨོ་ཤིག་ལགས། ཏེ་ད་རེས་ནཱ་བུ་གི་གསུང་གྲོས་ཅིག་མཇལ། ང་ར་གིས་ནཱ་བུ་གི་ཏེ་གྲོས་གཞི་ཡོད་མི་ཚུ་ཨ་ཙི་རེ་མཇལ་སྦེ་འབདཝ་ད་ལུ་ད་སྒེར་སྡེ་ནང་ལས་ང་བཅས་ར་ཏེ་གཞུང་གཡོག་ནང་ལུ་འོང་ཆོག་པའི་གི་ཏེ་ད་ཐབས་ཤེས་ཅིག་དང་གནས་སྐབས་ཅིག་བཙུགས་ཏེ་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཅིག་ལས་ཁུངས་ལེགས་ཤོམ་མས་ལགས། ང་བཅས་ར་ཏེ་ད་ཉམས་མྱོང་ཅན་དང་ཤེས་ཚད་ཅན་མཁས་རིག་ཅན་འདི་ཚུ་གིས་ཏེ་ཕྱི་ཁ་ལས་ཕར་ལུ་ལཱ་འབད་མ་བཏུབ་པར་ཞིནམ་ལས་ང་བཅས་ར་གཞུང་ལུ་ཕན་ཐོགས་པའི་གི་ཕྱག་ལཱ་དང་ཆ་རོགས་མཛད་པར་བྱོན་ཚུགས་ནི་མས། ལོག་ཡར་ཅིག་ཧོངས་ལས་བལྟ་བ་ཅིན་ཁེ་ཕན་ལྟ་སྤྲོད་འགྱོ་ནི་དང་གཞུང་གི་ཁེ་ཕན་ལྟ་སྤྲོད་དང་མི་ངོམ་སོ་སོ་གི་ད་ནི་གོ་སྐབས་ལེན་མི་འདི་ཚུ་གི་ཁེ་ཕན་ལྟ་སྤྲོད་འགྱོ་ནི་ཉེན་ཁ་ཡང་འདུག། དཔེར་ན་དྲུང་འཚོ་མཁས་མཆོག་ཅིག་གིས་གཞུང་ནང་ཕྱག་ཞུ་སྟེ་སྦེ་སྡོད་པའི་ནམ་དུས་ལུ་ཏེ་ག་དེམ་ཅིག་སྦེ་ཨ་ནི་གི་སྲོལ་འདི་ལས་བརྟེན་ཏེ་སྦེ་ཁོང་སྒེར་སྡེ་ནང་ལུ་ཐོན་ཞིནམ་ལས་སྒེར་སྡེ་ནང་ལས་འོང་འབབ་ལེགས་ཤོམ་སྦེ་བཟོ་མི་འདི་ལས་ལྷག་པའི་གི་འཐུས་ཅིག་གཞུང་ལས་ཐོབ་པས་ཟེར་བའི་གི་རེ་བ་རེ་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་གྱིས་གཞུང་གཡོག་ནང་ལུ་དགོངས་ཞུ་འབད་ཞིནམ་ལས་ཨ་ནི་གི་ག་ཅི་ལོ་གོ་སྐབས་འདི་ནང་ལུ་ཏེ་མཆོང་ནི་གི་ཉེན་ཁ་བཟུམ་མའི་ཚོརཝ་མས། གཅིག་འདི། གཅིག་འདི་ཞི་གཡོག་ལྷན་ཚོགས་ཀྱིས་མར་ལས་བརྒྱ་རྩ་འདི་ར་བཙགས་ཏེ་ཡོད་མི་འདི་ཚུ་ཏེ་ཨ་ཙི་ཙི་ཏེ་ད་བློ་སྟོབས་ཉམས་སུ་ཅིག་ཏེ་ཁོང་ཡང་བརྩི་མཐོང་ཉུང་སུ་ཅིག་སྦེ་འགྱོ་ནི་ཉེན་ཁ་བཟུམ་མའི་ཚོརཝ་མས། ཏེ་ག་དེ་སྦེ་ཚོར་དོ་གོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ད་རེས་ཀྱི་ཞི་གཡོག་གཞི་བསྒྱུར་གྱི་ནང་ལུ་ཏེ་ད་གཞི་བསྒྱུར་ཨ་ནི་སྦོམ་འདི་ར་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ཏེ་ད་སྡེ་ཚན་བཞི་ཏེ་བཟོ། འབདཝ་ད་ལུ་ཏེ་གཙོ་བོ་ར་འགན་འཁྲི་འདི་མས་པ་ལགས། ཏེ་ད་འགན་འཁྲི་འདི་ད་ལྟོ་ཚུན་ཚོད་འབད་བ་ཅིན་ད་ཨ་ནི་གི་སྡེ་ཚན་ནང་མ་ལྷོད་པའི་གི་ད་ཅི་གི་ཨ་ཙི་ཙི་ཁ་སྐོང་ཅིག་ལགས། ཏེ་ད་ཀ་ལཱསི་ཊར་བཞི་བཟོཝ་ད་ལུ་ད་ཧེ་མ་འབད་བ་ཅིན་ད་ང་བཅས་ར་ལྷན་ཁག་འདི་10་སྦེ་སྡོདཔ་ད་ལུ་རང་རང་ས་གི་ལྷན་ཁག་གིས་རང་རང་ས་གི་ཕྱག་ལཱ་ཅིག་མཛད་སྦེ་སྦེ་ཏེ་ཨ་ནི་ད་ལྷན་ཁག་ཅིག་གིས་ཕར་འགན་འཁྲི་འདི་ག་ལུ་ཨ་ནི་འབད་ནི་ན་ཨེ་ཀའུན་ཊེ་བི་ལི་ཊི་ཕར་ཕིགསི་འབད་ནི་གི་ག་ཡང་མིན་འདུག་པ་ལགས། ད་ད་རེས་ཀྱི་འབདཝ་ད་ལུ་ད་ཀ་ལཱསི་ཊར་བཞི་འབདཝ་ད་ལུ་ད་ཀ་ལཱསི་ཊར་རེ་རེ་གི་འོག་ལུ་ལྷན་ཁག་ལ་ལུ་ནང་གཉིས་གཉིས་ལ་ལུ་གསུམ་གསུམ་ཨ་ནེམ་ཅིག་ཏེ་ད་འགན་འཁྲི་འདི་ཨ་ནི་གི་བརྟག་དཔྱད་འབད་ནི་མས་པ་ལགས། དེ་ལས་ཀ་ལཱསི་ཊར་བཞི་གི་ཏེ་ཕར་ཨེ་ཀའུན་ཊེ་བི་ལི་ཊི་འདི་ཏེ་ཡར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཏེ་ད་ཨ་ནི་སྦེ་ཏེ་ད་རེས་ཀྱི་གཞི་བསྒྱུར་ངོ་མ་འདི་ར་འདི་ཨིན་པས་ཟེར་ཞུ་ནི་ལགས། ད་འདི་གུ་ལུ་གཞི་བསྒྱུར་ངོ་མ་འདི་ནང་ལུ་ད་རུང་ར་ཅིག་འདི་ད་ཅི་ནཱ་ལས་བྱེད་ཕྱི་མི་གིས་ནཱ་གསུངས་དོ་བཟུམ་སྦེ་ད་ཞི་གཡོགཔ་ཅིག་གིས་ད་ང་ཁག་འབགཔ་ནང་ལུ་ཏེ་ད་འཛུལ་བ་ཅིན་དེ་ལུ་ཁེ་ཕན་སྦོམ་འོང་ནི་མས་ཟེར། ཏེ་ད་ཞི་གཡོགཔ་ནང་ལས་དགོངས་ཞུ་འབད་འབད་འབད་ཏེ་ད་ང་ཞི་གཡོགཔ་ནང་ལུ་ད་ཀོན་ཊེཀ་ནང་ལུ་འཛུལ་དགོ་པས། ད་ལུ་དེ་ལུ་ཁེ་ཕན་སྦོམ་འོང་ནི་མས་ཟེར་ཨ་ནི་བཟུམ་སྲིད་ནི་མས་ཟེར་ནཱ་གིས་གསུངས་དེས་པ་ལགས། ད་མ་པ་ཨ་ནི་བཟུམ་འགྱོ་མི་འགྱོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྒྲིག་གཞི་ལམ་ལུགས་འདི་ཚུ་འདི་ཕར་སྒེར་སྡེ་ནང་ལས་ཞི་གཡོག་ནང་ལུ་འཛུལཝ་ད་ལུ་ཏེ་ཕར་ཁག་འབགཔ་སྦེ་འཛུལཝ་ད་ལུ་འདི་ལུ་སྒྲིག་གཞི་ཅིག་སྒྲིང་སྒྲི་སྦེ་ར་ཏེ་བཟོ་བཟོཝ་འོང་། ག་ཐོབ་ས་ག་ཨིན་རུང་ཏེ་ད་ང་ཞི་གཡོག་ནང་ཡོད། ང་འདི་ནང་ལུ་མི་བཏུབ་པས། ད་ང་དགོངསམ་ཞུ་སྦེ་སྦེ་ཏེ་ཁག་འབགཔ་སྦེ་ཀོན་ཊེཀ་སྦེ་ཞི་གཡོག་ནང་ལུ་འཛུལ་དགོ་པས་ཟེརཝ་ད་ལུ་འདི་ད་ག་ར་ཏེ་ཐོབ་ནི་གི་འདི་ཏན་ཏན་མེད་པ་ལགས། འདི་རང་ཐོབ་ག་མི་ཐོབ་ག་ཕར་སྒྲིག་གཞི་ག་དེ་སྦེ་ཡོད་ག་འདི་མི་ཤེས་ཟེར་ཞུ་ནི་ལགས། ད་འདི་ལུ་ད་རེས་ཀྱི་གཞི་བསྒྱུར་ནང་ལུ་ཅིག་ག་ཅི་ལེགས་ཤོམ་འདུག་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱི་ད་གེ་རེཌ་1་ནང་ལས་ཏེ་ཡར་གོ་ས་ཐོབ་ནི་གི་དོན་ལུ་ལོ་བཞི་ལྔ་དེ་ཅིག་སྒུག་དགོ་ལགས། ཏེ་ཨ་ནི་སྦེ་འབདཝ་ད་ད་རེས་ཀྱི་གཞི་བསྒྱུར་ནང་ལུ་འབད་བ་ཅིན་རང་ལྕོགས་གྲུབ་ར་ཡོད། ཏེ་རང་ལུ་ཉམས་མྱོང་ཏེ་རང་གིས་ཕར་ཞུན་ཐག་ཐག་སྦེ་ཏེ་རང་གིས་ཕྱག་ཞུ་ཚུགས་པ་ཅིན་ད་རང་གིས་ཕར་གོ་ས་གོ་གནས་ཐོབ་ནི་གི་དོན་ལས་ཕར་ལོ་བཞི་ལྔ་སྦེ་སྦེ་རང་གིས་སྒུག་མ་དགོ་པས་ལགས། ད་ཅིག་འདི་ཨ་ནི་མས་ལགས། ད་ང་བཅས་ཀྱི་ཞི་གཡོགཔ་ད་རེས་ཀྱི་དགོངས་ཞུ་གི་འདི་ད་ལ་ལུ་འདི་58་ནང་ལུ་ཏེ་དགོངསམ་ཞུ་ཨིན་པས་ལགས། ཏེ་ད་ཨ་ཙི་ཙི་གོ་ས་གོ་གནས་མཐོ་དྲགས་འདི་ཚུ་འདི་ཡར་60་ནང་ལུ་ཏེ་དགོངསམ་ཞུ་ཨིན་པས་ལགས། དེ་འབདཝ་ད་ལུ་ད་ད་རེས་ཀྱི་ལེགས་བསྒྱུར་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ད་རེས་ནངས་པ་ད་ལོ་60་ཐལ་ཏེ་འབད་རུང་ད་ཉམས་མྱོང་ཏེ་རང་གིས་ཕར་ལྕོགས་གྲུབ་རང་གིས་ཕར་ཞབས་ཏོག་ཞུ་ཚུགས་པའི་གི་ཕྱག་ཞུ་ཚུགས་པའི་གི་ཏེ་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ཚུགས་པའི་གི་ཡོད་པ་ཅིན་ཏེ་ད་འདི་གུ་ལུ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གསན་ནི་གི་གོ་སྐབས་ཡང་འདུག་ཟེར་ཞུ་ནི་ལགས། ད་ད་རེས་ནངས་པ་ད་ལོ་58་དང་60་མ་ལངམ་ལས་ར་ཏེ་ལ་ལུ་དགོངསམ་ཞུ་སྦེ་སྦེ་ཏེ་ཞུ་མི་འདི་ཚུ་དགོངསམ་ཞུ་སྦེ་སྦེ་ཞུ་མི་འདི་ཚུ་གིས་སླབ་མས་ལགས་ང་བཅས་ལུ། ད་ལྟོ་འདི་ང་བཅས་ལཱ་ཡང་འབད་ཚུགས་པས་ཟེར། ང་བཅས་ད་ལྟོ་འདི་གཟུགས་ཡང་སྒྲིང་སྒྲིང་ཡོད་ཟེར། ཏེ་ཨ་ནི་འབདཝ་ད་ཨ་ཙི་ཙི་ད་རེས་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཞི་གཡོགཔ་རྒན་ཤོས་འདི་ཚུ་ཉམས་མྱོང་ཅན་ལྕོགས་གྲུབ་ཅན་འདི་ཚུ་གི་དོན་ལུ་འདི་ད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལེགས་བསྒྱུར་གྱི་ལགས། དེ་གི་རིགས་བསྒྲེས་ཏེ་ང་ད་མ་ནཱ་ལུ་དོགས་པ་ཞུ་ནི། དང་པ་ར་ང་གི་དོགས་པ་དང་པ་འདི་ང་ནཱ་ལུ་ཞུ་མི་གི་རིགས་བསྒྲེས་ཏེ་སྦེ་ང་ནཱ་ཆེ་ཆུང་འཐུས་མི་བསོད་ནམས་བསྟན་འཛིན་ལུ་ཞུ་དགོ་ནི་མས། ད་ཅི་ཞུ་མི་འདི་གུ་ར་གཞི་བཞག་ཞིནམ་ལས་ལགས། ད་ང་བཅས་ར་སྒེར་གྱི་མི་ངོམ་འདི་ཚུ་གཞུང་གི་ནང་ལུ་འཛུལ་ནི་གི་གོ་སྐབས་གནང་དཔ་འདྲཝ་ཅིག་འབད་བ་ཅིན་ད་ཧེ་མའི་ལོ་རྒྱུས་རྐྱངམ་ཅིག་རེ་ཐོན་ཡི། ནཱ་ལས་ཕར་ཡང་ཐོན་ནི་གི་གོ་སྐབས་སྦོམ་སྦེ་ར་བཟོ་དོ་བཟུམ་སྦེ་ར་མཇལཝ་མས། ག་ཅི་སྨོ་ཟེར་བ་ཅིན་གཞུང་འདི་བཙག་འཐུ་ལས་གྲུབ་མི་ཅིག་ཨིན་ལགས། གཞུང་ལུ་རྒྱབ་སྐྱོར་འབད་མི་འདི་ལྕོགས་གྲུབ་ཡོད་མི་ཐོན་ལྕོགས་གྲུབ་མེད་མི་ཐོན་ཕྱག་ལེགས་ཤོམ་སྦེ་ཞུ་ནི་གི་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཕྱག་ཞུ་ནི་གི་བློ་སྟོབས་ཡོད་མི་དང་སྒྲིང་སྒྲིང་ཡོད་མི་ཐོན་འོང་ལགས། ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་བློ་སྟོབས་ཡོད་མི་སྒྲིང་སྒྲིང་ཡོད་མི་འདི་ཚུ་འདི་ཚུ་ད་རུང་དེ་ལུ་གནམ་མེད་ས་མེད་ཅིག་ཕན་པ་མ་གཏོགས་ཅིག་གནོད་པ་མེད་མས། དེ་འབདཝ་ད་ཁེ་ཕན་ལྟ་གྲུབ་ཀྱི་སྒོ་ལས་སྦེ་གཞུང་གི་ལོ་ལྔ་གི་ཁེ་དབང་ལུ་གཞི་བཞག་ཞིནམ་ལས་དབང་ཚད་ལུ་གཞི་བཞག་ཞིནམ་ལས་རང་རང་སོ་སོ་གི་ཏེ་ད་རྒྱབ་སྐྱོར་འབད་མི་འབད་རུང་འདྲ་རང་རང་སོ་སོ་གི་ཏེ་ད་དགའ་མཐུན་གྱི་སྒོ་ལས་འབད་རུང་འདྲ་ ཨ་ནི་བཟུམ་གྱི་དབང་ལུང་ཐལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་གཅིག་ལས་གོ་བ་ཅིན་ལེགས་བསྒྱུར་ཟེར་གཅིག་ལས་གོ་བ་ཅིན་ཏེ་ཉེས་པའི་ཆ་ལུ་འགྱོ་ནི་གི་ཉེན་ཁ་བཟུམ་སྦེ་ཏེ་དེ་སྦེ་འགྱོཝ་མས་པ་ལགས། དེ་ཅིག་ནཱ་བུ་གི་སྒྲིག་གཞི་ནང་ལུ་ག་དེ་སྦེ་ར་ཚུད་དེ་སྦེ་འདུག་ག་ཅིག་དང་དེ་གི་སྒྲིག་གཞི་ཅིག་སོ་སོ་སྦེ་བཟོ་སྟེ་སྦེ་ཕྱག་ལཱ་གནང་ནི་གི་ཏེ་ད་གསུང་གྲོས་ཅིག་གནང་ཡི་ག་མ་གནང་ག་ཅིག་ལགས། མ་གཞི་ང་བཅས་ར་ད་རེས་ཀྱི་ཏེ་ལེགས་བསྒྱུར་གྱི་བཅའ་ཡིག་གི་ཏེ་དོན་ཚན་ཞི་གཡོག་ལྷན་ཚོགས་ཟེར་ཏེ་དོན་ཚན་34དང་35མཇལ་བ་ཅིན་ལགས། ཏེ་ཞི་གཡོག་ལྷན་ཚོགས་ཀྱིས་སྦེ་ཏེ་ཞི་གཡོག་གི་བཅའ་ཡིག་དང་སྒྲིག་གཞི་དང་བསྟུན་པའི་གི་ཏེ་བསྐོ་བཞག་ལྟར་དུ་ཞི་གཡོག་གོངམ་ཚུ་གི་གནས་ཡུན་གཡོག་གི་རྒྱུན་ཚད་ཚུ་གཏན་འཁེལ་བཟོ་དགོ་ཟེར་མས་པ་ལགས། དེ་ལས་35ནང་ལྷོདཔ་ད་ལུ་ཞི་གཡོག་ལྷན་ཚོགས་ཀྱིས་འབྲུག་གི་ཞི་གཡོག་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་གོང་འཁོད་མཐོ་ཚད་ཞི་གཡོགཔ་ཅིག་གི་ཁག་འབག་གི་ཐོག་ལུ་གསར་བསྐོ་འབད་ཆོག་ཟེར་མས་པ་ལགས། ད་ཁག་འབག་གི་ཐོག་ལས་བཙུགས་ཆོག་ཟེར་མས་པ་ལགས། ད་ག་དེ་སྦེ་བཙུགས་ནི་ཨིན་ན་ག་དེ་སྦེ་བཙུགས་ནི་ཨིན་ན་ཏེ་ཅིག་ཞི་གཡོག་ལྷན་ཚོགས་ཀྱི་ཏེ་སྒྲིག་གཞི་དང་འཁྲིལ་འགྱོ་ནི་མས་པ་ལགས། ཏེ་སྒྲིག་གཞི་འདི་ཚོགས་ཁང་ནང་ལས་ཏེ་ཆ་འཇོག་གནང་ད་ལྟོ་ཚུན་ཚོད་གནང་མི་གི་དཔེ་མིན་ནུག། ཏེ་གནང་ནི་གི་ལོ་རྒྱུས་འདི་ཐོན་ཨིན་རུང་ད་རུང་ཚོགས་མང་གི་ཁས་བླངས་དང་འཁྲིལ་ཏེ་གིས་སྦེ་ཏེ་ད་རེས་ཀྱི་འདི་ནང་ཚུད་མ་ཚུགས། ཏེ་ཨ་ནི་འབདཝ་ད་ཏེ་འདི་སྒེར་གྱི་མི་ངོམ་ཟེརཝ་ད་ལུ་ད་རུང་སྲིད་ཚོགས་ཀྱི་རྒྱབ་སྐྱོར་འབད་མི་དང་ཏེ་སྲིད་ཚོགས་ཀྱི་འཐུས་མི་གྲོས་འདི་ཚུ་ཏེ་བཙུགས་འོང་ག་མི་བཙུགས་འོང་ག་འདི་ཏེ་ཆ་རྐྱེན་འདི་ཧྲིལ་མོ་ཏེ་དྭངས་གསལ་དང་འཇོན་ཐང་ཅན་དེ་ལས་ཁྱད་དུ་འཕགས་པའི་གི་ཞི་གཡོགཔ་ཏེ་ཧིང་སངས་ས་སྦེ་བཞག་ནི་གི་འགན་ཁུར་འདི་ཏེ་ཞི་གཡོག་ལྷན་ཚོགས་ཁོང་རའི་གི་འགན་ཁུར་ཨིན་མས། སྒྲིག་གཞི་འདི་ཁག་འབག་ནང་བཙུགས་ཆོག་པའི་གི་སྒྲིག་གཞི་ནང་ལུ་འདི་ཏེ་ང་བཅས་ར་སྒེར་གྱི་ཧོང་ཏོ་ལས་ཏེ་ཁག་འབག་ནང་བཙུགས་ཆོག་ཟེར་གསལ་རི་རི་སྦེ་ཏེ་མིན་ནུག། ཨིན་རུང་ར་སྤྱིར་བཏང་ཞི་གཡོགཔ་གི་གྲངས་སུ་ལུ་ཁག་འབག་གི་བཙུགས་ཆོག་ཟེར་ཡོདཔ་ད་ལུ་ད་ལྟོ་ཡང་ང་བཅས་ར་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་ཏེ་སློབ་དཔོན་དང་སྨན་པ་ནང་ཕྱག་ལཱ་གནང་མི་འདི་བཟུམ་སྦེ་ང་བཅས་ར་ཞི་གཡོག་ནང་ཕྱག་ལཱ་གནང་ཁག་འབག་ནང་བཙུགས་ཏེ་ར་ཡོད་པ་ལགས། ཡང་ན་རོགས་ད་ལྟོ་བཟུམ་སྦེ་ར་གཟིགས་འོང་། ཡང་ན་ལེགས་བསྒྱུར་དང་འཁྲིལ་ཏེ་གིས་སྦེ་ལྕོགས་གྲུབ་ཡོད་པ་ཅིན་སྒེར་གྱི་མི་ཡང་བཙུགས་ནི་གི་གོ་སྐབས་འདུག། དེ་འབདཝ་ད་སྲིད་དང་གཞུང་དང་འདི་འབྲེལ་བ་རྩ་ལས་མེད། བཙག་འཐུ་འབད་ནི་ཨིན་རུང་འབད་སོང་ཅི་ར་སྒྲིག་བཀོད་འབད་ནི་གི་ཆོས་རྒྱུགས་རྐྱབ་དགོ་རུང་ཏེ་འདི་རིམ་པ་དེ་ག་ཞི་གཡོག་ལྷན་ཚོགས་ཀྱི་ནང་ལུ་ཚོགས་ཆུང་བྱུང་། ཏེ་ཚོགས་ཆུང་འདི་གིས་སྦེ་ར་ཏེ་ཁག་འབག་གི་ཐོག་ལས་ཏེ་འདི་སྒྲིག་གཞི་བཟོ་སྟེ་གིས་སྦེ་ཧིང་སངས་ས་སྦེ་ར་བཙུགས། འདི་ཏེ་གཞུང་དང་འབྲེལ་བ་འདི་མི་འོང་ཟེར་ཞུ་ནི་སྦེ་ཨིན། ཆེ་བསྟོད་ཅན་གྱི་འཐུས་མི་ཚེ་རིང་ཆོས་སྒྲོན་གྱིས་ད་ཅི་གསུངས་མི་འདི་ནང་ལུ་ཅིག་ང་བཅས་ར་ད་རེས་ནངས་པ་ལོ་60་65ཡར་སོང་སྟེ་འབད་རུང་ལུས་ཀྱི་སྟོབས་ཤུགས་འདུག་ཟེར་འབད་ཚུགས་པས་ཏེ་ལྕོགས་པས་ཟེར་བའི་ལོ་རྒྱུས་གསུངས་ཞིནམ་ལས་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ལེགས་བསྒྱུར་ནང་ཅིག་འདི་ཚུ་ལོ་ཚད་ཡར་སེང་ནི་དང་ཏེ་གནས་ཡུན་ཡར་སེང་ནི་གི་ལོ་རྒྱུས་རེ་གོ་འབདཝ་ད་ལུ་ཐུགས་བདེ་མོ་ལགས། ཏེ་ལོ་50དང་60ལང་སོང་བ་གིས་དེ་ནང་ལུ་གཟུགས་ཀྱི་སྟོབས་ཤུགས་ཡང་ལྕོགས་གྲུབ་སྦེ་འོང་། ཏེ་ཡར་གྱི་འདི་རྒྱ་མཚོ་ནང་བཟུམ་སྦེ་འཁྱིད་དེ་སྦེ་སྡོད་དོ་ད་ལུ་མར་ལས་དགོ་དོ་མི་ལེ་ཤ་འོང་མས་ལགས། མཐོ་རིམ་ཤེས་ཚད་མཐར་འཁྱོལ་མི་ཉམས་མྱོང་ཡོད་མི་ཏེ་ད་ལྕོགས་གྲུབ་ཡོད་མི་ཏེ་ཁོང་གིས་ཏེ་ད་ད་རེས་ནངས་པ་གི་ང་བཅས་ར་ན་གཞོན་ག་ར་རིག་པ་དང་ཐབས་ཤེས་གནས་སྐབས་ལེ་ཤ་སྟོན་ཏེ་སྦེ་འོང་མི་ཏེ་མར་ལས་གཡོག་གི་དགོ་དོ་མི་ལགས། གཡོག་ནང་འཛུལ་ནི་གི་དགོ་དོ་མི་ལེ་ཤ་འོང་མས་ལགས། དེ་ཚུ་གི་ཐུགས་བཞེད་ཅིག་དང་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་འདི་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་པས་ལགས། མ་པ་ང་བཅས་ཀྱིས་ད་ཅི་ང་གིས་ཞུ་མི་འདི་ད་གཅིག་ལས་ཏེ་ཁེ་ཕན་ཅིག་དེ་སྦེ་འདུག་ཟེར། ལགས་སོ། ཏེ་ད་གཅིག་ལས་ཟེར་ད་ལྟོ་ནཱ་ལས་སྦེ་ཕྱི་མི་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ད་ཡར་གྱི་འདི་ར་ད་ལྕོགས་གྲུབ་འདུག་ཟེར། ཏེ་ཉམས་མྱོང་འདུག་ཟེར། ཏེ་ཕྱག་ཞུ་ཚུགས་པས་ཟེར། ཏེ་གཟུགས་སྟོབས་དང་དེ་ལས་ག་ཅི་ལས་ཐད་དེ་འབད་རུང་ལྕོགས་གྲུབ་འདུག་ཕྱག་ཞུ་ཚུགས་ནི་མས་ཟེར། ཏེ་དེ་སྦེ་ར་བཞག་པ་ཅིན་ད་རུང་མར་ལས་ས་སྟོང་ཡང་མེད། ཏེ་ཨ་ནི་འབདཝ་ད་ལུ་ང་བཅས་ར་ན་གཞོན་གྱི་གོ་སྐབས་འདི་ཚུ་ལས་ཨ་ཙི་ཙི་ཐོ་ཕོག་ནི་བཟུམ་ཅིག་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ལགས། ད་ཆེ་བསྟོད་ཅན་གྱི་འཐུས་མི་བསྟན་འཛིན་ལུ་ཅིག་ད་ད་རེས་ཀྱི་ལེགས་བསྒྱུར་ནང་ལུ་ཅིག་འདི་ཏེ་ང་བཅས་ར་ཏེ་དྲང་ཁྲིམས་ལྷན་སྡེ་དང་དེ་ལས་དེ་བཟུམ་སྦེ་རང་དབང་གི་གཙུག་སྡེ་དཔེར་ན་བཙག་འཐུ་ལྷན་ཚོགས་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ར་གི་ཐ་དད་སྦེ་ཏེ་ད་ད་རེས་ཀྱི་ལེགས་བསྒྱུར་གྱི་ཨ་ནི་ནང་ལུ་ང་བཅས་ར་གི་ཏེ་ཞི་གཡོག་ལྷན་ཚོགས་ཀྱི་འོག་ལུ་ཡང་མེན་པར་ཞིནམ་ལས་ཐ་དད་བཟུམ་ཅིག་སྦེ་བཞག་ཡོདཔ་ད་ད་དེ་ལེགས་བསྒྱུར་གྱི་འོག་ལུ་ད་རེས་ཀྱི་སྒྲིག་གཞི་དང་གསུང་གྲོས་གནང་མི་གི་འོག་ལུ་ཨ་ནི་མ་ཚུད་པར་ཡོད་དོ་ཡོད་ན་དེ་གི་ལེགས་བསྒྱུར་གྱི་ཐབས་ལམ་དང་ཐབས་ཤེས་སོ་སོ་སྦེ་བཏོན་ཏེ་སྦེ་ཕྱག་ལཱ་གནང་དོ་ཡོདཔ་ཨིན་ན་ཅིག་གསུང་གནང་དགོ་མས། ཨ་ནི་དོགས་སེལ་འདི་ད་ང་བཅས་ཚོགས་ཆུང་གི་ཧོངས་ལས་ཞི་གཡོག་ལྷན་ཚོགས་ལུ་བཀོད་ཅི་ལགས། ད་ལེགས་བསྒྱུར་ཟེར་ཧ་ལས་ང་བཅས་ར་རྩ་ཁྲིམས་ཅན་གྱི་གོ་གནས་ཆགས་མི་གི་ཡིག་ཚང་ཏེ་ལྔ་དེ་ཅིག་འདུག་ལགས། ངན་ལྷད་བཀག་སྡོམ་ལྷན་ཚོགས་ཨིན་མས། བཙག་འཐུ་ལྷན་ཚོགས་ཨིན་མས། ཏེ་དེ་བཟུམ་སྦེ་ང་བཅས་ར་རྩིས་ཞིབ་ཡོངས་ཁྱབ་ཨིན་མས། ཏེ་ཨ་ནི་སྦེ་ཡོདཔ་ད་ལུ་ཏེ་ཨ་ནི་འདི་ཚུ་ཏེ་ང་བཅས་ར་ཞི་གཡོག་གི་ནང་ལས་ཏེ་ཐ་དད་སྦེ་གནང་པ་ཅིན་ཏེ་ཅིག་བཟུམ་སྦེ་ར་གནང་དགོ་པས། ཏེ་དེ་མེན་པ་ཅིན་ཧེ་མ་གནང་སྟེ་ཡོད་མི་ཚུ་ཡང་ཚུར་བཙུགས་དགོཔ་འདུག་ཟེརཝ་ད་ལུ་ཏེ་ཁོང་གིས་ལན་ཅིག་ག་ཅི་གསུངས་དེས་ཟེར་བ་ཅིན་ཏེ་མ་གཞི་འདི་ཏེ་ ཏེ་ང་བཅས་ར་དམིགས་གཏད་དང་དམིགས་ཡུལ་འདི་ཏེ་ཨ་ནི་སྦེ་འགྱོ་དགོ་ནི་ཨིན་མས། སྔོན་འགྲོ་ར་བཙག་འཐུ་ལྷན་ཚོགས་འདི་ཧེ་མ་ལས་ར་ཏེ་གནམ་ལོ་2010དེ་ཅིག་ནང་ལས་ར་ཏེ་རང་དབང་ཐ་དད་སྦེ་བཙུགས་ཏེ་སྦེ་ཡར་སོ་ནུག་ཟེར། ད་ཚུར་ལེན་གེ་ཟེར་བ་ཏེ་ཕི་ནང་ལུ་ཏེ་ཕྱག་ལཱ་གནང་མི་ལ་ལུ་ཅིག་ཏེ་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་མ་རྐྱབ་པར་སྦེ་ཏེ་འཛུལ་ཏེ་གི་འབད་རུང་ཏེ་གོ་གནས་ཏེ་གནས་ཚད་འདི་ཚུ་ཏེ་ཞི་གཡོག་ལྷན་ཚོགས་ཀྱི་ཞི་གཡོགཔ་དང་ཏེ་མ་འདྲཝ་ཡོད་ནི་འདི་ཚུར་ལེན་ཚུགས་ས་གོ་མིན་ནུག་ཟེར། ཏེ་ཚུར་ལེན་ཟེར་བའི་གི་ཞུ་བ་ཡང་མ་འོང་ཟེར། ཏེ་ཨ་ནི་སྦེ་བཙུགས་མ་ཚུགས་ཟེར། ཏེ་ང་བཅས་ར་མདང་ཞག་ཚོགས་ཁང་ནང་ཡང་ཏེ་ངན་ལྷད་བཀག་སྡོམ་གྱི་ཏེ་བཅའ་ཁྲིམས་འདི་འཕྲི་སྣོན་གཟིགསཔ་ད་ལུ་ཏེ་རོགས་རང་དབང་ཐ་དད་དགོཔ་སྦེ། ཏེ་ང་བཅས་ཀྱི་ཧོངས་ལས་འབད་རུང་རང་དབང་ཐ་དད་བྱིན་ར་བྱིན་དགོ་པ་ཅིན་རོགས་ངན་ལྷད་བཀག་སྡོམ་ལུ་བྱིན་དགོཔ་འདུག་ཟེར། ཏེ་སྔོན་འགྲོ་ར་གཞུང་དང་སྤྱི་ཚོགས་ཀྱི་ཏེ་འཐུས་མི་ཚུ་གིས་ཏེ་མ་འོངས་པའི་གི་ཏེ་མཐའ་དོན་བལྟ་སྟེ་གི་སྦེ་ཨ་ནཱ་ལུ་ཏེ་ཕྱག་ལཱ་གནང་མི་ཏེ་སྒེར་གྱི་ནང་ལས་མ་ཐོབ་པ་ཅིན་ཏེ་ལཱ་ཁག་བཏང་ནི་མས། ད་ལྟོ་འབདན་ཏེ་མ་ཐོབ་རུང་ར་ཏེ་ཞི་གཡོག་ལྷན་ཚོགས་ཀྱི་ཧོངས་ཏོ་ལས་ཏེ་བཀོ་རྐྱབ་བཀོ་རྐྱབ་སྦེ་བཏང་མི་གི་དཔེ་དང་ཏེ་སྐབས་སུ་བབ་པའི་གི་ཏེ་གནས་ཚུལ་སྦེ་བཏང་ནི་གི་ཏེ་འོས་འབབ་ཅིག་འདུག། འདི་གིས་ཕན་མི་ཐོགས་ག་ཟེར་ཏེ་ཆ་འཇོག་གྲུབ་མ་ཚུགས་ཟེར་ཞུ་ནི་ཨིན་ལགས། ད་ཞི་གཡོག་ལྷན་ཚོགས་དང་ཐ་དད་སོངམ་ད་ད་རེས་ཀྱི་ནང་ལུ་འབྲེལ་བ་ཡོད་མི་འདི་ག་ཅི་ཡོད་ཟེར་བ་ཅིན་ཏེ་དྲང་ཁྲིམས་ལྷན་སྡེ་གི་འདི་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་དྲང་ཁྲིམས་ལྷན་སྡེ་ནང་ལུ་ཏེ་ང་བཅས་ར་འབྲུག་གི་ཁྲིམས་དེབ་ལས་གཡོག་གི་བཅའ་ཁྲིམས་གནམ་ལོ་2007དང་འཁྲིལཝ་ད་དྲག་ཤོས་དྲང་དཔོན་རབ་འབྱམས་ལས་ངན་ཚད་འདི་ཏེ་དྲང་དཔོན་ཆ་ཁྱབ་འདི་རོགས་དྲང་ཁྲིམས་ལྷན་སྡེ་གི་ཏེ་རང་དབང་ཐ་དད་སྦེ་ར་ཨིན་ལགས། སྔོན་འགྲོ་ར་འོག་ལས་ཕྱག་ཞུ་མི་གི་འཆར་གཞི་དངུལ་རྩིས་དེ་ལས་འཕྲུལ་རིག་པ་གི་ཕྱག་ཞུ་མི་ཚུ་ཏེ་ཞི་གཡོག་སྦེ་སྡོད་ནུག་པ་ལགས། ཏེ་དྲུང་གཉེར་འདི་ཚུ། ད་ཨ་ནི་སྦེ་འབདཝ་ད་ལུ་ཏེ་རོགས་བཅའ་ཁྲིམས་ཆེན་པོའི་གི་དགོངས་དོན་ད་ཅི་ང་ཞུ་དོ་བཟུམ་སྦེ་རྩ་ཚན་དང་པོའི་གི་ཏེ་དོན་ཚན་13དང་འཁྲིལ་བ་ཁྲིམས་བཟོ་ལྷན་སྡེ་འཛིན་སྐྱོང་ལྷན་སྡེ་དེ་ལས་དྲང་ཁྲིམས་ལྷན་སྡེ་གསུམ་རང་དབང་ཐ་དད་སྦེ་ཨིན། གཅིག་གིས་གཅིག་གི་དབང་ཚད་ནང་ལས་ཧམ་འཛུལ་འབད་ཐབས་མི་ཆོག་ཟེརཝ་ད་དྲང་ཁྲིམས་ལྷན་སྡེ་འདི་དཔེ་བཟོ་བ་ཅིན་དམག་ཧང་བཟུམ་ཅིག་འབད་བ་ཅིན་དམག་དཔོན་འདི་དྲང་དཔོན་འདི་ཚུ་ཨིན་མས། དམག་མི་འདི་ཚུ་རོགས་མར་ཞི་གཡོགཔ་འདི་ཚུ་ད་ལྟོ་ཕྱག་ལཱ་གནང་མི་ཚུ་འབདཝ་ད་ལུ་ཏེ་དམག་དཔོན་འདི་གིས་ཏེ་མར་དམག་མི་ཚུ་ལུ་བཀོད་རྒྱ་བྱིན་ནི་གི་ཏེ་རང་དབང་ཐད་རི་བ་རི་སྦེ་མིན་ནུག་པ་ལགས། ཏེ་རོགས་ཞི་གཡོག་འོག་ལས་ཕྱག་ལཱ་གནང་མི་ཚུ་གོམ་གཅིག་ཞི་གཡོག་ལྷན་ཚོགས་ནང་གོམ་གཅིག་ཡར་དྲང་ཁྲིམས་ལྷན་སྡེ་ནང་འབདཝ་ད་ལུ་ཏེ་སྟབས་མི་བདེ་ཟེར། ཏེ་ཁོང་ལུ་གོ་སྐབས་ཡང་ཏེ་ཁོང་ར་ཞི་གཡོག་ལྷན་ཚོགས་ནང་ར་བཞུགས་པ་ཅིན་མར་ལོག་འགྱོ་ནི་གི་གོ་སྐབས། ཏེ་ཡར་ར་བཞུགས་པ་ཅིན་ཡར་ར་བཞུགས་ནི་གི་གོ་སྐབས། ཏེ་ང་བཅས་ར་གནས་ཚུལ་དང་ཏེ་གོ་གནས་ཡར་སེང་གི་འདི་ཚུ་རྫོང་ཁག་20དང་ཏེ་དྲུང་ཁག་གི་ཁྲིམས་ཀྱི་འདུན་ས། ཏེ་མངོན་མཐོ་ཁྲིམས་ཀྱི་འདུན་ས། ཆེ་མཐོ་གི་ཁྲིམས་ཀྱི་འདུན་ས་ལུ་ཏེ་ཡོད་ཟེར། ཏེ་འདི་གིས་སྦེ་མི་སེར་ལུ་དྲང་ཁྲིམས་ཀྱི་ཞབས་ཏོག་འདི་ཧེ་མ་ཡང་ལེགས་ཤོམ་སྦེ་ཞུ་སྟེ་ཡོད་པའི་ཁར་ལུ་འདི་ལས་ཕར་ཏེ་འཕྲོ་མཐུད་དེ་ཞུ་ཚུགས་ནི་གི་གོ་སྐབས་འདུག་ཟེར། ཏེ་ཚོགས་ཁང་གིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་གསལ་དགོ་ནི་མས་ལགས། ད་ལྷན་སྡེ་གསུམ་འདི་ང་བཅས་ར་རང་དབང་གི་ཐ་དད་ཨིན། གཅིག་གཅིག་གི་ནང་ལུ་ཏེ་ད་ཕྱག་བཙུགས་ཐབས་མི་ཆོག་ཟེརཝ་ད་ལུ་ཏེ་རོགས་སྒྲིག་གཞི་དང་དེ་ཚུ་ལམ་ལུགས་འདི་གསལ་ཏོག་ཏོ་སྦེ་འདུག། དེ་ལུ་རྒྱབ་འགལ་ཞུ་དགོཔ་མིན་ནུག། དེ་འབདཝ་ད་ལུ་འགན་འཁྲི་བཀལ་ནི་ནང་ལུ་ཏེ་ད་གཞུང་ལུ་དབང་ཚད་མེད་པས་ཟེར་མི་ཅིག་དང་འགན་འཁྲི་བཀལ་ནི་ནང་ལུ་བཀལ་མི་ཅིག་ཏེ་ལ་ལུ་ཅིག་ང་བཅས་ར་ཞི་གཡོག་སྤྱིར་བཏང་དུ་འབད་བ་ཅིན་འགན་འཁྲི་བཀལ་མི་འདི་ཚུ་སྡེ་ཚན་བཞི་སྦེ་བཟོ། དེ་གིས་དྲུང་ཆེན་ངོས་འཛིན་འབད། དོ་རུང་དེ་གིས་སྤྱི་ཁྱབ་དྲུང་ཆེན་ཅིག་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འབད། དེ་གི་ལྟ་རྟོག་འདི་ཏེ་ད་ཁྲི་འཛིན་འབད། ཏེ་ད་ང་བཅས་ར་མི་རྗེ་བློན་ཆེན་གྱིས་མཛད་སྦེ་འབདཝ་ད་ལུ་གོ་རིམ་ལེ་ཤ་བཟོ་སྟེ་སྦེ་འབད། ཏེ་ལ་ལུ་ཅིག་ང་བཅས་ར་འབྲུག་རྒྱལ་ཁབ་ནང་གི་གཙུག་སྡེ་དང་ལས་སྡེ་མེནམ་བཟུམ་ཅིག་ནང་ལུ་འགན་འཁྲི་བཀལ་མི་འདི་ཨིན་ཟེར་ཅིག་མེད་པས་འབདཝ་ད་ལུ་ཁྲིམས་གཉིས་སྦེ་འགྱོ་ནི་བཟུམ་མའི་གི་ཚོར་སྣང་རེ་བྱུང་སྲིད་ནི་གི་ཉེན་ཁ་འདུག། དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས། ད་ལྷན་སྡེ་གསུམ་ཐ་དད་ཨིན་ཟེརཝ་ད་ལུ་ཏེ་རང་སོ་སོ་གི་གཙུག་སྡེ་གི་ཁྲིམས་ཡོད་པ་ལགས། ཏེ་ཁྲིམས་ཀྱི་མ་འདི་ཏེ་རྩ་ཁྲིམས་ཆེན་པོ་ཨིན་མས། ལགས། ཏེ་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་སྦེ་ལ་ལུ་མི་སེར་ལུ་ཏེ་འགན་འཁྲི་ཡོད། ང་བཅས་ར་ལ་ལུ་ཏེ་ང་བཅས་ར་སྤྱི་ཚོགས་ལུ་འགན་འཁྲི་ཡོད། ཏེ་འགན་འཁྲི་མེད་མི་གི་གཙུག་སྡེ་འདི་ཅིག་མི་ཐོན་ཟེར་ཞུ་ནི་ཨིན་ལགས། སྔོན་འགྲོ་ར་ད་ཅི་གི་ཞུ་དོ་བཟུམ་སྦེ་ང་བཅས་ར་ཕོར་ཀ་ལཱ་སི་ཊར་ཟེར་སྡེ་ཚན་བཞི་སྦེ་བཟོ་སྟེ་ཡོད་མི་ཚུ་ཏེ་འགན་འཁྲི་བཀལ་ནི་རྐྱངམ་ཅིག་མེན་པར་འགན་དབང་སྒྲུབ་ནི་གི་དོན་དག་སྒྲུབ་ནི་གི། དཔེར་ན་ང་བཅས་ར་འཇིག་རྟེན་མི་དཔྱེ་གཏམ་ལུ་རང་གི་ཁྱིམ་ནང་རང་སྦོམ་བྱང་མ་ནང་ཨ་བ་སྦོམ་ཟེར་སླབ་དོ་བཟུམ་སྦེ་ཏེ་རང་གི་ལྷན་ཁག་ཅིག་དང་རང་གི་ལས་སྡེ་ལས་ཁུངས་ཅིག་ནང་ལུ་ཏེ་རང་གི་ལཱ་འདི་ར་བརྩོན་ཤུགས་བསྐྱེད་དེ་རོགས་ཀྱི་ལཱ་འདི་རྒྱལ་ཁབ་ཀྱི་དམིགས་ཡུལ་ལུ་སྒྲུབ་ནི་ཁག་ཆེ་ཏོག་ཏོ་ཚུ་ལུ་ཏེ་ལ་ལུ་གིས་ཏེ་བརྩོན་ཤུགས་མ་བསྐྱེད་དང་སྣང་མ་བསྐྱེདཔ་ད་ཏེ་དུས་ཚོད་མེདཔ་འབདཝ་ད་ལུ་ཏེ་ཨ་ནི་སྡེ་ཚན་བཞི་འདི་བཟོ་ཞིནམ་ལས་ཏེ་སྡེ་ཚན་རེ་རེའི་འོག་ལས་ལྷན་ཁག་གཉིས་གསུམ་གསུམ་ཡང་ན་ལྷན་ཁག་སོ་སོ་ཅིག་གིས་ཏེ་ལས་སྡེ་ཅིག་ཚུར་འོང་ནི་གི་གོ་སྐབས་ཡོད་པའི་སྒང་ལས་ཏེ་དམིགས་པ་གཅིག་བསྐྱེད་ཞིནམ་ལས་སྦེ་དོན་དག་གཅིག་སྒྲུབ་ཚུགས་པའི་གི་ཁེ་ཕན་འདི་ལགས། ད་ ད་ཨ་ནི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས། ཁྱེད་ཚུ་གི་འཐུས་མི་ང་བཅས་ཚེ་རིང་ཆོས་སྒྲོན་ལུ་ཞུ་དགོ་མི་ད་ང་བཅས་ཞི་གཡོགཔ་དང་སྤྱི་གཡོགཔ་གི་སྐོར་ལས་ལོ་རྒྱུས་ར་ལས་འགན་འཁྲི་གི་སྐོར་ལས་འབདཝ་ད་ལུ་ང་བཅས་ར་སྤྱི་ཚོགས་ཀྱི་འཐུས་མི་གི་སྐོར་ལས་ཅིག་ག་དེ་སྦེ་ཅིག་གསུང་གྲོས་གནང་ཡི་ག་ཟེར་མི་ཅིག་ལགས། ད་འགན་འཁྲི་འདི་འབག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་གདོང་ཐོན་སྦེ་ཕྱག་ཞུ་མི་དང་ཁས་བླངས་འབད་མི་ཅིག་འདི་ང་བཅས་ར་སྤྱི་ཚོགས་ཀྱི་འཐུས་མི་ཚུ་ཡང་འབད་དོ་བ། དེ་ཚུ་གི་འགན་འཁྲི་ཅིག་ག་གིས་བཀལ་ཏེ་སྦེ་ལྟ་རྟོག་ག་གིས་མཛད་ནི་ན་ཟེར་མི་ཅིག། ཞི་གཡོགཔ་གི་ཐད་ཁར་ད་ལུ་རྣམ་རྟོག་ག་ནི་ཡང་མིན་འདུག་ལགས། ད་ཕོར་ཀ་ལཱསི་ཊར་ཟེར་སྡེ་ཚན་བཞི་སྦེ་བཟོ། སྡེ་ཚན་བཞི་གི་ནང་ལུ་དྲུང་ཆེན་བཞི་གིས་ལྟ་རྟོག་འབད། དྲུང་ཆེན་བཞི་གི་སྤྱི་ཁྱབ་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་འབད། དོ་རུང་དེ་གི་ལྟག་ལས་ང་བཅས་ར་ད་བློན་ཆེན་གྱིས་ཏེ་ད་ཁྲི་འཛིན་མཛད་དེ་གིས་སྦེ་ལྟ་རྟོག་དམ་དམ་ར་མཛད། འགན་འཁྲི་དམ་དམ་ར་འབད། ཐོབ་ལམ་ཡོད་པ་ཅིན་ཐོབ་ཐང་ཡོདཔ་ར་མེད་པ་ཅིན་མེདཔ་ར་བཟོ་ནི་གི་འཆར་གཞི་དང་ལས་རིམ་ལེ་ཤ་ར། དེ་འབདཝ་ད་སྤྱི་ཚོགས་ཀྱི་འཐུས་མི་ཐད་ཁར་ལྷོདཔ་ད་ལུ་འགན་འཁྲི་བཀལ་མི་ཅིག་དང་ལྟ་རྟོག་མཛད་མི་ཅིག་འདི་ག་གིས་མཛད་ནི་ན་ཅིག་ལགས། ལགས་ལགས། མ་པ་ད་ལྟོ་ནཱ་ལེགས་པའི་གི་དྲི་བ་ཨ་ནི་སྦེ་བཀོད་གནངམ་ད་ད་ང་གི་སེམས་ཁ་ལུ་ཁྲ་ལམ་ལམ་སྦེ་ད་ང་བཅས་ལུ་འགན་འཁྲི་བཀལ་མི་འདི་ལེ་ཤ་འདུག་ཟེར་ཞུ་ནི་ཨིན་ལགས། ལགས། ད་འགན་འཁྲི་དང་པ་བཀལ་མི་འདི་ང་བཅས་འདི་མི་སེར་ར་ཨིན་པས་ལགས། ག་ཅི་སྨོ་ཟེར་ན་ང་བཅས་ཀྱིས་ཏེ་བཙག་འཐུ་མ་གྲུབ་པའི་གི་སྔོན་མ་ལུ་ཏེ་ད་ང་བཅས་ཀྱི་ཁས་བླངས་འདི་ཚུ་མངམ་སྦེ་ར་ཏེ་དེ་སྦེ་ཕུལ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འདི་ཏེ་ཉིནམ་ཨ་རྟག་ར་ཏེ་ཁོང་གིས་འགན་འཁྲི་བཀལ་བཀལ་ས་ར་ཨིན་ཟེར་ཞུ་ནི་ལགས། ཏེ་ད་འདེམས་ཁོངས་ལྟ་སྐོར་ལས་ཕར་འགྱོ་སྟེ་འབད་རུང་ཏེ་ད་ཁྱོད་ཀྱི་ཁས་བླངས་ཨ་ནི་སྦེ་ཡོད་ཟེར། ཏེ་ད་ཨ་ནི་མ་འགྲུབ་ཟེར། ཏེ་ཚོགས་ཁང་ནང་འབད་དེ་འབད་རུང་ང་བཅས་ཀྱིས་འདི་ཏེ་ད་གཞུང་སྐྱོང་དང་ལྡོག་ཕྱོགས་ཟེརཝ་ད་ལུ་ཏེ་ད་ཁས་བླངས་འགྲུབ་མ་འགྲུབ་ཀྱི་ད་ང་བཅས་ཀྱི་འགན་འཁྲི་འདི་ད་མི་སེར་གྱིས་ར་ལགས། ཨ་ནི་སྦེ་ད་ལྟ་རྟོག་མཛད་མི་འདི་མི་སེར་ར་ཨིན་ཟེར་ཞུ་ནི་ལགས། ལགས། ལགས། ད་ནཱ་ལུ་ཅིག་ཨ་ནི་ཞུ་དགོ་ནི་མས། ད་རེས་ང་བཅས་ར་གསུང་གྲོས་ཅིག་ག་ཅི་གུ་གཞི་བཞག་སྟེ་སྦེ་གསུང་གྲོས་ཟེར་བ་ཅིན་ང་བཅས་ར་ལས་ཁུངས་ལ་ལུ་ཅིག་གཅིག་ཁར་འཐབ་ད་ལུ་ད་དོགས་པ་སྦེ་སེལ་ད་དགོ་ནི་མས་ལགས། ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ད་སྲོལ་འཛིན་ལས་ཁུངས་དང་གཅིག་ཁར་ལུ་Department of Culture ད་ཨ་ནི་གཅིག་ཁར་ལུ་འཐབ་ནི་ཟེརཝ་ད་ལུ་ལ་ལུ་གི་ཐུགས་ཁར་ལུ་ང་བཅས་རའི་རྒྱལ་ཁབ་ནང་ལུ་རྫོང་ཁ་འདི་ཏེ་ད་དར་ཁྱབ་དང་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཤེས་རིག་གི་རྩ་གཞུང་དང་ཤེས་རིག་གི་ལམ་ལུགས་དང་སྒྲིག་གཞི་དང་འཁྲིལ་ཏེ་སྦེ་ར་གོང་འཕེལ་གཏང་དགོ་པའི་གི་ལས་རིམ་ཅིག་འབདཝ་ལས་བརྟེན་ཏེ་སྦེ་ཏེ་ད་ཅི་སྤྱི་ཚོགས་ནང་ལུ་ལ་ལུ་ཅིག་གིས་ག་ཅི་ལོ་རྒྱལ་ཡོངས་ཚོགས་འདུ་ནང་ལ་ལུ་ཅིག་གིས་དེ་སྦེ་ཞུ་བའི་ཞུ་སྟེ་ཕྱི་ཁ་ལས་སྡོད་མི་མཇལ་མི་ཚུ་གིས་ཏེ་དོགས་པ་རེ་དེ་སྦེ་ར་ཆགས་ཏེ་ལགས། ཤེས་རིག་དང་གཅིག་ཁར་ར་བཞགཔ་འདྲཝ་ཅིག་འབད་བ་ཅིན་ཏེ་ད་ཆུ་དང་འོམ་བཟུམ་འབད་ཞིནམ་ལས་ང་བཅས་ར་གིས་ཏེ་ད་སྲིད་བྱུས་བརྩམས་ཏེ་འབད་རུང་གོང་འཕེལ་གཏང་ནི་འབད་རུང་ག་ཅི་ར་འབད་རུང་ཏེ་ཤེས་རིག་གི་སྒྲིག་གཞི་དང་འཁྲིལ་སྦེ་ར་གོང་འཕེལ་གཏང་ནི་ནང་ཕན་ཐོགས་ནི་གི་གོ་སྐབས་ཅིག་འདུག་ཟེར་བའི་གི་ཏེ་ལོ་རྒྱུས་རེ་བཤད་དེ་ད་ཏེ་ནཱ་བུ་གསུང་གྲོས་ག་དེ་སྦེ་གནང་ཡི་ག་ཅིག་ག་དེ་སྦེ་ཏེ་ད་སྲོལ་འཛིན་ལས་ཁུངས་ཀྱི་འོག་ལུ་འགྱོ་ཡི་ག་ཅིག་རྒྱབ་ཁུངས་སྦེ་གསུང་གནང་ཚུགས་པ་ཅིན་ལགས་དོགས་པ་ཟ་མི་ཚུ་ལུ། ལགས་ལགས། མ་པ་ཧེ་མ་འབད་བ་ཅིན་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་འདི་ཏེ་རང་དབང་སྦེ་ཏེ་དེ་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ད་ཧེ་མ་མ་པ་ཤེས་རིག་དང་གཅིག་ཁར་ཏེ་དེ་སྦེ་འབད་དེ་འབད་ས་ཅིག་རུང་ཏེ་ད་རྫོང་ཁ་ད་ང་བཅས་ཀྱི་གོང་འཕེལ་འདི་ཏེ་ད་གནམ་མེད་ས་མེད་ཅིག་ང་བཅས་ཀྱིས་ད་ལྟོ་ཤུགས་ཅིག་བཏོན་མ་ཚུགསཔ་བཟུམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ད་རེས་ད་ཞི་གཡོག་ལེགས་བསྒྱུར་གྱི་འབདཝ་ད་ལུ་ད་རྫོང་ཁ་གོང་འཕེལ་ཨ་ནི་འདི་ད་སྲོལ་འཛིན་ལྷན་ཁག་ལུ་ཏེ་འབདཝ་ད་ལུ་འདི་དང་འབྲེལ་བ་ལམ་སེལ་ལས་ཁུངས་འབད་ནི་འདི་གིས་ཏེ་ད་ལགས། ད་སྲོལ་འཛིན་ལྷན་ཁག་ནང་འཐབ་འཐབ་པ་ཅིན་ད་འདི་གིས་ཨ་ཙི་ཙི་ཤུགས་ཅིག་བཏོན་མི་ཚུགས་ག་ཟེར། ལམ་སེལ་ལས་འབད་དེ་འབད་རུང་སྒྲིག་ལམ་ལས་འབད་དེ་འབད་རུང་ཏེ་ད་ཤེས་རིག་ནང་ལུ་འབདཝ་ད་ལུ་མ་པ་ཅིག་ལས་སེམས་ཤེས་རིག་དང་གཅིག་ཁར་འབྲེལ་བ་འདུག་ཟེར་ང་བཅས་ཀྱིས་ཕྲང་ཕྲང་ར་མནོ་བསམ་བཏངམ་མས་པ་ལགས། ལགས། དེ་འབདཝ་ད་ལུ་ཤེས་རིག་ནང་ལུ་ཡང་ཏེ་ད་རྫོང་ཁ་གོང་འཕེལ་འདི་མ་བཏངམ་འདི་མེན་ལགས། འདི་ཕར་ཀ་རི་ཀུ་ལམ་ཌི་བི་ཞཱན་ནང་ལུ་ལགས། ག་ར་རྫོང་ཁ་དང་རྫོང་ཁ་ཌི་བི་ཞཱན་ཨིང་ལིཤ་ཌི་བི་ཞཱན་ག་ར་ཀ་རི་ཀུ་ལམ་གྱི་ཡོད་ལགས། དེ་འབདཝ་ད་ད་རེས་ཀྱི་རྫོང་ཁ་ཨ་ནི་འདི་སྲོལ་འཛིན་ལྷན་ཁག་ནང་ལུ་འབད་བ་ཅིན་ལམ་སེལ་དང་སྒྲིག་ལམ་དང་དེ་ལས་རྫོང་ཁ་ང་བཅས་ཀྱིས་གོང་འཕེལ་བཏང་ནི་གི་ཏེ་ཕར་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་ཏེ་དེ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ། ལགས། ད་ད་རེས་ང་བཅས་ནཱ་ལུ་དུས་ཚོད་ཅིག་ཚང་སོང་ནུག་ལགས། ནཱ་ཆེ་མཐོ་ཅན་གྱི་འཐུས་མི་གཉིས་ནཱ་ལུ་བྱོན། གཙོ་བོ་འདི་ར་མ་པ་ད་ཆ་འཇོག་མཛད་ནི་གི་གདོང་ཁ་གུ་ལྷོད་སོང་ནུག། རྒྱལ་ཡོངས་ཚོགས་འདུ་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ད་ཕུལ་ཞིནམ་ལས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཏེ་ནཱ་ལུ་གསུང་གྲོས་ཅིག་གནང་ཞིནམ་ལས་ཏེ་དེ་གུ་ལུ་ཏེ་ད་ཆ་འཇོག་ཏེ་ཞལ་མོས་མཐུན་བྱུང་པ་ཅིན་ཏེ་ཆ་འཇོག་གྲུབ་ནི་གི་གདོང་ཁ་མས། དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཁ་ཐུག་ལས་ད་ད་རེས་ནཱ་གྲོས་བསྡུར་འབད་མི་འདི་ང་བཅས་ར་མི་སེར་ཁ་ཐུག་ལས་དོགས་པ་ཨ་ཙི་རེ་ཟ་མི་ཡོད་མི་ང་བཅས་བརྡ་བརྒྱུད་ཁ་ཐུག་ལས་མི་སེར་གྱི་མགྲིན་ཚབ་བཟུམ་ཅིག་འབད་ཞིནམ་ལས་དོགས་པ་སེལ་དགོ་མི་འདི་ཚུ་ང་བཅས་ཀྱིས་གོ་སྐབས་ཞུ་ཞིནམ་ལས་ནཱ་གི་སེལ་བ་ལུ་བྱོན་གནང་ཟེར་ཞུ་བའི་སྐབས་སུ་ལུ་ནཱ་བུ་ཁ་ཐུག་ལས་ཞལ་གྱིས་བཞེས་ཞིནམ་ལས་བྱོན་གནང་ཡི། བཀའ་དྲིན་ཆེ། གཙོ་བོ་ར་ཞི་གཡོག་ལེགས་བསྒྱུར་ཟེར་འབད་དེ་འབད་རུང་ག་ཅི་ཟེར་འཆར་གཞི་བརྩམས་ཏེ་འབད་རུང་རྒྱལ་ཁབ་ཀྱི་མཐའ་དོན་དང་རྒྱལ་ཁབ་ཀྱི་མི་དོན་ལུ་ཏེ་ཕྱག་ལཱ་མཛདཔ་ལས་བརྟེན་ཞིནམ་ལས་ཏེ་ལེགས་བསྒྱུར་འདི་ག་དེམ་ཅིག་འོང་ནི་ཨིན་ན། ལེགས་བསྒྱུར་འདི་མཛད་པའི་ཉིནམ་ལས་འགོ་བཙུགས་ཏེ་སྦེ་འགན་ཁུར་ག་ལུ་ཕོགཔ་ཨིན་ན། འགན་འཁྲི་ག་ལུ་ཕོགཔ་ཨིན་ན། འདི་ག་དེ་སྦེ་འབག་དགོཔ་ཨིན་ན་ཅིག་ཏེ་ནཱ་མར་ལས་གྲོས་ཀྱི་གྲོས་བཏང་སྟེ་སྦེ་ཏེ་ད་ང་དང་དོ་བསྡུར་མཇལ་ནི་མས་ལགས། ཨ་ནི་ཁར་ལུ་ནཱ་བུ་ལེགས་ཤོམ་སྦེ་མཁྱེན་སོང་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་176450ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཀར་སྣུམ་འཁོར་དང་སོར་ཆས་ལུ་བྲི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འབད་བ་ཅིན་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨའི་ཀར་སྣུམ་འཁོར་སྡེ་ཚན་དང་གཅིག་ཁར་17846367དང་1750316དེ་ལས་1780211ཀྱི་ཐོག་ལས་འབྲེལ་བ་འཐབ་ནི་དང་ཨེ་པོ་ལོ་ཊ་ཡརསི་གི་དོན་ལུ་173720887དང་77382685དང་17926576གི་ཐོག་ལས་འབྲེལ་བ་འཐབ་ནི་དང་དེ་བཟུམ་སྦེ་ཨའི་ཀར་སོར་ཆས་ཀྱི་དོན་ལུ་1778469དང་17618237དེ་ལས་1788718ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.bt གི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.bt གི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་326་0334དང་326་0335གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཕྱི་མི་ཐང་ཁ་ལུ་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཕྱི་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གི་ བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over preliminary consecration rituals of Wangdue Dzong. Speaker asks government to resolve misunderstanding in implementing GSB guidelines. And Forester Karma Wangdi receives Jigme Singye Wangchuck Outstanding Environmental Stewardship Award for contributions to conservation of butterflies. His Holiness the Je Khenpo is presiding over the preliminary consecration rituals for the newly reconstructed Wangdue Phodrang Dzong. His Holiness the Je Khenpo was received with the traditional Chibdrel ceremony today. His Holiness also consecrated a Guru Senge Tongdrel at the Dzong's courtyard. The new Dzong has a number of amenities, including a seismic resilience system, firefighting equipment, and an underground escape tunnel for emergencies. The Wangdue Dzong was damaged by a major fire incident in 2012, and works to reconstruct it began in 2014. Discussing the guidelines for maintaining farm roads, some members of the National Assembly asked the Finance Minister to allow the local government to decide how best to use the budget in improving the roads. The Finance Ministry released 3.1 billion ngultrum to maintain the farm roads in this financial year. However, some members say maintaining the roads as per the guidelines does not always benefit the users. Highlighting the importance of farm roads for the farmers, Finance Minister Namgyal Tsering said, "Maintaining farm roads and making them better for all weather is one of the greatest achievements of this government." While most of the members agree that farm road maintenance is benefiting all farmers, they said adhering to the guidelines without any room for changes sometimes wastes the fund. ད་རེས་ཀྱི་ལམ་སྟོན་ནང་ལུ་གཞུང་གི་ཁ་ཐུག་ལས་GSB་རྐྱབ་ད་ལུ་ལཱ་གཞན་ག་ཅི་ཡང་འབད་ནི་མེད། GSB་རྐྱངམ་ཅིག་རྐྱབ་དགོ་ཟེར། རི་ཊེ་ནིང་ཝོལ་རྐྱབ་སྟེ་མེད། ཟམ་རྐྱབ་སྟེ་མེད། དེ་ལས་ང་བཅས་ར་ཌྲེན་གྱི་ཏི་རུ་འདི་ཚུ་ཨ་ནི་གི་མ་དངུལ་འདི་ཚུ་ཏེ་ག་ཅི་ར་ཨིན་ཏེ་འབད་དེ་འབད་རུང་ད་ལྟོ་ནཱ་ད་རེས་ཀྱི་བ་ཇེཊ་དང་བྱིན་མི་ནང་ལས་ཨིན་རུང་མེན་རུང་GSB་རྐྱབ་ནི་མ་བཏུབ་ཅིག་ཏེ་ལམ་གྱི་ཤེས་མི་གི་རི་ཊེ་ནིང་ཝོལ་དང་ཨ་ནི་གི་རྐྱབ་ནི་གི་ཏེ་འདི་ནང་ལུ་ཏེ་ད་རེས་ཀྱི་མ་དངུལ་ནང་མེད་ཟེར། ད་ལྟོ་གི་ལམ་ལུགས་དང་འཁྲིལ་བ་ཅིན་GSB་ར་བཏང་དགོཔ་འདི་ཨིན་པས་ལགས། ཏེ་ཨིནམ་ད་ལུ་མི་སེར་ཚུ་གིས་ཞུ་བ་འདི་ག་ཅི་འབད་དོ་ཟེར་བ་ཅིན་ལ་ལུ་ཅིག་ས་གནས་ཆུ་རྫ་འདམ་རྫ་ཏེ་GSB་འདི་བཏང་ཚར་བའི་གི་ཤུལ་ལུ་ཆརཔ་ཤུགས་རེ་རྐྱབ་འབདཝ་ད་ལུ་ཏེ་ཚར་གཅིག་ལུ་ཆག་ད་ཡི་སྒང་ལས་ལོག་ཤུལ་ལས་ཏེ་ད་མི་སེར་ལུ་ཕན་ཐོགས་མེདཔ་སྦེ་འགྱོཝ་མས་ཟེར། ཏེ་ཨིན་རུང་མི་སེར་ཁ་ཐུག་ལས་ཏེ་ད་ལ་ལུ་ཅིག་ནང་བེསི་ཀོསི་ང་བཅས་ར་སོ་ལིང་ཟེར་སླབ་ནི་འདུག་ལགས། ཨ་ནི་རྡོ་རུག་གཤིབ་སྟེ་གི་སྦེ་ཏེ་ཨ་ནི་བཟུམ་སྦེ་རྐྱབ་ནི་གི་ཞུཝ་ད་ལུ་ཏེ་ཨ་ཙི་ཅིག་རོགས་ལམ་ལུགས་དང་མ་འཁྲིལ་ཏེ་གི་ཏེ་གཞུང་ལས་གནང་བ་མེན་ན་མས། However, the Works and Human Settlement Minister said there is no hard and fast rule in the guidelines that state gewogs can't use the fund for other road developmental projects. He said gewogs can use the budget to build retaining walls or bridges if the allocated budget is enough. ང་བཅས་ཀྱིས་འདི་གནམ་མེད་ས་མེད་གུ་ཡངས་སྦེ་དཔྱེ་འབད་བ་ཅིན་ན་ཧིང་མར་རྩི་རང་གི་རྫོང་ཁག་ནང་ལུ་རྩི་ནག་བཏང་ཆོག་ཟེརཝ་ད་ལུ་སོ་ནམ་ཞིང་ལམ་གསུམ་རྩི་ནག་བཏང་ད་ཡི་ཞུ་ནི་ལགས། རོགས་ཨ་ནི་གི་ཐོག་ཁར་ལུ་རྩི་ནག་བཏང་ཆོག། སི་མེནཊ་གི་ལམ་ཡང་བཏང་ཆོག། སོ་ལིང་ཡང་བཏང་ཆོག། དེ་འབདཝ་ད་ལུ་མ་དངུལ་འབདན་ཏེ་ད་ཨ་ནི་ལས་མེད་ཟེར་ཐེབས་འབདན་ཏེ་ཁྱོད་ར་བཀལ་ད་ཟེར། With the accusations and denials pointing to a communication gap between the government and the enforcing agencies, the Speaker asked the government to resolve this. ཏེ་གཞུང་གི་ཧོངས་ལས་སྒྲིག་གཞི་ནང་ལུ་དགོངས་ཡངས་འཁྲུལ་འཁྲུལ་སྦེ་ར་ཡོད་ཟེར་བའི་ནེམ་ཅིག་ཨིན་པས། གཙོ་བོ་ར་གཞུང་གི་ཧོངས་ལས་འདི་ལུ་ཨ་ཙི་ཅིག་དོ་རུང་དབྱེ་ཞིབ་ཅིག་ལས་དབྱེ་ཞིབ་ར་རྐྱབ་སྟེ་གི་སྦེ་དྲན་འགྱུར་ར་ད་རིས་དང་ནངས་པ་གཉིས་ར་ད་ཅི་འབྲེལ་བ་འཐབ་དགོཔ་འདུག་ཟེར་ཞུ་ནི་སྦེ་རྫོང་ཁག་ཁལ་གཅིག་དང་མཉམ་ཅིག་ལགས། In Trongsa, a 30-year-old woman has died on the spot when the car she was traveling in fell about 60 meters below the road near Tashipoktor. The accident happened at around 5 this morning. There were five people in the vehicle, including the driver. One woman who suffered back injury has been referred to the National Referral Hospital. The two other women and the driver escaped with minor injuries. They are all from Trongsa and were returning from Bumthang. According to police, sleep driving is suspected to have caused the accident. People in Trashigang's Riserbu and Moshi villages residing near the highway have been feeling suffocated, literally. The stretch of road passing through the two villages is yet to be blacktopped, and this has been causing a lot of dust pollution. People say they have been living in this situation for about 2 years now and are appealing for the authorities to address it. This is how a house in Riserbu looks like today. The owner has covered the windows and doors with plastic sheets to keep out the dust, although it is not foolproof. It's the same for most houses located near the highway. And with vehicles passing through the unpaved road every now and then, the place gets submerged in dust clouds frequently. The situation is identical in Moshi. People are trying to adjust to life like this, but they say it is difficult. About 60 households have been affected. Some sprinkle water outside the houses every day to ease the problem. It is difficult to maintain cleanliness here. It also seems to be risky. Recently, my window glasses got broken after getting hit by a stone. A vehicle passing by had hurled the stone in the air. We also have students who walk along this road. It has become problematic for us. If we keep the windows and doors of our shops closed, then customers think the shops are closed and leave. And if we keep them open, all the dust gets inside. We have also started to get sick quite often. The Dantak office that looks after the road also sprinkles water using tanker trucks, but people say it's time the roads are blacktopped. The road has been left in this bare state after widening works were started in 2019 on a 12-kilometer stretch from Moshi till Wamrong. According to the contractor, after finishing blacktopping works on 5 kilometers, works had to be put on hold due to the COVID outbreak, which made procuring materials and foreign workers difficult. He added poor weather conditions also hampered their efforts. But works are expected to resume this week and be completed by January of next year. The widening and blacktopping works are being carried out at a cost of 130 million ngultrum. For Sonam Darje in Trashigang, Yeshe Gyaltsen, BBS News. He has gone beyond his call of duties and set examples for many. From rediscovering Bhutan's national butterfly to publishing books on butterflies and moths, Karma Wangdi has done it all in an effort to conserve the butterflies. In recognition of his contribution, he was awarded the Jigme Singye Wangchuck Outstanding Environmental Stewardship Award yesterday, which comes only once in 2 years. Her Royal Highness Princess Chimi Yangzom Wangchuck, who is also the royal patron of Bhutan Ecological Society, conferred Karma Wangdi with the Jigme Singye Wangchuck Outstanding Environmental Stewardship Award. Karma Wangdi is a forester and an assistant researcher at the Ugyen Wangchuck Institute for Conservation and Environment Research. In 2009, Karma rediscovered Bhutan's national butterfly, Lutlo, Bhutan's glory. He rediscovered it in Trashiyangtse 76 years after it was first discovered in 1933 by British botanists. His other achievements include the discovery of 60 moth species, of which 34 are new to Bhutan. མ་གཞི་ལགས་ང་གིས་ང་ཨ་ནི་བཟུམ་འདི་མཐོང་ཟེར་མ་མནོ་ལགས། ང་གིས་ཨ་ནི་བཟུམ་འདི་གནམ་མེད་ས་མེད་ད་རིས་འདི་ང་ལུ་ཨ་ནི་ I never thought that I will be conferred with this award. I'm very thankful for the opportunity, although I don't have much knowledge and qualifications. I'm grateful that I was conferred with the Jigme Singye Wangchuck Outstanding Environment Stewardship Award, and I am speechless. Studied till class 8, Karma has dedicated 25 years of his life to his service as a forester. The award honors individuals, groups, and institutions' contributions towards ensuring the security and sustainability of Bhutan's pristine environment. The award is a homage to His Majesty the Fourth Druk Gyalpo's selfless service and far-sighted leadership. For Nidup Dorji, this is Samten Dolkar for BBS News. Staying on environment, as a migratory bird, conserving the black-necked crane is a challenge for the countries which are home to the majestic bird, and it calls for collaboration at the global level to protect it. The bird, listed vulnerable by the International Union for Conservation of Nature, is distributed over different areas in Bhutan, China and India. To strengthen collaboration and efforts to conserve the bird, international experts from five countries attended a two-day meeting in Thimphu. Experts including researchers, conservationists, academicians and partner institutions from the US, India, China, Germany and Australia attended the meeting, which ended today. They have engaged in studies on the management of black-necked cranes and their habitat. Generally, change in land use and loss of wetland habitats are considered as main threats for the black-necked cranes. Locally, like, there are, of course, issues of, you know, habitat degradation from, you know, change in the land use practices, like expansion of agriculture, you know, with that you come with, you know, usage of chemical fertilizers, pesticides, which drains down to the wetlands where the cranes forage or roost. So these are some of the challenges. And then recently we have issues with the wild dogs or the stray dogs actually, you know, predating on the black-necked cranes. According to conservationists, there has been little to no transboundary collaborative conservation programs. As such, conservation efforts in the three range states of Bhutan, China and India are important and timely. The co-founder of International Crane Foundation said there is a need for collaborative efforts among these three countries. The meeting of specialists from India, China, and Bhutan is very, very significant because these countries share an endangered species called the black-necked crane. And these birds do not recognize international borders. They fly around, and we all have to work together to protect them. The discussions were geared towards developing a global strategic action plan to protect and conserve the black-necked crane. It was organized by RSPN with funds from International Crane Foundation and the Federal Ministry for the Environment, Nature Conservation, Nuclear Safety and Consumer Protection, BMUV, Germany. Kezang Wangmo, BBS News. In international news, at least six people died following an earthquake that struck West Nepal in the wee hours this morning. Five others were injured in the incident. According to the National Seismological Center, the earthquake of magnitude 6.6 occurred at 2:12 a.m. with its epicenter at Khaptar National Park. District Police Office in Doti informed that all the victims were crushed dead by the debris of the house damaged during the earthquake. The five injured people have been taken to a local hospital for treatment. According to Kathmandu Post, the earthquake that was felt mightily in Kathmandu and parts of India has also caused damage to dozens of other houses in the district. Local media showed visuals of mud and brick houses destroyed by the quake and rescuers digging through the rubble to look for survivors. Nepal is still rebuilding after two major earthquakes in 2015, which killed almost 9,000 people, destroyed whole town and centuries-old temples. Samten Dolkar, BBS News. Reminder of our top stories. His Holiness the Je Khenpo presides over preliminary consecration rituals of Wangdue Dzong. Speaker asks government to resolve misunderstanding in implementing GSB guidelines. And Forester Karma Wangdi receives Jigme Singye Wangchuck Outstanding Environmental Stewardship Award for contributions to conservation of butterflies. In weather forecast from the NCHM, the next 3 days will be partly cloudy across the country with the forecast of gusty winds over northern parts of the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. exciting offers on BS6 Eicher vehicles stock, genuine Eicher spare parts and lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please contact Eicher Division at 17846367 or 17503016 or 17802110. Apollo Division at 17372087 or 77382685 or 17926576. Eicher Parts at 17708469 or 17618237 or 17887180. The Construction Development Board invites interested aspiring Bhutanese to register for induction course to be held from 28th of November 2022. The link for registration is www.cdb.gov.bt and will be opened from 10 a.m. on 10th of November 2022 until 5 p.m., 19th of November 2022. The details of the course will be available on www.cdb.gov.bt. For further inquiries, please call 02326034 or 326035 during office hours. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for relocating the 11 kV line at Chimi Thangka on Saturday, 12th of November 2022, from 9 a.m. till 5:30 p.m. In this regard, there will be no power supply in parts of Jemina area, Tshaluna, Jadinka Rehab Center and Chimi Thangka. However, the BPC shall try to restore the power supply as early as possible. For further information, please call their toll-free number 1250. They regret for the inconvenience caused.